བརྟེན་ཏེ་ཨ་ཙི་གོང་ཚད་ཡར་འགྱོ་ཡི་ལགས། ད་ང་ར་གིས་འབདཝ་འདྲཝ་ཅིག་འབད་བ་ཅིན་ད་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་ད་ཨ་ཙི་ལཱ་ཁག་རྐྱབ་འོང་ལགས། ལོ་ལྔ་ལོ་10་ཏེ་ལོ་15་གི་རིང་ལུ་འདི་ད་ལྟོ་ཟད་སོང་ཟད་འགྲོ་རྐྱབ་མི་འདི་ལོག་སྟེ་འོང་ཟེར་ར་ཨ་ནི་སྦེ་ར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་ནང་ལུ་ཅིག་ཨ་ནི་གསལ་གནང་དགོ་ནི་མས་ལགས། ད་མ་པ་ད་སྤུས་ཚད་དང་ཡོདཔ་སྦེ་རྐྱབ་ཞིནམ་ལས་དེ་ནང་ལུ་ང་བཅས་ར་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་གིས་སྦེ་ཅ་ནམ་གྱི་གོང་ཚད་ཡང་མཁོ་ཆས་ཀྱི་གོང་ཚད་ཡང་ཏེ་ད་དེ་བཟུམ་སྦེ་ཁྱད་རིག་དང་ལྡན་མི་མི་མ་ཐོབ་ལས་བརྟེན་ཏེ་སྦེ་ཡར་འཛེགས་ཏེ་འགྱོ་ཡི་ཟེར་ལོ་རྒྱུས་དེ་སྦེ་གསུངས་ཏེ། ད་ཅིག་ཨ་ནི་ང་བཅས་ཀྱི་ཀོལཌ་སི་ཊོ་རེཇ་ཟེར་ང་བཅས་ཀྱི་བསིལ་མཛོད་ཁང་ཟེར་ག་ལས་དེ་མང་ཤོས་ཅིག་གིས་ར་ཀེ་བ་བསགས་བཞག་ས་བཟུམ་ཨེ་པཱལ་བསགས་བཞག་ས་བཟུམ་གྱི་ཁྱད་པར་ལས་བརྒལ་ཏེ་གིས་སྦེ་དེ་ནང་ལུ་ཀམ་པཱརཊ་མེནཊ་ཟེར་ང་བཅས་ཀྱིས་དེ་ནང་ལུ་ཅིག་འདི་སོ་སོ་རྐྱབ་ཞིནམ་ལས་གཞན་མི་ཏེ་ད་སོ་ནམ་གྱི་ཐོན་སྐྱེད་འབད་རུང་འདྲ་སྒོ་ནོར་དང་འབྲེལ་བའི་ཐོན་སྐྱེད་འདི་ཚུ་འདི་དེ་ནང་ལུ་རྩིས་ར་མེདཔ་བཟུམ་མའི་གི་ཚོར་སྣང་རེ་བྱུང་ཟེར་དེ་སྦེ་འདུག། ལགས། ད་རེས་ཀྱི་ནངས་པ་གི་བཟོ་བཀོད་འབད་མི་ནང་ག་དེ་སྦེ་ཡོད་གོ། ལགས་ལགས་བཀའ་དྲིན་ཆེ་ལགས། ད་མ་པ་ང་བཅས་ཀྱི་བཟོ་བཀོད་འདི་གསར་སྤང་ལུ་གཅིག་དབང་འདུས་ལུ་གཅིག་དེ་ལས་གཅིག་འདི་ཁ་གླིང་ལུ་རྐྱབ་མི་འདི་བཟོ་བཀོད་ཅོག་གཅིགཔ་ཨིན་ལགས། ཨ་ནི་འབདཝ་ད་ལུ་ད་བསིལ་མཛོད་ཁང་རེ་རེ་ནང་ལུ་ད་ཁང་མིག་ཅམ་བར་14་དེ་ཅིག་ཡོད་པས་ལགས། ཏེ་འདི་ནང་ལུ་ཡང་ད་ཚད་གཞི་གི་འབདཝ་འདྲཝ་ཅིག་འབད་བ་ཅིན་མེ་ཊིག་ཊོན་ཁལ་གཅིག་ལས་30་ཚུན་ཚོད་ལགས་ཨེམ་ཅིག་ཤོང་ཟེར་ཡོད་ལགས། ཨ་ནི་འབདཝ་ད་ལུ་ཅམ་བར་བརྒྱད་ཡོད་ལགས། དེ་ལས་སྒོ་ནོར་གྱི་ཐོན་སྐྱེད་མར་དང་དར་རྩེ་བཙུགས་ནི་གི་དོན་ལས་ཅམ་བར་གཉིས་ཡོད་ལགས། དེ་མ་ཚད་ཤ་བཙུགས་ནི་གི་དོན་ལས་ཡང་ཅམ་བར་གཉིས་དེ་ཅིག་ཡོད་པས་ཟེར་ཞུ་ནི་ཨིན་ལགས། དེ་ལས་མཛོད་ཁང་ད་བསིལ་མཛོད་ཁང་ནང་ལུ་བཙུགས་མ་དགོ་པའི་ཅ་ཆས་ད་ཧེ་མ་བསིལ་མཛོད་ཁང་ནང་ལུ་བཙུགས་ནི་གི་འབད་མི་གི་ཅ་ཆས་ཚུ་ཅ་ནམ་ཚུ་ཡང་ཏེ་ཨ་ནི་མཛོད་ཁང་ནང་ལུ་བཞག་ནི་གི་དོན་ལས་ཡང་ཤོང་ཚད་མེ་ཊིག་ཊོན་100་དེ་ཅིག་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ད་མཛོད་ཁང་གི་དབང་འདུས་ལུ་རྐྱངམ་ཅིག་མེན་ལགས། ཤོ་མཉམ་སྦེ་ད་ལྟོ་ཡོད་མི་གི་བསིལ་མཛོད་ཁང་གསུམ་ཆ་ར་ནང་ལུ་ར་ཏེ་ཁང་མིག་14་དེ་ཅིག་ཡོད་ཟེར་ཞུ་ནི་ཨིན་ལགས། བཀོད་ཁྱབ་གཙོ་འཛིན་འགོ་དཔོན་ལུ་ཞུ་དགོ་ནི་མས་ད་ཅིག། ད་འཕྲལ་ཁམས་ཅིག་གི་གནས་ཚུལ་ནང་ལུ་ང་བཅས་ཀྱིས་ཏེ་མཇལ་བའི་འབདཝ་ད་ལུ་མ་པ་གནས་ཚུལ་ལས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ར་བཏང་བཏངམ་ཨིན། དེ་ནང་ལུ་བཏང་བའི་འབདཝ་ད་ལུ་ག་ཅི་འདུག་གོ་ཟེར་བ་ཅིན་དབང་འདུས་དང་གསར་སྤང་ལུ་རྐྱབ་སྟེ་སྦེ་ཡོད་པའི་གི་ཏེ་ད་ཅི་ཞུ་དོ་བཟུམ་སྦེ་ར་འགྲོ་སོང་མ་དངུལ་ས་ཡ་94་དེ་ཅིག་བཏང་སྟེ་ཡོད་མི་འདི་ལག་ལེན་འཐབ་མ་ཚུགས་པར་ལུས་སོ་ནུག་ཟེར། མི་སེར་ལུ་ཏེ་ད་མི་སེར་གྱི་དོན་ལུ་དགོཔ་ཅིག་འདི་འབད་རུང་ལག་ལེན་འཐབ་མ་ཚུགས་པར་ལུས་སོ་ནུག་ཟེར་བའི་གི་གནད་དོན་འདི་ཏེ་ད་ཅི་ཁྱོད་ར་གིས་གསུང་མི་ལུ་གཞི་བཞག་པ་ཅིན་ཉོ་མི་འདི་ཚུ་ཡོད་པའི་སྐབས་སུ་ལུ་ཏེ་ད་ཕྱི་ཁར་བཙོང་ནི་ཅིག་དང་ཉོ་མི་མེད་པར་སྡོད་པའི་སྐབས་སུ་ལུ་བསིལ་མཛོད་ཁང་ནང་ལུ་བཙུགས་ནི་གི་ལཱ་ཁག་ཅིག་བརྩམས་པའི་འབདཝ་ད་ལུ་ཏེ་ད་རེས་ལག་ལེན་འཐབ་མ་ཚུགས་པར་ལུས་མི་འདི་ཕྱི་ཁར་བཙོང་མི་གི་རོགས་མཁོ་མངགས་དང་འཁྲིལ་ཏེ་སྦེ་ཕྱི་ཁར་བཙོང་ནི་འདི་མང་སུ་ཅིག་རོགས་མཁོ་མངགས་དང་འཁྲིལ་ཏེ་སྦེ་བཙོང་དཔ་ལས་བརྟེན་ཏེ་སྦེ་ཏེ་ད་རེས་ཕར་བསིལ་མཛོད་ཁང་ལག་ལེན་འཐབ་མི་མེད་པར་ཞིནམ་ལས་གནས་ཚུལ་ལུ་ད་མཐུན་ཏོག་ཏོ་སྦེ་ཡར་སོངམ་ཨིན་ན་ཡང་ན་གནད་དོན་གཞན་མི་ལས་བརྟེན་ཏེ་ཨིན་ན་ཟེར་ཞུ་ནི། ལགས་ལགས་བཀའ་དྲིན་ཆེ་ལགས། དང་པ་ནཱ་གི་ལན་འདི་མ་ཞུ་བའི་གི་ཧེ་མ་ད་ཅི་ངེ་གི་མཉམ་རོགས་ནཱ་བཟོ་རིག་འགོ་དཔོན་གྱིས་ཞུ་མི་གུ་ཁ་སྐོང་མདོར་བསྡུས་ཅིག་ཞུ་བ་ཅིན་ད་ཕར་བཏང་མི་གི་ཐད་ཁར་ལྷོདཔ་ད་འདི་ང་བཅས་འགྲོ་སོང་གི་ཐད་ཁར་འབད་བ་ཅིན་ས་ཡ་150་ལྷགཔ་ཅིག་ཡར་སོ་ཡི་ལགས། ནཱ་བཟོ་རིག་འགོ་དཔོན་གྱིས་ཞུ་དོ་བཟུམ་སྦེ་ཏེ་ད་ཅི་ནཱ་གི་དྲི་བ་ནང་ལུ་འགྲོ་སོང་འདི་སྦོམ་སྦེ་བཏང་ནུག། ཏེ་ད་ཚོང་གི་ལཱ་ཅིག་འབད་ནི་འདི་གིས་ཚུར་ད་ཐོབ་ནི་གི་གོ་སྐབས་ག་དེ་སྦེ་ཡོད་ག་ཟེར་ཏེ་ང་ར་གིས་གོ་བ་དེ་ཨ་ནི་སྦེ་ལེན་ཡི་ལགས། ད་ད་ལྟོ་མར་བཙུགས་དགོ་མི་འདི་ད་གཞུང་གི་འཆར་གཞི་དང་གཞུང་གི་དམིགས་ཡུལ་འབད་དེ་འབད་རུང་འདྲ་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་རེ་བ་འབད་དེ་འབད་རུང་ཏེ་ད་གཙོ་བོ་ར་མི་སེར་ལུ་ཞབས་ཏོག་བཟུམ་སྦེ་སྦེ་ཏེ་གཞུང་གིས་ཐུགས་བཞེད་གནང་ཐངས་ཡང་དེ་སྦེ་ཨིན་ཟེར་ཞུ་ནི་སྦེ་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་ཁ་ཐུག་ལས་ཕར་འགྲོ་སོང་བཏང་མི་འདི་ཏེ་ལོ་ལྔ་དང་དྲུག་གི་ནང་འཁོད་ནང་ར་འདི་ཐོབ་ཚུགསཔ་སྦེ་བཟོ་ནི་གི་དམིགས་ཡུལ་གུ་མེན་པར་འབད་ཞིནམ་ད་གཙོ་བོ་ར་མི་སེར་ཁག་ཆེ་མི་མཁོ་འདོད་སྐྱེ་མི་ཚུ་ལུ་ཏེ་དང་པ་ར་ཁོང་ལུ་མཐུན་རྐྱེན་འདི་ཏེ་མཐུན་རྐྱེན་གྱི་ཞབས་ཏོག་འདི་ཕུལ་ཚུགས་པའི་གི་རེ་བ་ཨིན་ཟེར་ཞུ་ནི་སྦེ་ཨིན་ལགས། ཕར་བཏང་མི་གི་འགྲོ་སོང་གུ་གཞི་བཞག་སྟེ་སྦེ་ཏེ་ང་བཅས་ཀྱིས་ནཱ་ལས་རྩིས་དེ་སྦེ་ར་རྐྱབ་དོ་འགྱོ་བ་ཅིན་ཏེ་མ་གི་ད་གླ་སྤྱོད་ཁར་བཏང་མི་གི་ཁང་གླ་གི་གླ་ཆ་འདི་ཚུ་གནམ་མེད་ས་མེད་མཐོ་དྲགས་སྦེ་ཡར་འོང་ལགས། ད་ཨ་ནི་འབདཝ་ད་ད་ལྟོ་ང་བཅས་གླ་ཆ་ཚུ་གི་ཐད་ད་རིམ་གྱི་གླ་ཆ་ཚུ་གི་ཐད་ཁར་ལྷོདཔ་ད་ཡང་ཏེ་ད་ཁེབ་ས་གུ་མ་བལྟ་བར་སྦེ་ནོན་ཀོ་མར་ཤལ་སྦེ་ཏེ་ཞབས་ཏོག་གུ་ཤུགས་བཏོན་ཚུགསཔ་ཅིག་སྦེ་ཏེ་ཁོང་གིས་ཏེ་ཞབས་ཏོག་སྤྱོད་རུང་སྤྱོད་ཚུགསཔ་སྦེ་སྦེ་ཏེ་འདི་གུ་མནོ་བསམ་བཏང་སྟེ་སྦེ་ཡོད། ཏེ་ཨ་ནི་འབདཝ་ད་ལུ་ད་ཕར་བཏང་མི་གི་འགྲོ་སོང་ག་ར་ཏེ་ལོ་ལྔ་དང་དྲུག་གི་ནང་འཁོད་ནང་ཐོབ་ཚུགས་ག་ཟེར་བ་ཅིན་འདི་དུམ་གྲ་ཅིག་ལཱ་ཁག་བཏང་འོང་ཟེར་ཞུ་ནི་སྦེ་ཨིན། ཨིནམ་ད་ལུ་ད་ཞབས་ཏོག་གི་ཐད་ལས་སྦེ་ཏེ་མི་སེར་ཚུ་ལུ་ཕན་ཐོགས་ཚུགསཔ་འོང་མནོ་བའི་གི་རེ་བ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་གི་དྲི་བ་གི་ཐད་ཁར་ལྷོདཔ་ད་ལུ་ཏེ་མར་གསར་སྤང་དང་དེ་ལས་ག་ཅི་ཕར་དབང་འདུས་ཕོ་བྲང་གི་བསིལ་མཛོད་ཁང་འདི་རྐྱབ་ཚར་སྦེ་སྦེ་ཏེ་ད་ལྟོ་གཡོག་མ་བཀོལ་བར་དེ་སྦེ་ར་ཏེ་ལུས་སོ་ནུག། མི་གིས་ཏེ་འདི་མ་པ་ར་མི་སེར་གྱིས་ཏེ་སྤྱོད་ནི་གི་ཐུགས་འདོད་ར་མེད་པ་ཨིན་ན་ག་དེ་སྦེ་ཨིན་ན་ཟེར་ཏེ་ང་ར་གིས་དེ་སྦེ་གོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་འདི་ཚེ་ནཱ་ལས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་ནང་ལུ་ཏེ་ད་ཁྱབ་སྤེལ་གནང་དོ་བཟུམ་སྦེ་ར་ཏེ་མ་པ་དེ་ཙམ་ཅིག་ར་ཨིན་ཟེར་ཞུ་ནི་སྦེ་ཨིན། ད་ཨིན་དེ་འབད་རུང་དུམ་གྲ་ཅིག་ཁ་གསལ་ཏེ་སྦེ་ཞུ་དགོ་མི་འདི་ཏེ་མ་ང་བཅས་གསར་སྤང་བཟུམ་གྱི་འབད་བ་ཅིན་གསར་སྤང་དང་དབང་འདུས་ཕོ་བྲང་གི་བསིལ་མཛོད་ཁང་གཉིས་ཆ་ར་ད་ལྟོ་རྐྱབ་ཚར། རྐྱབ་ཚར་ཏེ་སྦེ་ཏེ་ང་བཅས་ཕར་བཟོ་རིག་གུ་ད་ཁག་འབག་གི་ལཱ་འབད་མི་ལས་ང་བཅས་ཀྱིས་རྩིས་ལེན་ཏེ་སྦེ་ཟླཝ་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་དང་པ་ད་ལྟོ་མཇུག་བསྡུ་སྟེ་སྦེ་ཟླཝ་ལྷགཔ་ཅིག་ལས་བརྒལ་མ་འགྱོ། ཏེ་ཨ་ནེམ་ཅིག་གི་ནང་འཁོད་ནང་ལུ་ཏེ་ང་བཅས་ར་ཡིག་ཚང་གི་ཁ་ཐུག་ལས་ ད་ང་བཅས་ར་གིས་རེ་བ་འབད་དེ་འབད་རུང་མ་གི་འདི་རྐྱབ་ཚར་ཞིནམ་ལས་ག་ཏེ་འགྱོ་འགྱོ་གཡོག་བཀོལ་ནི་གི་ཏེ་ང་བཅས་ར་གི་དམིགས་ཡུལ་ལས་དེ་སྦེ་ར་ཨིན། ད་ཨ་ནི་ཨིནམ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ཕར་རྫོང་ཁག་20གི་དྲག་ཤོས་རྫོང་བདག་ཚུ་དང་ཏེ་རྫོང་ཁག་གི་སོ་ནམ་རྒྱ་སྐྱེད་འགོ་དཔོན་ཚུ་ལུ་ར་ང་བཅས་ཀྱིས་ཡི་གུ་ཕུལ་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་སོས་མཛོད་ཁང་གཉིས་དབང་འདུས་ཕོ་བྲང་དང་གསར་སྤང་གི་འདི་ཏེ་ད་གྲ་སྒྲིག་ཡར་སོ་ཡི། ད་བཅོལ་ནི་གི་དང་འདོད་དང་སྤྲོ་བ་ཡོད་མི་ཚུ་ལུ་ད་ཚོད་བསྲེ་གི་འབད་དེ་འབད་རུང་འདྲ། ཏེ་སྒོ་ནོར་གྱི་ཐོན་སྐྱེད་འབད་དེ་འབད་རུང་འདྲ། དེ་ལས་ཚོད་བསྲེ་གི་རིགས་རྣམས་འབད་དེ་འབད་རུང་ཏེ་ཁང་མིག་ཨ་ནེམ་ཅིག་ཡོད། ཏེ་གླ་ཆ་འབད་བ་ཅིན་ཨ་ནེམ་ཅིག་འགྱོ་འོང་ཟེར་མི་འདི་ང་བཅས་ཁོང་ལུ་ཏེ་ཡི་གུ་ཕུལ་ཏེ་སྦེ་ཡོད། ཨ་ནི་དང་འདྲཝ་སྦེ་ཏེ་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ཏེ་ད་ཝེབ་སའིཊ་ནང་འབད་དེ་འབད་རུང་འདྲ། ཏེ་ང་བཅས་ར་ཕེསི་བུཀ་ནང་ལས་ཕར་ཡང་ཏེ་དེ་སྦེ་བཀོད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ཏེ་དང་པ་ད་གཡོག་བཀོལ་མི་ད་ད་ལྟོ་མར་ལུས་སོང་མི་འདི་ཏེ་ད་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཚགས་ཁར་མ་ཚུད་པར་སྦེ་ལུས་ལུསཔ་སྦེ་མེན། མི་སེར་ཚུ་གིས་དང་འདོད་བསྐྱེད་མ་བསྐྱེད་པར་སྦེ་མེན་ཟེར་ཞུ་ནི་ཨིན་ལགས། ད་ལྟོ་ང་བཅས་ཁོང་ལུ་གོ་བ་བརྡ་སྤྲོད་འབད་བའི་སྒང་ལུ་ཨིན་ཟེར་ཞུ་ནི་ཨིན། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ད་ད་ལྟོ་འདི་ང་བཅས་ག་ར་གིས་ཤེས། ང་བཅས་ར་འབྲུག་རྒྱལ་ཁབ་ནང་ལས་སོ་ནམ་གྱི་ཐོན་ཤུགས་ཚུ་ཤུགས་སྦེ་ར་ནམ་ཐོནམ་སྨོ་ཟེར་བ་ཅིན་དབྱིན་ཟླ་དྲུག་པ་ལས་འགོ་བཙུགསཔ་ཨིན་ལགས། དབྱིན་ཟླ་དྲུག་པ་ལས་དེ་ལས་ཚོད་བསྲེ་གི་རིགས་འབད་དེ་འབད་རུང་ཀེ་བ་འབད་དེ་འབད་རུང་ཏེ་ང་བཅས་མར་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལས་ཕར་ཕྱིར་ཚོང་གི་དོན་ལུ་ལྷོད་ནི་ཡོད་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཨིན་རུང་ད་ལྟོ་ཐད་ཀར་དུ་གོ་སྐབས་ག་ཅི་ཕུལ་ཚུགསཔ་གོ་ཟེར་བ་ཅིན་ད་ང་བཅས་ཨ་ནི་སོས་མཛོད་ཁང་གཉིས་གཡོག་བཀོལ་ཞིནམ་ད་སྦེ་ཏེ་ད་སྒོ་ནོར་གྱི་ཐོན་སྐྱེད་བཞག་ནི་གི་ཐུགས་འདོད་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་དང་འདྲཝ་སྦེ་ཤ་དང་མར་འདི་ཚུ་བཞག་ནི་གི་ཐུགས་འདོད་ཡོདཔ་འདྲཝ་ཅིག་འབད་བ་ཅིན་འདི་ང་བཅས་ཀྱིས་དུས་ཚོད་ལས་ཕུལ་ཚུགས་ཟེར། ཏེ་ཚོད་བསྲེ་གི་ཐད་ཁར་ལྷོདཔ་ད་འདི་ཏེ་ང་བཅས་ཀྱིས་ད་མཐུན་རྐྱེན་འདི་གྲ་སྒྲིག་ཡར་སོ་ཡི། དེ་འབདཝ་ད་མི་སེར་གྱི་ཁ་ཐུག་ལས་ད་ལྟོ་ཏེ་ཁོང་ར་གི་ཐོན་ཤུགས་ར་ད་ཏེ་གྲ་སྒྲིག་མི་འགྱོ་འོང་མནོཝ་མས་ལགས། ཏེ་ནམ་ན་ཟེར་དབྱིན་ཟླ་དྲུག་པ་བདུན་པ་ལས་དེ་ལས་ཁོང་བཞག་ནི་གི་ཐུགས་འདོད་ཡོད་མི་ཚུ་ལུ་ཏེ་ང་བཅས་ཀྱི་ཁ་ཐུག་ལས་ཞབས་ཏོག་ཕུལ་ཚུགས། ད་ཨ་ནི་འབདཝ་ད་ལུ་ད་ང་བཅས་FCBགི་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་སོས་མཛོད་ཁང་འདི་ཏེ་གཞུང་གི་མ་དངུལ་རྒྱབ་སྐྱོར་འདི་ཚུ་གཞུང་གི་ཁ་ཐུག་ལས་གནང་འབད་ནི་འདི་གིས་ཏེ་རྐྱབ་སྦེ་མ་བཏུབ་བཏུབ་སྦེ་རྐྱབ་སྟེ་ཡོད། དེ་ནང་ལུ་མཐུན་རྐྱེན་ཚུ་ཡང་ག་ར་བཙུགས་ཏེ་ཡོད། བདག་འཛིན་འབད་མི་ཚུ་ཡང་བཙུགས་ཏེ་ཡོད། ད་ཨ་ནི་འབདཝ་ད་ང་བཅས་ར་གིས་བལྟཝ་ད་འདི་ད་ལྟོ་དུས་ཚོད་ཁར་ལུ་ཀྲིག་ཀྲི་སྦེ་སོ་ནམ་གྱི་ཐོན་ཤུགས་ཚུ་ཞིང་ཁ་ལས་མ་བཏོན་མི་གི་སྔ་གོང་ལས་ཏེ་ང་བཅས་ཀྱིས་གྲ་སྒྲིག་འགྱོ་མི་འདི་འདི་གནམ་མེད་ས་མེད་ཏེ་ཨེ་ཀོར་ལས་སྦེ་ཡར་སོ་ཡི་ཟེར་ང་ར་གིས་ཏེ་དེ་སྦེ་མནོཝ་མས་ཟེར་ཞུ་ནི་ཨིན་ལགས། བཟོ་རིག་འགོ་དཔོན་ལུ་ཅིག་ཨ་ནི་ཞུ་དགོ་ནི་མས། ད་ས་གོ་དང་བསྟུན་ཏེ་མི་གིས་མཐུན་རྐྱེན་ཕུལ་དགོཔ་ཁག་ཆེ་ནི་མས་པ་ལགས། དཔེར་ན་ནཱ་གིས་གསུངས་ཏེ་ཏེ་གཞལམ་སྒང་ལུ་ཡང་ཏེ་རྐྱབ་དོ་ཟེར། དེ་ལས་དེ་བཟུམ་སྦེ་ཁ་གླིང་ལུ་ཡང་ཏེ་རྐྱབ་དོ་ཟེར་སྨོ་ཤིག་ལགས། དེ་ལས་དེ་བཟུམ་སྦེ་དབང་འདུས་དང་དེ་ལས་དེ་བཟུམ་སྦེ་ཏེ་གསར་སྤང་ལུ་ཡང་གྲུབ་ས་འདུག། ཏེ་གཞན་མི་ནང་ཕར་རྐྱབ་ནི་གི་འཆར་གཞི་འོང་ག་མི་ཤེས། ཨ་ནི་འབདཝ་ད་ལུ་མཐུན་རྐྱེན་གཙོ་བོ་ག་ཏེ་ལས་སྟོནམ་མས་ག། མཐུན་རྐྱེན་དང་འཁྲིལ་འཁྲིལ་བའི་གི་སོས་མཛོད་ཁང་ཚུ་མ་རྐྱབ་འདྲཝ་ཅིག་འབད་བ་ཅིན་སོས་མཛོད་ཁང་ལ་ལུ་ཅིག་ཏེ་ད་གཞུང་གི་ཏེ་ད་འཆར་གཞི་དང་ལས་རིམ་དང་དམིགས་གཏད་དང་འཁྲིལ་ཏེ་གིས་སྦེ་ཏེ་ཡང་ཅིན་ཁས་བླངས་འོང་ག་མི་ཤེས་ལགས། ཏེ་འུ་ཅག་བཞག་སྟེ་སྦེ་ཕར་རྐྱབ་ད་པ་དོན་དག་མེད། དེ་འབདཝ་ད་ལུ་ཕར་བཅོལ་མི་མེདཔ་འདྲཝ་ཅིག་འབད་བ་ཅིན་ཕི་ནང་གི་ལས་བྱེདཔ་ཚུ་གིས་དངུལ་ཕོགས་རྐྱབ་དགོ་པས་ཟབ་ཟབ་སྦེ་གི་དེ་ནང་དང་འཁྲིལ་འཁྲིལ་བའི་གི་མཐུན་རྐྱེན་གྱི་འགྲོ་སོང་འདི་ཚུ་མང་ཤོས་ཅིག་ར་ཧམ་ཐེ་ཐེ་སྦེ་ལུས་པའི་སྒང་ལས་ཏེ་ད་རྐྱབ་ནི་གི་དམིགས་ཡུལ་ལས་འབད་ས་འགྲུབ་ད་པམ་ལག་ལེན་འཐབ་ནི་གི་དམིགས་ཡུལ་ལས་འགྲུབ་མ་ཚུགས་པར་ལུས་ནི་ཉེན་ཁ་འདུག་པ་ལགས། དེ་ཅིག་ས་གོ་དང་འཁྲིལ་འཁྲིལ་བའི་གི་མཐུན་རྐྱེན་གྱི་ཏེ་ད་འཆར་གཞི་ཅིག་ག་དེ་སྦེ་བརྩམས་ཏེ་སྦེ་རྐྱབ་རྐྱབ་ཨིན་ན་ཅིག་ལགས། ལགས་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། དང་པ་ར་ད་ལྟོ་ག་ད་ཅི་ཞུ་དོ་བཟུམ་སྦེ་གཉིས་འདི་རྐྱབ་ཚར་ཡི། ཏེ་གཅིག་འདི་རྐྱབ་པའི་སྒང་ཡོད། ག་དེ་ལས་གཞལམ་སྒང་ལུ་གཅིག་རྐྱབ་པའི་སྒང་ཡོད་ལགས། ད་ད་ལས་ཕར་འདི་ག་ད་རྐྱབ་ནི་གི་འཆར་གཞི་ཡང་མེད་ལགས། ཏེ་མ་དངུལ་ཡང་མེད་ཟེར་ཞུ་ནི་སྦེ་ཨིན་ལགས། ད་དང་པ་ག་གནམ་ལོ་2019ལུ་སྦེ་འགོ་བཙུགས་ཡི་ལགས། གྲོས་འཆར་ཡང་ཨ་ནཱ་ལུ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། འཆར་གཞི་ཡང་ཨ་ནཱ་ལུ་བརྩམས་ཅི་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཡར་ལུ་གཞུང་ལུ་ཕུལཝ་ད་ལུ་གཞུང་གི་ཁ་ཐུག་ལས་ཡང་རོགས་ག་ཨ་ནི་བཏུབ་པས་ཟེར་ཨ་ནི་སྦེ་ར་གནང་ཡི་ལགས། ད་དང་པ་ར་ད་སོ་ནམ་གྱི་ཐོན་སྐྱེད་ག་ཏེ་ལས་ར་ཐོནམ་ཨིན་ན། ད་དཔེ་འབད་བ་ཅིན་དབང་འདུས་ལུ་ཀེ་བ་མངམ་ཐོནམ་མས་པ་ལགས། དེ་ལས་འདི་དང་ཆ་འདྲཝ་སྦེ་གཞན་མི་གི་ཏེ་སོ་ནམ་གྱི་ཐོན་སྐྱེད་སོ་སོ་སོ་ཧ་ལམ་ཅིག་ཡོད་ལགས། གཅིག་གཞི་ཨ་ནི་གུ་བཞག་ཡི་ལགས། ཏེ་གཉིས་པ་ཁ་ཐུག་ལུ་སོངམ་ད་ལུ་ད་སློབ་གྲྭ་གི་གྱངས་ཁ་ག་ཏེ་ལུ་མངམ་འདུག་ག། ཏེ་གསུམ་པ་ལུ་ཏེ་སློབ་ཕྲུག་གི་གྱངས་ཁ་ལགས། ཏེ་བཞི་པ་ལུ་ཁྲོམ་གྱི་ག་མི་རློབས་ག་ཏེ་མངམ་འདུག་ག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་དབང་འདུས་ལུ་ད་ཤོང་ཚད་ག་ཀེ་པ་སི་ཊི་འབདཝ་འདྲཝ་ཅིག་འབད་བ་ཅིན་300དེ་ཅིག་ཨ་ནི་སྦེ་སྦེ་ག་ང་བཅས་ཀྱིས་ག་བཟོ་བཀོད་འབད་སྦེ་ཨ་ནི་སྦེ་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། དེ་དང་ཆ་འདྲཝ་སྦེ་སྦེ་ར་ད་གསར་སྤང་ལུ་ཡང་ཨ་ནི་སྦེ་འགྱོ་ཡི་ལགས། ཁ་གླིང་ལུ་ཡང་ཨ་ནི་སྦེ་འགྱོ་ཡི་ལགས། ད་ཨ་ནི་གསུམ་རྐྱབ་དགོ་མི་གནད་དོན་གཙོ་བོ་ར་ད་ཅི་ཞུ་དོ་བཟུམ་ཅིག་ཨིན། ད་ནད་ཡམས་ཀྱི་རིང་ཁ་ལུ་ད་ཨི་ཀོ་ནོ་མིག་ཀོན་ཊིན་ཇེན་སི་པི་ལེན་ཟེར་ཨ་ནི་སྦེ་ཡོད་པ་ལགས། ཨ་ནི་གི་དོན་ལུ་ད་གཞུང་གིས་ད་ལས་འགུལ་དམིགས་བསལ་དུ་རྐྱབ་དགོ་པས་ཟེར་བཀའ་གནངམ་ལས་བརྟེན་ཏེ་ང་བཅས་ཀྱིས་དེ་ལས་བརྟེན་ཏེ་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འཕྲོ་མཐུད་ར་ནཱ་ཞུ་དགོ་མི་ད་ཅི་ང་གིས་ནཱ་ལུ་ཞུ་མི་གི་དྲི་བ་ལན་ཅིག་ཚང་མ་ཚུགསཔ་བཟུམ་སྦེ་ང་ར་དེ་སྦེ་མཇལ་ཅི། ད་ཅི་ནཱ་དང་གཅིག་ཁར་ལུ་ང་ར་གིས་དྲི་བ་ཅིག་བཀོད་པའི་སྐབས་སུ་ལུ་ནཱ་གིས་ག་ཅི་གསུངས་ཏེ་གོ་ཞུ་དོ་ཅིག་འབད་བ་ཅིན་ཉོ་མི་མེད་པའི་སྐབས་སུ་ལུ་སོས་མཛོད་ཁང་དེ་ནང་ལུ་བཙུགས་ཏེ་སྦེ་བཞག་ནི་གི་ཐབས་ལམ་ཅིག་དང་ཨིན་རུང་ཏེ་ཕྱི་ཁར་ཉོ་མི་འདྲཝ་ཅིག་འབད་ཚོང་འབྲེལ་ཚུ་ཕྱི་ཁར་ཤར་ཤར་སྦེ་བཏང་ད་པའི་སྒང་ལས་ག་དེམ་ཅིག་སྦེ་ཚོང་འབྲེལ་འདི་ཕྱི་ཁར་ཤར་ཤར་ར་འགྱོ་བཏུབ་འདྲཝ་ཅིག་འབད་བ་ཅིན་སོས་མཛོད་ཁང་ནང་བཞག་མི་མེད་ནི་མེད་པའི་སྒང་ལས་ཏེ་སྟོང་པ་ལུས་ནི་ཉེན་ཁ་འདུག་པ། དེ་ནང་ལུ་གཞན་མི་ཐབས་ལམ་ག་ཅི་ཡོད་གོ་ལགས། ལགས། ད་ལྟོ་ ནཱ་གིས་གསུངས་དོ་བཟུམ་སྦེ་ཐད་རི་བ་རི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་མར་ཚོང་ལམ་འདི་ཡོད་པའི་གི་སྐབས་ལུ་ཏེ་ང་བཅས་ར་ནཱ་གཙོ་རིམ་འདི་སྒྲིག་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། དཔེ་འབད་བ་ཅིན་དུས་ཅི་གི་ལོ་ནང་ལུ་ང་བཅས་ར་གི་ཀེ་བ་གི་འབད་དེ་འབད་རུང་འདྲ་ཚོད་བསྲེ་གི་རིགས་གཞན་རྣམས་འབད་དེ་འབད་རུང་ཏེ་ད་ཐོན་ཤུགས་ཡང་ལེགས་ཤོམ་འདུག། ཏེ་ཕར་ཕྱིར་ཚོང་གི་ཚོང་ལམ་ཡང་གནམ་མེད་ས་མེད་ལེགས་ཤོམ་འདུག་ལགས། གོང་ཚད་འབད་རུང་གནམ་མེད་ས་མེད་ཐོབ་པ་ཅིན་ང་བཅས་ཀྱི་གཙོ་རིམ་འདི་ནཱ་བསགས་བཞག་ནི་གི་གཙོ་རིམ་མེན་ཟེར་ཞུ་ནི། ང་བཅས་དམིགས་ཡུལ་འདི་ཕྱིར་ཚོང་ག་དེ་དྲག་དྲག་བཏང་སྟེ་སྦེ་ཏེ་ང་བཅས་ར་ནང་ན་ལུ་ཏེ་ང་བཅས་འོང་འབབ་ག་དེ་དྲག་དྲག་བཙུགས་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ས་ཁར་ལས་ཐོན་མི་གི་ཐོན་ཤུགས་ག་ར་ཏེ་འདི་ང་བཅས་བསིལ་མཛོད་ཁང་ནང་ལུ་བཙུགས་པ་ཅིན་ཤོང་ཡང་མི་ཤོང་ལགས། དཔེ་འབད་བ་ཅིན་ང་བཅས་ར་ཀེ་བ་རྐྱངམ་ཅིག་ར་ལོ་གཅིག་ནང་ལུ་ཉུང་ཤོས་མེ་ཊིག་ཊོན་ 35,000 ལྷགཔ་ཅིག་ཐོན་མས་ལགས་ང་བཅས་འབྲུག་རྒྱལ་ཁབ་ནང་ལས། ད་ཨ་ནི་འབདཝ་ད་ལུ་ང་བཅས་ཀྱི་བསིལ་མཛོད་ཁང་ཁག་གསུམ་ནང་ལུ་འདི་གསུམ་བསྡོམས་ཏེ་འབད་རུང་ཏེ་མེ་ཊིག་ཊོན་10,000 དེ་ཅིག་མས་ལགས། ད་ཨ་ནི་འབདཝ་ད་ཤོང་ཡང་མི་ཤོང་། ང་བཅས་ར་གི་དམིགས་ཡུལ་འབད་དེ་འབད་རུང་ཏེ་ཚོང་ལམ་གྱི་གོ་སྐབས་གོང་ཚད་ལེགས་ཤོམ་ཡོད་པའི་གི་སྐབས་ལུ་ཕྱིར་ཚོང་འདི་ག་དེ་དྲག་དྲག་བཏང་ནི་འདི་ཨིན་ཟེར་ཞུ་ནི། ཕར་གྱི་ཚོང་ལམ་མེད་པར་ཏེ་ཕར་བཙོང་སྟེ་འབད་རུང་གོང་ཚད་མ་པ་ར་མ་ཐོབ་པ་ཅིན་ཏེ་ཕར་གོང་གནམ་མེད་ས་མེད་ཏེ་དཀའཝ་སྤྱད་པའི་གི་ལོ་གཅིག་དཀའཝ་སྤྱད་དེ་སྦེ་ཏེ་མར་ས་ཁ་ལས་འགོ་ས་ཁར་སོན་བཙུགས་མི་ལས་འགོ་བཙུགས་ཏེ་སྦེ་མ་བསྡུ་ཚུན་ཚོད་ང་བཅས་ཨ་ལུ་བཟུམ་སྦེ་བདག་འཛིན་འཐབ་དགོ་པས། ཨ་ནི་འབདཝ་ད་ལུ་ཏེ་གོང་ཚད་གནམ་མེད་ས་མེད་སྐྱོ་དྲགས་སྦེ་ཡར་སོང་པ་ཅིན་འདི་གོང་ཚད་སྐྱོ་དྲགས་གུ་ཕར་ཕྱིར་ཚོང་མ་འཐབ་པར་འབད་ཞིནམ་ད་དེ་ལས་འབདན་ཏེ་ང་བཅས་ར་མར་མཛོད་ཁང་ནང་ལུ་བཙུགས་ཞིནམ་ད་སྦེ་དེ་ལས་ལོག་སྟེ་ང་བཅས་ར་གི་འབྲུག་གི་ནང་ཚོང་ས་གོ་ནང་ལུ་རྫོང་ཁག་ཐེམ་ཐེ་ཁ་ལས་ཕར་བཀྲམ་སྤེལ་འབད་ནི་གི་འཆར་གཞི་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་གྱི་གནས་སྟངས་ནང་ལུ་ནཱ་གིས་གསུངས་དོ་བཟུམ་སྦེ་ད་ཕྱིར་ཚོང་གི་གོ་སྐབས་འདི་གནམ་མེད་ས་མེད་ལེགས་ཤོམ་ཡོདཔ་ད་ལུ་ད་འདི་ཚོད་བསྲེ་དང་འདི་ཚུ་གི་ཁང་མིག་འདི་ཧ་ལམ་སྟོངམ་སྦེ་ལུས་འོང་ག་མི་ཤེས་ལགས། ཏེ་སྟོངམ་སྦེ་ལུས་ཏེ་ར་འབད་རུང་ཏེ་ཕར་གྱི་ཚོང་ལམ་དམིགས་ཡུལ་འདི་ར་འགྲུབ་ཚུགས་པ་ཅིན་ཏེ་འདི་གིས་འདི་ཏེ་གཙོ་རིམ་གཉིས་པ་ཨིན་པས། འདི་གིས་འདི་གནམ་མེད་ས་མེད་ཐུགས་ཚ་གྱང་བཞེས་དགོཔ་མིན་འདུག་ཟེར་ཞུ་ནི་ཨིན་ལགས། ཏེ་ཕར་ལུ་ཚོང་ལམ་ཡང་མེད། ཏེ་ནཱ་ལུ་ང་བཅས་ཀྱི་བསགས་བཞག་སའི་གི་བསིལ་མཛོད་ཁང་ཡང་མེད་འབད་བ་ཅིན་མེན། དེ་ལས་འབདན་ཏེ་ཨ་ནི་འདི་ཚ་གྱང་སྦོམ་མེད། དེ་འབདཝ་ད་ད་ལས་ཕར་ཏེ་བསིལ་མཛོད་ཁང་བཙུགས་འབད་ཞིནམ་ལས་འདི་འདི་གནམ་མེད་ས་མེད་ཚ་གྱང་བཞེས་དགོཔ་མེད་པས། ཏེ་ཡར་སེང་ཡི་ཟེར་ཞུ་ནི་ཨིན། བཟོ་རིག་འགོ་དཔོན་ལུ་ཅིག་ཞུ་དགོ་ནི་མས། ད་བསིལ་མཛོད་ཁང་འདི་འདི་རུང་ཁྱད་རིག་དང་ལྡན་མི་གི་མི་འདི་ཚུ་གིས་རྐྱབ་ཤིག་ཟེར་འགྲོ་སོང་ཡང་ཏེ་མ་ཐུབ་ཐུབ་སྦེ་ར་རྐྱབ་ཤིག་ན་སྦེ་ཏེ་ནཱ་ཕར་ལོ་115འི་རྒྱབ་ལས་འདི་འདི་ལེགས་ཤོམ་འགྱོ་འོང་ཟེར་བའི་གི་ནཱ་བུ་གི་ཐུགས་བཞེད་དེ་སྦེ་འདུག། རེ་བ་དེ་སྦེ་བསྐྱེད་དེ་འགྱོ་འོང་ག་ཡང་མི་ཤེས། ད་བཟུམ་སྦེ་འབདཝ་ད་ལུ་ད་ཅི་ད་འདི་རྐྱབ་ཚརཝ་ཅིག་ད་རུང་འདི་ནང་ལུ་རྐྱབ་མི་འདི་འབད་ཟེར་ཁྱད་རིག་དང་ལྡན་མི་ཚུ་གིས་རྐྱབ་ད་སྦེ་འཛིན་སྐྱོང་འཐབ་མི་འདི་ཁྱད་རིག་དང་ལྡན་མི་ར་དགོ་ནི་མས་པ་ལགས། མི་འདྲཝ་ཅིག་འབད་བ་ཅིན་ཉིནམ་གསུམ་གཡོག་བཀོལ་བཏུབ་ནི་འདི་ཉིནམ་གཅིག་ནང་ལུ་མེདཔ་འགྱོ་ནི་ཉེན་ཁ། ལོ་གཅིག་གཡོག་བཀོལ་བཏུབ་ནི་འདི་ཟླཝ་གཅིག་དང་གཉིས་ནང་ལུ་མེདཔ་འགྱོ་ནི་ཉེན་ཁ་ཡང་བྱུང་སྲིད་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་དེ་བཟུམ་གྱི་བསིལ་མཛོད་ཁང་ནང་ཕར་ལུ་ལག་ལེན་འཐབ་མི་འདི་ཚུ་ཏེ་སྦྱོང་བརྡར་གྱི་འབད་དེ་སྦེ་ཞུ་རུང་དེ་ལས་དེ་ནང་ཕར་ལུ་ལག་ལེན་འཐབ་མི་འདི་ཚུ་གིས་ཏེ་ད་དེ་ནང་ལུ་འགྲུལ་བཞུད་ཀྱི་ཚད་འདི་ཚུ་གནམ་མེད་ས་མེད་ཚད་འཛིན་འབད་དགོ་པའི་ཁག་ཆེ་ཏོག་ཏོ་ཡོད་པའི་གི་ལོ་རྒྱུས་རེ་གོཝ་མས། ད་དེ་ཚུ་གིས་ཁྱད་རིག་གི་ད་སྦྱོང་བརྡར་འབད་དེ་འབད་རུང་ཁྱད་རིག་གི་རྒྱབ་སྐྱོར་འདི་ཚུ་འབད་རུང་ཁོང་ལུ་མ་ཐུབ་ཐུབ་ར་གནང་དགོཔ་ཁག་ཆེ་ནི་མས། དེ་ཚུ་གནང་སྟེ་ཡོད་ག་ལགས། ལགས་ལགས། ད་ལྟོ་འབད་དོ་བཟུམ་འབདཝ་འདྲཝ་ཅིག་འབད་བ་ཅིན་ད་གསར་སྤང་ལུ་ཡང་ང་བཅས་ཀྱི་བི་ཊེག་གྲེ་ཇུ་ཨེཊ་ཟེར་ད་ཁུ་རུ་ཐང་ལས་སྦེ་ཁོང་བཟོ་མི་ཅིག་བཙུགས་ཏེ་ཡོད་ལགས། ཏེ་གཅིག་འདི་དབང་འདུས་ལུ་འབད་དོ་བཟུམ་འབདཝ་འདྲཝ་ཅིག་འབད་བ་ཅིན་ཧེ་མ་ལས་ར་ཁོ་ར་ཝང་སི་སི་ནང་ལུ་ད་ཨ་ནི་བསིལ་མཛོད་ཁང་བལྟ་མི་ཅིག་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་ཁོ་ར་གི་ཉམས་མྱོང་ཡང་ཡོད། དེ་ལས་ད་ལྟོ་ཚུན་ཚོད་འབད་དོ་ཡོད་ལགས། ཨ་ནི་འབདཝ་ད་ལུ་སྟབས་མ་བདེཝ་ཅིག་འདི་མ་མཇལ་ཟེར་ཞུ་ནི་ཨིན་ལགས། དེ་ལས་ཅིག་ང་བཅས་ཀྱི་འཆར་གཞི་ནང་ལུ་ད་མ་པ་ཀོ་མི་ཤ་ནིང་ཨེནཌ་ཊེསི་ཊིང་ཟེར་ཞུ་ཡི་ལགས། ད་བསིལ་མཛོད་ཁང་བཟོ་ཅིག་ཟླ་ངོ་གཅིག་གི་རིང་ནང་ལུ་ཀོ་མི་ཤ་ནིང་ཨེནཌ་ཊེསི་ཊིང་བརྟག་དཔྱད་འབད་དེ་གིས་སྦེ་ད་ཁོང་ར་གི་ཁག་འབག་གི་བྱིན་མི་གི་ཏེ་འབད་བཅུག་ཡི་ལགས། ཨ་ནི་འདི་ཀོན་ཊེཀ་ནང་ལུ་ཆིངས་ཡིག་བཀོད་དེ་ར་ཡོད་པས་ཟེར་ཞུ་ནི་ཨིན་ལགས། ཨ་ནི་ཡང་འབད་ཚར་ཡི་ལགས། ད་ཨ་ནི་འབདཝ་ད་ལུ་ད་འཆར་གཞི་ནང་ལུ་ཡང་རོགས་ང་བཅས་ཀྱིས་ཊེ་ནིང་འབད་ནི་གི་འཆར་གཞི་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ཏེ་ཧེ་མ་ཡང་གནམ་མེད་ས་མེད་ཀྱི་དཀའ་ངལ་ཅིག་མ་ཐོན་ལགས། ཏེ་དཀའ་ངལ་ཐོན་རུང་ར་ང་བཅས་ཀྱི་NPAC ལུ་སྤ་རོ་ལུ་ཡོད་ལགས། ཨ་ནི་འབདཝ་ད་ལུ་ཁོང་ལུ་རྒྱབ་སྐྱོར་ལེན་ཁོང་ལས་འབྲེལ་བ་འཐབ་ཞིནམ་ལས་ར་འབད་དོ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་འབད་རུང་ར་ད་ང་བཅས་ཀྱི་འཆར་གཞི་ནང་ལུ་བཙུགས་ཞིནམ་ལས་ཏེ་སྦྱོང་བརྡར་རྐྱབ་ནི་གི་ལས་རིམ་ཡོད་ཟེར་ཞུ་ནི་ཨིན་ལགས། ལགས། སྐུ་ཞབས་གཙོ་འཛིན་འགོ་དཔོན་ལུ་ད་ལྟོ་གི་ནང་ལུ་ང་ར་གིས་མཇུག་ར་ཅིག་ཨ་ནི་ཞུ་དགོ་ནི་མས། ད་སྐྱབས་སུ་འདི་ལ་ལུ་ཅིག་དབང་འདུས་མས། ལ་ལུ་ཅིག་གསར་སྤང་མས། དེ་ལས་ལ་ལུ་ཅིག་ཏེ་ཁ་གླིང་མས། ལ་ལུ་གཞལམ་སྒང་མས། ཨ་ནི་འབདཝ་ད་ལུ་རྫོང་ཁག་ལ་ལུ་ཅིག་ནང་ཕར་ལུ་འདི་ཡང་ན་བུམ་ཐང་བཟུམ་ཅིག་འབད་དེ་འབད་རུང་དེ་ནང་ལུ་ཀེ་བ་དང་འབྲེལ་བའི་གི་ཐོན་ཤུགས་འདི་འབོར་ཆེ་ཏོག་ཏོ་ཐོན་སོང་ཟེར་གོཝ་མས། ཏེ་ཀོལཌ་སི་ཊོ་རེཇ་ནང་ལུ་བསིལ་མཛོད་ཁང་ནང་བཙུགས་དགོ་པ་ཅིན་ཡང་དབང་འདུས་ར་འབག་འོང་དགོ་ནི་མས། ཡང་གཞལམ་སྒང་ར་བསྐྱལ་དགོ་ནི་མས། དེ་གིས་ཏེ་ཕར་དང་ཚུར་བསྐྱལ་དགོ་པའི་གི་ཏེ་འགྲོ་སོང་ལུ་བལྟཝ་འདྲཝ་ཅིག་འབད་བ་ཅིན་མར་བཙུགས་ལས་འདི་མ་བཙུགས་དྲག་པས་མནོ་བའི་གི་ཐུགས་བསམ་ཡང་བཞེས་ཏེ་སྦེ་བཞུགས་ནི་ཉེན་ཁ་འདུག་པ། ཨ་ནི་འབདཝ་ད་ལུ་ད་རྫོང་ཁག་ཉེ་རིང་ཕྱེ་དོ་བཟུམ་རྫོང་ཁག་དབྱེ་བ་ཕྱེ་དོ་བཟུམ་མའི་གི་ཚོར་སྣང་བྱུང་སྲིད་ནི་མས་པ། དེ་འབདཝ་ད་དེ་སྦེ་མེན་མི་གི་རྒྱབ་ཁུངས་ཅིག་ནཱ་སྦེ་གསུང་ནི་འོང་དེ་གསུངས། ལགས་ལགས་བཀའ་དྲིན་ཆེ་ལགས། ད་ལྟོ་ད་དྲི་བ་འབད་ས་ནཱ་གིས་སྦེ་བཀོད་གནང་མི་གཞན་མི་རྫོང་ཁག་མེད་མི་ཚུ་ནང་ལུ་ང་བལྟཝ་ད་ག་ར་གིས་ཐུགས་བསམ་དེ་སྦེ་ར་བཞེས་དོ་འོང་མནོཝ་མས་ལགས། ད་ང་བཅས་ར་ལཱ་ག་ཅི་ར་འབད་དེ་འབད་རུང་ད་ལཱ་གི་ ད་སྲིད་བྱུས་ཁང་འབད་བ་ཅིན་འདི་གི་འོས་འབབ་འདུག་ག་མིན་འདུག་ག་ང་བཅས་ར་མོ་བཏབ་སྟེ་འགོ་བཙུགས་དགོ་པས་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ད་ལྟོ་ང་བཅས་ཀྱིས་རྫོང་ཁག་གསུམ་དེ་ཅིག་ནང་བཙུགས་མི་འདི་མོ་བཏབ་བཟུམ་སྦེ་ཨིན་ཟེར་ཞུ་ནི་ལགས། ད་དཔེ་འབད་བ་ཅིན་དབང་འདུས་ལུ་བཙུགས་མི་འདི་གཙོ་བོ་ར་ད་ཅི་ངེའི་ནཱ་རྫོང་རིག་འགོ་དཔོན་གྱིས་གསུངས་དོ་བཟུམ་སྦེ་གཞི་བཞག་ས་འདི་དང་པ་མི་རློབས། གཉིས་པ་གི་ཐད་ཁར་ལྷོདཔ་ད་ཐོན་ཤུགས་ཀྱི་ད་སོ་ནམ་གྱི་ཐོན་ཤུགས་ཀྱི་ཚད། གསུམ་པ་གི་ཐད་ཁར་ལྷོདཔ་ད་སློབ་གྲྭ་གི་གྱངས་ཁ་ཚུ་ཡང་བལྟ་སྟེ་སྦེ་གཞི་འདི་གུ་བཞག་སྟེ་སྦེ་ཨིན་ལགས། དབང་འདུས་ལུ་བཙུགས་མི་འདི་གིས་དབང་འདུས་སྤུ་ན་ཁ་རྩི་རང་འདི་ཚུ་ལུ་དག་མི་བཟུམ་ག་ཟེར། ཏེ་ཨ་ནི་དང་འདྲཝ་སྦེ་ཕར་ཁ་གླིང་ལུ་ཅིག་བཙུགས་དོ་འདི་གིས་ང་བཅས་ཤར་ཕྱོགས་རྫོང་ཁག་ནང་ལུ་དག་བཟུམ་སྦེ། ཏེ་ཕུན་ཚོགས་གླིང་ལུ་ཅིག་བཙུགས་དོ་འདི་ཆུ་ཁ་དང་དེ་ལས་ང་བཅས་ར་ནཱ་ནུབ་ཁ་ཐུག་གི་ཚུ་དག་བཟུམ་སྦེ་ཨིན་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་ད་ལྟོ་ཚར་ཅིག་ད་ཨ་ནི་འདི་གཡོག་བཀོལ་བལྟ་ཞིནམ་ད་འདི་གནམ་མེད་ས་མེད་མཐར་འཁྱོལ་ཅན་སྦེ་ང་བཅས་ར་གིས་མནོ་མི་བ་ལྷགཔ་སྦེ་ཡར་སོང་པ་ཅིན། དེ་ལས་རྫོང་ཁག་གཞན་ཁ་ལུ་ཡང་ཏེ་འདི་བཟུམ་སྦེ་མཁོ་འདོད་སྦོམ་སྦེ་ར་བསྐྱེད་ཐོན་པ་ཅིན་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་གཞུང་ལུ་འདི་གནང་བ་བསྐྱེད་ཞིནམ་ད་སྦེ་ད་རུང་ཁོང་དང་གཅིག་ཁར་གྲོས་བསྟུན་འབད་ཞིནམ་ད་སྦེ་ཏེ་བཙུགས་ནི་གི་གོ་སྐབས་འོང་མནོཝ་མས་ལགས། ཏེ་ཨིནམ་ད་ལུ་ཏེ་ད་ང་བཅས་ར་སྲིད་བྱུས་ཁང་རྐྱབ་པའི་སྒང་ལས་ཏེ་ང་བཅས་གཞན་མི་ཏེ་ང་བཅས་སྒྲིང་ཁྱིམ་རྐྱབ་དོ་བཟུམ་སྦེ་མེན་མས་ལགས། ཏེ་འདི་ནང་ལུ་ད་ང་བཅས་ཀོལཌ་སི་ཊོར་འདི་ཚུ་འདི་ནང་ལུ་སོ་སོ་སྦེ་ར་བཙུགས་དགོཔ་འབད་བའི་སྒང་ལས་འགྲོ་སོང་གནམ་མེད་ས་མེད་ཅིག་ཏྲ་ཨིན་མས། ད་ཨ་ནི་འབདཝ་ད་ད་ལྟོ་འགོ་བཙུགསཔ་ད་འདི་གྱངས་ཁ་འདི་མ་མང་སྦེ་འབད་ཞིནམ་ད་གྱངས་ཁ་ཉུང་སུ་སྦེ་གྱངས་ཁ་ཉུང་སུ་སྦེ་བཙུགས་མི་འདི་ཏེ་ང་བཅས་ར་མནོ་མི་བ་ལྷགཔ་སྦེ་ཏེ་གཡོག་བཀོལ་བཙུགས་སྦེ་འགྱོ་བ་ཅིན་ཏེ་གཞན་ཁ་ལས་ཕར་བཙུགས་ནི་གི་འོས་འབབ་འདི་ཏེ་ཨ་ནཱ་ལས་ཤེས་ནི་མས་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ། ད་ལྟོ་ང་བཅས་ཀྱིས་ཨ་ནེམ་ཅིག་སྦེ་མཇུག་བསྡུ་དགོ་ནི་མས་ལགས། ད་ང་བཅས་ཀྱིས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ཕུལ་ཞིནམ་ལས་དེ་གི་ཤུལ་མ་ལུ་ད་ནངས་པ་སེལ་དགོཔ་ངོ་མ་འདི་ར་མི་སེར་འདི་ཚུ་གིས་ལག་ལེན་འཐབ་དགོ་པ་ཅིན་མཁོ་མངགས་འབད་ཐངས་ག་དེ་སྦེ་ཨིན་ན། ལག་ལེན་འཐབ་ད་ལུ་དེ་ནང་ལུ་འཐུས་འདི་ཚུ་ག་དེ་སྦེ་སྤྲོད་དགོཔ་ཨིན་ན་ཅིག་མཁྱེན་དགོཔ་ཁག་ཆེ་ལགས། མ་པ་ནཱ་བུའི་ཁ་ཐུག་ལས་གསལ་བསྒྲགས་འདི་ཚུ་གནང་སྟེ་ཡོད་ཟེར་གསུངས་ཏེ་ཨིན། ད་རུང་འབད་ཞུ་རུང་དེ་ནང་ལུ་ལག་ལེན་འཐབ་མི་མང་ཤོས་ཅིག་ང་བཅས་མི་སེར་སོ་ནམ་པ་འདི་ཚུ་ཨིན། དེ་ཏེ་རུང་གསལ་བསྒྲགས་འདི་ཚུ་ཏེ་གཟིགས་ནིའི་གོ་སྐབས་དང་དེ་ལས་ད་གསན་ནིའི་གོ་སྐབས་འདི་ཚུ་ཐོབ་ཅི་ག་མ་ཐོབ་ག་ང་བཅས་ཞུ་ནི་མེད། མེདཔ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ནཱ་ལུ་ཕུལ་མི་འདི་གིས་དེ་གིས་སྦེ་ཏེ་ཁོང་གི་དོགས་པ་འདི་སེལ་ཚུགས་ནི་གི་འོས་འབབ་ཅིག་མཇལཝ་ལས་བརྟེན་ཏེ་གིས་སྦེ་ཏེ་ལྟ་མ་གི་ལས་རིམ་འདི་ནང་ལུ་ང་བཅས་ཨ་ནི་གུ་ལུ་གཞི་བཞག་ཞིནམ་ལས་གྲོས་བསྡུར་འབད་གེ་ཞུ་ནི། ད་ལྟོ་ཚུན་ཚོད་ཀྱི་རིང་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ། གཙོ་བོ་ར་འབྲུག་བཟའ་སྤྱོད་ལས་འཛིན་གྱི་གཞུང་གི་རྒྱབ་སྐྱོར་གྱི་ཐོག་ལས་ཞིནམ་ལས་ཏེ་དེ་ནང་ལུ་ང་བཅས་ར་སྲིད་བྱུས་ཁང་ཀོལཌ་སི་ཊོ་རེཇ་འདི་ཚུ་ཏེ་ཁག་ལེ་ཤ་ཅིག་ར་ལ་ལུ་རྐྱབ་པའི་སྒང་འདུག། ལ་ལུ་གྲུབ་སོ་ནུག། ཏེ་གྲུབ་སྟེ་ཡོད་མི་འདི་ཚུ་ནང་ལུ་ཏེ་ལག་ལེན་འཐབ་ནི་འདི་ཚུ་ཏེ་ཡོདཔ་ཅིག་ལ་ལུ་འགོ་བཙུགས་ཏེ་འདུག། ཏེ་ལ་ལུ་འགོ་བཙུགས་ནི་གི་དོན་ལུ་གྲ་སྒྲིག་འབད་བའི་སྒང་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་ད་ནངས་པ་ལུ་འགོ་བཙུགས་ཐངས་ག་དེ་སྦེ་ཨིན་ན་ལག་ལེན་འཐབ་ཐངས་ག་དེ་སྦེ་ཨིན་ན་འཐུས་སྤྱོད་ཐངས་ག་དེ་སྦེ་ཨིན་ན་ཨ་ནི་ཅིག་ལྟ་མ་གཟིགས་གནང་ཞུ་ནི། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཉིས་དང་བརྡ་དོན་དང་འཕྲུལ་རིག་འགོ་དཔོན་གོངམ་གཅིག་བཟོ་རིག་འགོ་དཔོན་གཉིས་འཆར་གཞི་འགོ་དཔོན་གཅིག་དེ་ལས་ལེགས་སྦྱར་པ་16གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་http://ims.rub.edu.bt གི་ཐོག་ལས་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོགས་དཔོན་བགྲེསཔ་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བི་ད་གཉིས་ཀྱིས་གཙོས་དད་ལྡན་བསྟན་པའི་སྦྱིན་བདག་ཚུ་གིས་མཛད་ཐོག་བུམ་ཐང་སྐོར་བཞི་ལྷ་ཁང་ལུ་ལོ་ལྟར་གནང་སྲོལ་ཡོད་པའི་རྒྱལ་ཁབ་དང་བསྟན་སྤྱིའི་སྐུ་རིམ་བཛྲ་གུ་རུ་དུང་སྒྲུབ་དེ་རང་ཟླ་གསུམ་པའི་ཚེས་15ལས་འགོ་བཙུགས་ཉིན་གྲངས་15གི་རིང་ཀྲོང་གསར་རབ་སྡེ་དང་བུམ་ཐང་བྱ་དཀར་བླམ་གནས་བརྟན་གཉིས་ཀྱིས་གཙོས་པའི་དགེ་སློང་ཞལ་གྲངས་200དེ་ཅིག་གིས་གནང་ནི་ཨིནམ་ལས་དད་ལྡན་ཡོངས་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQRལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR འདི་ལག་ལེན་འཐབ་གནང་ཟེར་ཞུ་ནི། རང་བྱུང་ངལ་གསོའི་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་5ལུ་རང་བྱུང་ངལ་གསོའི་ཆོས་གླིང་གྲྭ་ཚང་ནང་ལུ་སྦེ་ལོ་ལྟར་དུས་འཁོར་དུས་ཆེན་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་8ལས་སྦྱིན་བདག་ཚུ་གིས་བསམ་དོན་འགྲུབ་དུས་འཁོར་ཅ་ཆས་ཚུ་ཡུན་བརྟན་གནས་ཐབས་ལུ་རིལ་བུ་བསང་མཆོད་དང་སྡེ་བརྒྱད་གསེར་སྐྱེམས་བགེགས་བསྐྲད་ཁྲུས་གསོལ་བཀྲ་ཤིས་རབ་གནས་གནང་ནི། དེ་ལས་དུས་འཁོར་སྐུ་པར་དང་དར་སྣ་ལྔའི་སྲུང་མ་བཏགས་ནི་གི་དོན་ལུ་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་2322་60000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱི་སྤྱིའི་བསམ་གཏན་ཆོས་གླིང་བརྒྱུད་འཛིན་གྲྭ་ཚང་ནང་ལུ་རྡོ་རྗེ་སློབ་དཔོན་དབུ་བཞུགས་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་རང་ སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་སྤྱི་ཟླ་འདི་གི་སྤྱི་ཚེས་6གི་ཚེ་ཡུ་ཀེ་གི་མི་དབང་རྒྱལཔོ་དང་མི་དབང་རྒྱལ་བཙུན་རྣམ་གཉིས་ཀྱི་ཁྲི་མངའ་གསོལ་དུས་སྟོན་ནང་གྲལ་བཞུགས་གནང་ནི་ཨིན་མས། ཤར་དང་ནུབ་ཀྱི་རྒྱལ་ཡོངས་གཞུང་ལམ་འདི་དུས་ཅི་སྤྱི་ཟླ་12པའི་ནང་ལས་རྒྱ་སྐྱེད་ཀྱི་ལཱ་མཇུག་བསྡུ་བའི་ཁར་རྩི་ནག་ཡང་བཏགས་ཚར་འོང་ཟེར་ཨིན་མས། གསར་སྤང་གི་རྒྱལ་ཡོངས་ཚོགས་སྡེའི་འདེམས་ངོ་གསུམ་གྱིས་འདེམས་ངོ་བཙག་འཐུ་གྲུབ་མི་པདྨ་བཀྲ་ཤིས་འདི་ལཱ་གི་ཉམས་མྱོང་ལོ་10མེད་པའི་སྐོར་ལས་ཁྲིམས་ཀྱི་འདུན་སར་བསྐྱལ་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་སྤྱི་ཟླ་འདི་གི་སྤྱི་ཚེས་6གི་ཚེ་ཡུ་ནའིཊེཌ་ཀིང་ཌམ་གྱི་མི་དབང་རྒྱལཔོ་ཅཱལསི་ଦ་ཐརཌ་མཆོག་དང་ཏེ་མི་དབང་རྒྱལ་བཙུན་ཀེ་མི་ལ་རྣམ་གཉིས་ཀྱི་ཁྲི་མངའ་གསོལ་དུས་སྟོན་ནང་གྲལ་བཞུགས་གནང་ནི་ཨིན་མས། ཏེ་དུས་སྟོན་འདི་ཁར་ལུ་འཛམ་གླིང་ནང་ལས་མི་དབང་རྒྱལཔོ་དང་རྒྱལམོ་ཚུ་དང་གཞུང་གི་དབུ་ཁྲིདཔ་ཚུ་གིས་གྲལ་ཁར་གཏོགས་པའི་རེ་བ་འདུག། ཏེ་དུས་སྟོན་འདི་ཡང་ལོན་ཌོན་ལུ་ཡོད་པའི་ཝེསཊ་མིནསི་ཊར་ཨེ་བེ་ཟེར་མི་ཡེ་ཤུའི་ལྷ་ཁང་ནང་སྦེ་བི་རི་ཊིཤ་གི་ལུགས་སྲོལ་དང་འཁྲིལ་བརྩི་སྲུང་ཞུ་ནི་ཨིན་མས། འབྲུག་པའི་འཁྲབ་རྩེདཔ་དང་རང་བཞིན་མཐའ་འཁོར་གནས་སྟངས་ཀྱི་མཁས་མཆོག་ཅིག་ཨིན་མི་འཇམ་དབྱངས་རྒྱ་མཚོ་གིས་ཏེ་འཛམ་གླིང་སྤྱི་ཚོགས་ཀྱི་གནམ་གཤིས་འགྱུར་བའི་ལྷན་འཛོམས་ཀྱི་དོན་ལུ་ལས་རིམ་གོ་རིམ་དང་པ་འདི་འབྲུག་ལས་བལ་པོ་ཚུན་ཚོད་རྐང་འཁོར་སའི་ཀལ་བཏང་སྟེ་འགྱོ་ནི་ཨིན་མས། ཏེ་དེ་གི་དོན་ལས་ད་རེས་ཁོ་གིས་ཐིམ་ཕུག་ལས་ཕུན་ཚོགས་གླིང་ལུ་འགྱོ་དོ་ཡོདཔ་ད་ཁོ་དང་གཅིག་ཁར་ཨ་མེ་རི་ཀ་ལས་ཏེ་གློག་བརྙན་བཟོ་མི་བེན་ཀླརཀ་ཡང་ཡོདཔ་ཨིན་མས། ཏེ་གློག་བརྙན་བཟོ་མི་དེ་གིས་འཇམ་དབྱངས་རྒྱ་མཚོ་དང་གཅིག་ཁར་གློག་བརྙན་བཟོ་ཡི་ར་འཛམ་གླིང་ནང་གངས་རི་མཐོ་ཤོས་ཅིག་ཨིན་མི་མའུནཊ་ཨེ་ཝ་རེསཊ་གི་རྩ་བར་འགྱོ་ནི་སྦེ་འདུག། ཏེ་དེ་ལས་ལས་རིམ་གོ་རིམ་གཉིས་པ་དེ་ཁོ་གིས་བལ་པོ་ལས་COP28གི་ལྷན་འཛོམས་ཚོགས་ས་དུ་བཱའི་ལུ་འགྱོ་ནི་ཨིན་མས། The whole purpose of this is basically to མཐའ་འཁོར་གྱི་དོན་ལུ་དེ་སྦེ་འགྱོ་དགོ་མི་འདི་ཡང་འབྲུག་རྒྱལ་ཁབ་འདི་ནགས་རླུང་མ་པ་ལས་མེད་པའི་རྒྱལ་ཁབ་ཅིག་འབད་རུང་གནམ་གཤིས་འགྱུར་བ་ལུ་བརྟེན་དེ་གི་བྱེམ་ཕོག་སྟེ་སྦེ་ཡོད། དེ་འབད་ནི་འདི་གིས་འཛམ་གླིང་རྒྱལ་ཁབ་ག་ར་མཉམ་རུབ་འབད་དེ་དཀའ་ངལ་འདི་སེལ་དགོཔ་ཨིན། To address this. So this is going to be our message. མོང་སྒར་གླེ་མི་ཐང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཏེ་ལུང་ཕྱོགས་ཡིག་ཚང་དང་འཁྲིལ་བ་ཅིན་ཤར་དང་ནུབ་ཀྱི་རྒྱལ་ཡོངས་གཞུང་ལམ་འདི་ལོ་དགུ་གི་རྒྱབ་ལས་དུས་ཅི་སྤྱི་ཟླ་12པའི་ནང་ལུ་ཏེ་རྒྱ་སྐྱེད་འབད་དེ་རྩི་ནག་བཏང་ཚར་འོང་ཟེར་ཨིན་མས། ཏེ་ད་རེས་བུམ་ཐང་ཨུ་ར་ལས་མོང་སྒར་ཡོང་སྐོར་ལ་གི་བར་ན་ལུ་གཞུང་ལམ་ཀི་ལོ་མི་ཊར་90རྩི་ནག་བཏང་ནི་གི་ལཱ་ཚུ་འབད་བའི་བསྒང་ཨིན་མས། དེ་ལས་བུམ་ཐང་ཁ་ཐུག་ལུ་རྩི་ནག་བཏང་ནི་གི་ལཱ་ཚུ་ཧ་ལམ་མཇུག་བསྡུ་དོ་ཡོད་རུང་ཏེ་མོང་སྒར་ཁ་ཐུག་གི་ས་གནས་མང་ཤོས་ཅིག་ནང་ལུ་ར་རྩི་ནག་བཏང་ནི་གི་དོན་ལུ་གྲ་སྒྲིག་འབད་བའི་བསྒང་ར་འདུག། མོང་སྒར་ཁ་ཐུག་ལུ་གསེར་སྤང་དང་ཡོང་སྐོར་ལ་གི་བར་ན་ལམ་ཀི་ལོ་མི་ཊར་63ནང་ལཱ་འབད་དོ་ཡོདཔ་ཨིན་མས། ཏེ་གླིང་མི་ཐང་ལུ་ཡོད་པའི་ལས་ཁུངས་ཀྱི་ལུང་ཕྱོགས་ཡིག་ཚང་གི་བཟོ་རིགཔ་གཙོ་འཛིན་དང་འཁྲིལཝ་ད་ད་ལྟོ་ཚུན་ཚོད་ལཱ་ཕྱེད་ཀ་སྦེ་ཚར་ཏེ་ཡོད་ཟེར་བཤད་ཅི། ལཱ་ཨེ་ཁ་ལྔ་སྦེ་ཡོད་ས་ལས་ཁྲོམ་ཤིང་ལ་ལས་སེང་གོར་གྱི་བར་ན་རྩི་ནག་བཏང་ཚར་ཏེ་ཡོདཔ་ད་གཞན་མི་ཨེ་ཁ་གཉིས་ཀྱི་ལཱ་ཚུ་ཡང་ད་རེས་ཀྱི་ཟླ་མཇུག་ལུ་འབད་ཚར་ནི་ཨིན་མས། དེ་དང་གཅིག་ཁར་སེང་གོར་ལས་ལ་སྟོང་ལ་ཚུན་དང་རྣམ་གླིང་ལས་ཡོང་སྐོར་ལ་ཚུན་གྱི་ཨེ་ཁ་གཉིས་པོ་དེ་ནང་ལཱ་བརྒྱ་ཆ་40དེ་ཅིག་འབད་ཚར་ནུག། རྣམ་གླིང་ལས་མར་ཡོང་སྐོར་ལ་ཚུན་ཚོད་ཨིན་མས། ད་འདི་ལཱ་འདི་ད་ཅོག་ར་འཐད་ཡར་པེ་ཀེཇ་གཉིས་པ་བཟུམ་སྦེ་སེང་གོར་ལས་ལ་ཏོང་ལ་བཟུམ་སྦེ་ད་ཁོང་ཤུལ་མ་ཏིག་ཏིག་འབདཝ་ལས་བརྟེན་ཏེ་གིས་སྦེ་འདི་ཡང་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ཙམ་ཅིག་ཁོང་ར་གི་ཀོན་ཊེཀ་གི་ད་ཁག་འབག་གི་གནས་ཡུན་འདི་འདི་ལུ་ཚང་མི་ད་ཨ་ནི་འབདཝ་ད་ལུ་བརྒྱ་ཆ་ད་ནཱ་ལུ་འབདན་བརྒྱ་ཆ་40་དེ་ཅིག་ལས་བརྒལ་མ་འགྲུབ་ཟེར་ཞུ་ནི་ཨིན་ལགས། ཁོ་གིས་སླབ་མི་ནང་གཞུང་ལམ་འདི་ལ་ཁ་མཐོ་ས་ཚུ་བརྒྱུད་དེ་འགྱོཝ་ལས་ཁཝ་དང་སད་ཀྱིས་སྦེ་ལཱ་ཆེ་བཏོན་ནི་ལུ་ཐོ་ཕོག་ནི་མས་ཟེར་ཨིན་མས། ཨིན་རུང་ཡིག་ཚང་འདི་གིས་ལཱ་ཚུ་དུས་ཚོད་ཁར་འབད་ཚར་བའི་རེ་བ་བསྐྱེདཔ་ཨིན་མས། དེ་དང་གཅིག་ཁར་ཁག་འབགཔ་ཚུའི་ཧོངས་ལས་ལཱ་ཚུ་ཚར་ངེས་བཏོན་ཏེ་འབད་དོ་ཡོདཔ་ཨིན་མས། པེ་ཀེཇ་ལྔ་པ་དང་གསུམ་པ་ཐོབ་སྟེ་ཡོད་ལགས། འདི་ད་ཨ་ནི་གཉིས་ནང་ལས་འབད་བ་ཅིན་པེ་ཀེཇ་ལྔ་པ་འདི་ད་མཇུག་བསྡུ་ཡི། ད་པེ་ཀེཇ་གསུམ་པ་འདི་འབད་བ་ཅིན་ད་རུང་དུས་ཚོད་རྫོགས་ནི་གི་དོན་ལུ་ཟླཝ་བརྒྱད་དགུ་དེ་ཅིག་ཡོད། ཏེ་ཟླཝ་བརྒྱད་དགུ་འདི་གི་ནང་ལས་ཟླཝ་བཞི་ལྔ་དེ་ཅིག་ཏེ་དུས་ཚོད་ལས་བཅད་པ་ཅིན་ཟླཝ་བཞི་ལྔ་དེ་གི་ཧེ་མ་རྩིས་སྤྲོད་ནི་གི་ང་བཅས་ག་ར་ནཱ་ལུ་རྩ་འགེངས་སྦེ་ལཱ་འབད་དོ་ཟེར་ཞུ་ནི་ལགས། ཤར་དང་ནུབ་ཀྱི་གཞུང་ལམ་རྒྱ་སྐྱེད་འབད་དེ་རྩི་ནག་བཏང་ནིའི་ལཱ་ཚུ་སྤྱི་ལོ་2014་ལུ་འགོ་བཙུགས་པའི་སྐབས་སྤྱི་ལོ་2017་ལུ་མཇུག་བསྡུ་ཚུགས་པའི་རེ་བ་བསྐྱེད་ནུག། ཨིན་རུང་འགོ་དཔོན་ཚུ་དང་འཁྲིལཝ་ད་གཞུང་ལམ་བདའ་སྟེ་སྣུམ་འཁོར་མ་ཆད་པར་འགྲོ་འགྲུལ་འབད་མི་དང་ལམ་བསུབ་ཅི་ར་སྡོད་མི་དེ་གིས་ལཱ་ཆེ་བཏོན་མ་ཚུགས་ཟེར་བཤད་ཅི། ཏེ་ལས་འགུལ་འདི་ཞག་དུས་ལེ་ཤ་ཅིག་ར་བརྗེ་སྟེ་ཡོདཔ་ལས་སྤྱི་ཚོགས་ཀྱི་ཚོགས་ཐེངས་ལེ་ཤ་ཅིག་ནང་ར་དྲི་བ་ཚུ་བཀོད་དེ་ར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་ཀརྨ་དབང་འདུས་ཀྱིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། དར་དཀར་ན་རྫོང་ཁག་འབྲུག་རྗེས་སྒང་རྒེད་འོག་ནང་ལུ་ཏེ་ཉལ་ཁྲི་10་འབད་མི་སྨན་ཁང་རྐྱབ་ནི་གི་ལཱ་ཚུ་འབད་བའི་སྒང་ར་ཡོདཔ་ད་ལཱ་ཚུ་ཡང་སང་ཕོད་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། ཏེ་སྨན་ཁང་འདི་གྲུབ་པའི་སྒང་ལས་གསོ་བའི་ལཱ་འབད་མི་མང་སུ་འོང་ནི་ཨིནམ་མ་ཚད་གསོ་བའི་ཞབས་ཏོག་ཚུ་ཡང་ཏེ་ཧེ་མའི་སྨན་ཁང་ཆུང་བ་འདི་བ་དྲག་སྦེ་འོང་ནི་ཨིན་མས། ད་རེས་གསོ་བའི་སྨན་ཁང་ཆུང་བ་འདི་ནང་ལས་གསོ་བའི་གཞི་རྟེན་གྱི་སྨན་བཅོས་དང་ཨའི་དང་ཨ་ལུ་གི་གསོ་བའི་འཕྲོད་བསྟེན་གྱི་སྨན་བཅོས་འབད་དོ་ཡོདཔ་ཨིན། དེ་ལས་སྨན་ཁང་ནང་གསོ་བའི་ལཱ་འབད་མི་ཡང་གསོ་བའི་ལས་རོགསཔ་གཅིག་དང་གཞན་མི་གསོ་བའི་སྨན་པ་གཉིས་ལས་བརྒལ་མེདཔ་ཨིན་མས། ཏེ་སྨན་ཁང་འདི་ནང་ཟླཝ་རེ་ནང་ནདཔ་800་དེ་ཅིག་འོང་དོ་ཡོདཔ་སྦེ་བཤད་ཅི། ཨིན་རུང་སྨན་ཁང་གསརཔ་འདི་གྲུབ་པའི་སྒང་ལས་དྲུང་འཚོ་གཅིག་དང་གསོ་བའི་སྨན་གཡོགཔ་10་འོང་ནི་ཨིན་མས། ད་རུང་སྨན་ཁང་འདི་ནང་ཚན་རིག་བརྟག་དཔྱད་འབད་ས་དང་གསོ་བའི་སྨན་བཅོས་དེ་ལས་གློ་པ་དང་ཨལ་ཊ་སའུནཌ་དེ་བཟུམ་སྦེ་ནང་སྨན་གྱི་ཞབས་ཏོག་ཡང་ཐོབ་ཚུགས་ནི་ཨིན་མས། ཏེ་ད་རེས་སྨན་ཁང་འདི་ནང་ལས་ཞབས་ཏོག་ཚངམ་སྦེ་ཐོབ་མ་ཚུགསཔ་ལས་རྒེད་འོག་འདི་ནང་གི་ནདཔ་ཚུ་དུས་ཡུན་ཆུ་ཚོད་2་ལྷགཔ་ཅིག་སྣུམ་འཁོར་ནང་འགྱོ་དགོ་པའི་ས་ཁར་རྫོང་ཁག་སྨན་ཁང་ནང་འགྱོ་དགོཔ་ཐོན་ཏེ་འདུག། ང་བཅས་ནཱ་གི་ད་ཨེན་སི་ཌི་པེ་ཤེནཊ་ད་གཅིག་གིས་གཅིག་ནད་གཞི་མ་འབོ་མི་ནད་གཞི་ཟླཝ་རེ་ཆད་མེན་པར་ང་བཅས་ཀྱིས་HbA1c་སླབ་མི་ཨ་ནི་བཟུམ་ཅིག་གི་ད་ཐད་ཀར་ཨ་ནི་བལྟ་ནི་གི་དོན་ལུ་ཨ་ནི་ཁྲག་ཅིག་བལྟ་ནི་དོན་ལུ་ར་འབད་རུང་ར་ད་དཔེ་འབད་བ་ཅིན་ད་ག་དཔེ་ལ་ཡང་ཅིན་རྩི་རང་སྨན་ཁང་ནང་ལུ་སྦེ་འགྱོ་དགོ་ཟེར་ཞུ་ནི་ལགས། སྨན་ཁང་འདི་གྲུབ་ཚར་ཞིནམ་ལས་གཞི་བཙུགས་འབད་ཚར་ཞིནམ་ལས་ཕར་ད་འབད་བ་ཅིན་ཏེ་ཁོང་ནདཔ་འདི་ཚུ་གནམ་མེད་ས་མེད་ཏེ་ཧེང་སྐལ་ཟད་འགྲོ་བཏང་སྦེ་འགྱོ་མི་དགོ་མི་དགོ། ཧེ་མ་བཟུམ་ཅིག་འབད་བ་ཅིན་ད་ནཱ་ལས་རེ་ཕར་འདི་ཌའི་རེཀཊ་ཕར་ད་ག་དཔེ་ལ་འགྱོ་དགོཔ་ཨིན་ལགས། གཞན་འདི་ཚུ་འདི་ད་ག་དཔེ་ལ་འདི་ཧེ་མ་འདི་ལམ་ལེགས་ཤོམ་མེད་ལགས། ལམ་ཐག་རིང་ས་ཨིན་སྨོ་ལགས། གཞན་འདི་འཇམ་ནི་ནཱ་ང་བཅས་ནཱ་རྩི་རང་རྫོང་ཁག་ལུ་འཇམ་པ་ལགས། དེ་འབདཝ་ད་ང་བཅས་རྫོང་ཁག་འབད་ནི་འདི་སྟབས་མ་པ་ལས་མི་བདེ་ལགས། ད་ནཱ་འབྲུག་རྗེས་སྒང་རྒེད་འོག་ཧོསི་པི་ཊལ་གྱིས་ང་བཅས་ལུ་གནམ་མེད་ས་མེད་ཕན་ཐོགས་བྱུང་ཡི་ལགས། ནཱ་འབྲུག་རྗེས་སྒང་ར་ཨ་ནི་སྦོམ་སྦེ་ཨ་ནི་འགྱོ་ཚུགས་པ་ཅིན་གནམ་མེད་ས་མེད་མི་སེར་ལུ་འདི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། སྟབས་བདེཝ་གནམ་མེད་ས་མེད་འོང་ནི་མས་ཟེར་ཞུ་ནི་ལགས། སྨན་ཁང་ཨ་ནི་སྦེ་གཞུང་གིས་ཨ་ནི་སྦེ་རྒྱབ་སྐྱོར་མཛད་གནང་མི་འདི་ལུ་ལགས། སྨན་ཁང་གསརཔ་འདི་གྲུབ་པའི་སྒང་ལས་ང་བཅས་གསོ་བའི་ཞབས་ཏོག་ཚུ་ས་གནས་གཞན་ཁར་འགྱོ་མ་དགོ་པར་ནཱ་ལས་ར་ཐོབ་ཚུགས་ནི་མས། སྨན་ཁང་འདི་སྦོ་ལོགས་ཁར་ར་འབདཝ་ལས་ཟད་འགྲོ་སྦོམ་སྦེ་བཏང་སྟེ་སྨན་ཁང་གཞན་མི་ནང་འགྱོ་མ་དགོཔ་ལས་སྟབས་བདེ་ནི་མས། སྨན་ཁང་གསརཔ་དེ་གིས་འབྲུག་རྗེས་སྒང་རྒེད་འོག་གིས་མ་དོ་བར་ཉེ་འདབས་ལུ་ཡོད་པའི་རྒེད་འོག་ཚུ་ལུ་ཡང་ཕན་ཐོགས་ཚུགས་ཟེར་བཤད་ཅི། ཏེ་ཧེ་མ་འབད་བ་ཅིན་ང་བཅས་ཀྱི་ཏེ་སྨན་ཁང་འཛིན་རིམ་གཉིས་པ་ཅིག་ཡོད་པ་ལགས། ཏེ་ད་ཨ་ནི་འདི་ད་ང་བཅས་ཀྱིས་ད་ཡར་སེང་འབད་དེ་གིས་སྦེ་ཏེ་ང་བཅས་ཀྱིས་གདན་ཁྲི་10་འབད་མི་གི་སྨན་ཁང་ཅིག་རྐྱབ་པའི་ཡོད་ཟེར་ཞུ་ནི་ལགས། ཏེ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་ཧེ་མ་འབད་བ་ཅིན་ང་བཅས་ཏེ་ནཱ་ལུ་ཨེཆ་ཨེ་གསུམ་དེ་ཅིག་ཡོད་མི་དེ་ལས་ཨེམ་བུ་ལེནསི་ཅིག་ཏེ་དེ་ནང་གི་སྦོ་ལོགས་ཁར་ཡོད་མི་གི་ཏེ་ད་རྒེད་འོག་དཔེ་འབད་བ་ཅིན་ཏེ་ལ་རྒྱ་རྒེད་འོག་གཙང་ཁ་རྒེད་འོག་ཁེ་བི་ས་རྒེད་འོག་ད་དེ་ལས་མར་འབྲུག་རྗེས་སྒང་རྒེད་འོག་སྦེ་ཏེ་རྒེད་འོག་བཞི་དེ་ཅིག་ལུ་ཏེ་དེ་གི་ཕན་ལེགས་ཤོམ་སྦེ་ར་ཐོགས་ཚུགས་ཟེར་ཞུ་ནི་ལགས། ཏེ་སྨན་ཁང་གསརཔ་དེ་ནང་ན་ཧིང་ལས་སྒེར་གྱི་ཁག་འབག་ལས་སྡེ་ཅིག་གིས་རྐྱབ་ནི་འགོ་བཙུགས་ཏེ་སང་ཕོད་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་ཀྲིཤ་ན་ག་ལི་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ཆེ་མཐོ་ཁྲིམས་ཀྱི་འདུན་ས་གིས་ཁ་ཙ་གསར་སྤང་གི་རྒྱལ་ཡོངས་ཚོགས་སྡེའི་འདེམས་ངོ་གསུམ་གྱི་ཏེ་འདེམས་ངོ་རྩ་ཐོག་གྲུབ་མི་པདྨ་བཀྲ་ཤིས་ལུ་ལཱ་གི་ཉམས་མྱོང་ལོ་10མེད་པའི་སྐོར་ལས་ཞུ་ཡིག་ཅིག་བཙུགས་མི་འདི་གུ་སྣ་ཚོགས་སྙན་སེང་འགོ་འདྲེན་འཐབ་ནུག། ཏེ་འདེམས་ངོ་གསུམ་གྱི་ཞུ་ཡིག་འདི་ཡང་གཟའ་སྤེནམ་གྱི་ཚེ་ཆེ་མཐོ་ཁྲིམས་ཀྱི་འདུན་ས་ལུ་བཙུགས་ཡོདཔ་ཨིན་མས། ཏེ་མངོན་མཐོ་ཁྲིམས་དོན་གྱི་བརྡ་བརྒྱུད་དང་བརྒྱུད་འབྲེལ་སྡེ་ཕྲན་གྱི་ཞུ་ཡིག་འདི་ནང་འདེམས་ངོ་རྩ་ཐོག་གྲུབ་མི་པདྨ་བཀྲ་ཤིས་ལུ་ལཱ་གི་ཉམས་མྱོང་ལོ་8ལས་བརྒལ་མེདཔ་ལས་ཏེ་ལཱ་གི་ཉམས་མྱོང་ལོ་10དགོ་པའི་འོས་མི་འདི་གི་ཁྱད་ཚད་གྲུབ་མ་ཚུགསཔ་ཨིནམ་སྦེ་བཀོད་དེ་འདུག་ཟེར་ཨིན་མས། ཏེ་དེ་འབདཝ་ལས་སྡེ་ཕྲན་འདི་གིས་རྩོད་གཞི་འདི་ནང་འབྲེལ་བ་ཡོད་མི་ཚུ་ལུ་ཏེ་དོ་རུང་ར་སྙན་སེང་ནང་འབོ་ནི་སྦེ་ཡོདཔ་ལས་ཏེ་རྩོད་གཞི་ཕྱེ་ནི་གི་འོས་འབབ་ཡོད་མེད་ཐག་བཅད་འོང་ཟེར་ཨིན་མས། ཏེ་ཨིན་རུང་འབྲུག་རྒྱང་བསྒྲགས་ཀྱིས་པདྨ་བཀྲ་ཤིས་དང་འབྲེལ་བ་འཐབ་པའི་སྐབས་ཏེ་ཁོ་གིས་ལོ་13གྱི་ཉམས་མྱོང་ཡོད་པའི་ཁར་ཏེ་ཡིག་ཆ་ཚུ་ཡང་འབྲུག་གི་ས་མཐོ་ལྷན་ཚོགས་ཀྱིས་གཏན་འཇགས་འབད་ཡི་ཟེར་ཨིན་མས། པདྨ་དགའ་ཚལ་ཆོས་འཁོར་གླིང་རྒེད་འོག་འདི་མཐའ་འཁོར་དང་མཐུན་པའི་གི་ཏེ་ལྟ་བཤལ་གོང་འཕེལ་གྱི་དོན་ལུ་འོས་འབབ་ཡོདཔ་ད་ཏེ་དེ་ཡང་རྒེད་འོག་འདི་ནང་ལུང་ཁང་མ་གུ་རུ་གནས་ཟེར་མི་གནས་རྩ་ཅན་ཅིག་ཡོདཔ་ཨིན་མས། ཏེ་གནས་འདི་མཇལ་བར་སྦོ་ལོགས་ཁ་གི་གཡུས་ཚན་ཚུ་གིས་མ་དོ་བར་ཏེ་རྫོང་ཁག་གཞན་ཁ་ལས་ཡང་འོང་དོ་ཡོདཔ་ཨིན་མས། ཏེ་ཨིན་རུང་སྤྱི་འོག་འདི་ནང་གི་མི་སེར་ཚུ་གིས་འབད་བ་ཅིན་གནས་འདི་ཁར་མཐུན་རྐྱེན་ཚུ་ལེགས་ཤོམ་མེདཔ་ལས་ཏེ་རྒེད་འོག་བདག་སྐྱོང་གི་ཧོངས་ལས་མཐུན་རྐྱེན་ཚུ་བཙུགས་དགོཔ་ཨིན་མས། ཨ་ནི་འདི་ཡར་གྱི་འོང་དང་དྲི་ཟ་མ་ཤོག་གུ་རི་སྤྱི་འོག་ཚུ་གི་བར་ན་སྤོག་ཏོ་19ཡོད་མི་ལུང་ཁང་མ་གུ་རུ་གནས་འདི་ཨིན། ཏེ་གནས་འདི་ངང་ལམ་ཁྲོམ་ཁ་ལས་ཀི་ལོ་མི་ཊར་20ལྷགཔ་ཅིག་གི་ས་ཁར་ཨིན་མས། ཏེ་གནས་འདི་ཁར་སྒེར་གྱི་མི་ངོམ་ཅིག་གིས་ཨེ་ཁུ་ཅིག་བཙུགས་ཡོདཔ་མ་ཚད་མི་ལམ་ཡང་བསལ་ཏེ་ཡོདཔ་ལས་གནས་སྐོརཔ་ཚུ་བྱག་གུ་ལས་བུད་ནིའི་ཉེན་ཁ་འདི་དེ་ཅིག་ར་མེདཔ་ཨིན་མས། ཏེ་ལཱ་ཚུ་ཡང་འཕྲལ་ཁམས་ཅིག་ཁར་མཇུག་བསྡུ་སྟེ་ཡོདཔ་ཨིན། ཏེ་ཨིན་རུང་གཡུས་ཁའི་མི་ཚུ་གིས་འབད་བ་ཅིན་གནས་འདི་ཁར་འབད་དགོཔ་བཅའ་དགོཔ་ལེ་ཤ་ར་ཡོད་ཟེར་བཤད་ཅི། ས་གནས་འདི་ཁར་ངལ་རྩོལ་སྡོད་ས་ཡང་མེད། མཐུན་རྐྱེན་འདི་རྐྱབ་ཚུགས་པ་ཅིན་གཡུས་ཁའི་མི་དང་གནས་སྐོརཔ་ག་ར་ལུ་ཕན་ཐོགས་ནི་མས། ཆབ་གསང་ལེགས་ཤོམ་ཅིག་ཡོད་པ་ཅིན་དྲག་ནི་མས། ནཱ་ལུ་ཆུ་མེད། ཆུ་འདི་མགྱོགས་པ་ར་སྐྱེལ་བྱིན་པའི་རེ་བ་ཡོད། ཏེ་ཁོང་གི་རེ་ཆེ་ཚུ་རྒེད་འོག་བདག་སྐྱོང་གིས་ཧ་གོ་བཞིན་དུ་ཤུལ་མའི་ལོ་ལྔའི་འཆར་གཞི་ནང་གྲོས་འཆར་བཙུགས་ཏེ་འདུག། ཅིག་ཆབ་གསང་རྐྱབ་ནི་གི་དོན་ལས་ཏེ་མ་དངུལ་ཡང་བཞག་སྟེ་ཡོད་ཟེར་ཞུ་དོ་ལགས། ད་ཨ་ནི་ཅིག་ཁར་ད་རུང་ནཱ་བྱོནམ་ད་ལུ་སྡོད་ས་ཅིག་ཡང་མེད་ལགས། ད་རྒན་ཆིབས་ཅིག་རྐྱབ་ནི་གི་དོན་ལས་ཡང་ང་བཅས་ཀྱིས་ཨ་ནི་འཆར་གཞི་ཅིག་བཟོ་སྟེ་ཡོད་ཟེར་ཞུ་དོ་ལགས། ད་ད་རུང་ཅིག་ད་མི་མང་པོའི་སྒང་ལས་ད་ནཱ་མཐའ་འཁོར་གཙང་ཏོག་ཏོ་བཞག་དགོཔ་འདི་གནམ་མེད་ས་མེད་གལ་ཆེ་དྲགས་ཅིག་མཇལ་ཡི་ལགས། ད་ཨ་ནི་འབདཝ་ད་ང་བཅས་ཀྱིས་ད་ནཱ་ཝེསཊ་ཌིས་པོ་ཟལ་ཅིག་ཡང་ ཏེ་ལཱ་ཚུ་མནོ་མནོ་ས་ར་འགྱོ་བཏུབ་པ་ཅིན་ལོ་དག་པ་ཅིག་ལས་གནས་འདི་ཁར་གནས་སྐོརཔ་ལེ་ཤ་སྦེ་འོང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། ཧཱ་ས་མ་རྒེད་འོག་ནུབ་སྒང་ལུ་ན་གཞོན་སྡེ་ཚན་ཅིག་གིས་ཁོང་རའི་འཚོ་བ་སྐྱོང་ནིའི་དོན་ལུ་ཏེ་གཡུས་ཁར་ར་སྡོད་དེ་སོ་ནམ་གྱི་ལཱ་འབད་ནི་སྦེ་ཐག་བཅད་ནུག། ཏེ་ད་རེས་ཉ་ཤུ་ཐང་སོ་ནམ་པའི་སྡེ་ཚན་འདི་གིས་ལཱ་ཚུ་རྩ་འགེངས་འབད་དེ་ཁོང་གི་ལཱ་གི་གྲུབ་འབྲས་ལཱ་འདི་ཏེ་གྲུབ་འབྲས་ཅན་ཅིག་སྦེ་འགྱུར་ཚུགས་པའི་རེ་བ་བསྐྱེདཔ་ཨིན་མས། ན་གཞོན་སྐྱེས་ལོ་ཁལ་གྲངས་ནང་འབད་མི་ཁོང་བཞི་གིས་སོ་ནམ་གྱི་སྡེ་ཚན་བཟོ་སྟེ་ན་ཧིང་ལས་ལཱ་འབད་ནི་འགོ་བཙུགས་ནུག། ཏེ་དུས་ཅི་ཁོང་ཆ་ཁྱབ་ཀྱིས་ས་ཆ་ཨེ་ཀར་ལྔ་ནང་ལུ་ཀེ་བ་བཙུགས་ཡོདཔ་ཨིན་མས། ས་ཆ་འདི་ཧེ་མ་རྩྭ་འབྲོག་སྦེ་ལག་ལེན་འཐབ་སྟེ་ཡོད་རུང་རྫོང་ཁག་བདག་སྐྱོང་གིས་ན་གཞོན་ཚུ་ལུ་རྒྱབ་སྐྱོར་འབད་དེ་ས་ཆ་འདི་བཟའ་སྤྱོད་འབད་བཏུབ་སྦེ་བཟོ་བྱིན་ནུག། ང་བཅས་ནཱ་སྡེ་ཚན་ནང་ཡོད་མི་ག་ར་ལ་ལུ་སློབ་རིམ་8པ་བལྟ་མི་ལ་ལུ་10པ་བལྟ་མི་ཏེ་ང་ར་འབད་བ་ཅིན་སློབ་རིམ་12པ་བལྟ་མི་ཨ་ནི་སྦེ་ཨིན་ཟེར་ཞུ་དོ་ལགས། ཏེ་ང་བཅས་ག་ར་ད་ལཱ་མ་འདྲཝ་མ་འདྲཝ་ཧེ་མ་ལས་མ་འདྲཝ་མ་འདྲཝ་ལ་ལུ་ཚོང་རྐྱབ་ད་ལ་ལུ་ལཱ་མ་འདྲཝ་མ་འདྲཝ་འབད་ད་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ག་ར་ལེགས་ཤོམ་འགྱོ་མ་བཏུབ་སྨོ་ལགས། ཏེ་ག་དེ་སྦེ་འབད་རུང་འགྱོ་མ་བཏུབ་པའི་ཙང་ཙང་ཨིན་ཟེར་ཞུ་དོ་ལགས། དེ་ལས་གཉིས་པ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ན་གཞོན་གདོང་ཁར་ཐོན་ཏེ་སྦེ་འབད་མི་ང་བཅས་བཞི་ར་ཨིན་ལགས། ཏེ་རྒྱབ་ཁ་ལས་སྦེ་བཅའ་མར་གཏོགས་ལཱ་འབད་གེ་ཟེར་སླབ་མི་ཁོང་རྩིས་དང་འཐབ་མི་སྦེ་ཡོད་ཟེར་ཞུ་ནི་ལགས། ད་གཡུས་ཁ་གི་རྐྱངམ་ཅིག་འབད་བ་ཅིན་15 16དེ་ཅིག་ཡོད་ལགས། ཕམ་སོ་ནམ་པ་གི་ཏེ་བུ་གཞི་ལུ་སྐྱེས་སྐྱེསཝ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ད་སོ་ནམ་གྱི་ལཱ་འདི་ར་འབད་སྦོམ་སྦོམ་འབད་ནི་འདི་གིས་ཏེ་ང་ར་གི་སྤྲོ་བ་འདི་ནང་ཨིན། ཏེ་ང་གིས་འབད་ཚུགསཔ་འདི་ཏེ་ཨ་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ཏེ་ད་ཏེ་འདི་ནང་ར་ཏེ་སྤྲོ་བ་འདི་ནང་ཡོད་པ་ལས་བརྟེན་འདི་ནང་ར་ཏེ་བརྩོན་ཤུགས་བསྐྱེད་འདི་ནང་ར་དེ་སྦེ་ར་ཡར་འགྱོ་ནི་ཟེར་ཞུ་ནི་ལགས། ཏེ་རྫོང་ཁག་བདག་སྐྱོང་གིས་ས་ཆ་བཟའ་སྤྱོད་འབད་བཏུབ་སྦེ་བཟོ་བའི་ཁར་གློག་མེ་གི་ར་བ་ཡང་བཀོ་བྱིན་ནུག། ང་བཅས་ན་གཞོན་དག་པ་ཅིག་རོགས་ལཱ་གཡོག་མེད་པར་སྡོད་མི་ཚུ་ལུ་གོ་སྐབས་བཟང་པོ་ཅིག་འོང་ནི་མས་ཟེར་མནོ་སྟེ་ཏེ་ང་བཅས་ཀྱི་རྒྱབ་སྐྱོར་གྱི་ཧོངས་ལས་སྦེ་ས་ལེགས་བཅོས་སྦེ་ཏེ་གློག་མེ་ར་བ་ཅིག་སྦེ་ཏེ་ནཱ་གི་འདི་དང་འདྲ་བའི་སོན་ཡང་ཏེ་རྒྱབ་སྐྱོར་གྱི་ཐོག་ལས་སྦེ་འབད་སྦེ་ཏེ་ཁོང་ལུ་རྩིས་སྤྲོད་སྤྲོདཔ་ཨིན་ཟེར་ཞུ་དོ། སོ་ནམ་སྡེ་ཚན་འདི་གིས་ལཱ་ཚུ་ཁོང་གིས་མནོ་དོ་བཟུམ་སྦེ་ར་འགྱོ་བཏུབ་པ་ཅིན་དཔལ་འབྱོར་གྱི་གོ་སྐབས་བཟོ་ནི་གིས་མ་དོ་བར་གཞན་མི་ན་གཞོན་ལཱ་གཡོག་མེད་མི་ཚུ་ལུ་ལཱ་གཡོག་གི་གོ་སྐབས་དང་སོ་ནམ་གྱི་ལཱ་འབད་ནི་ལུ་སེམས་ཤུགས་བྱིན་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཚེ་དབང་གི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། ཀྲོང་གསར་ལུ་ད་རེས་འགོ་དང་པ་རྐང་རྩེད་ཐང་ནང་འགྱིབ་ཀྱི་རྩ་དོན་འཐེན་ནི་སྦེ་ལཱ་བརྒྱ་ཆ་90དེ་ཅིག་མཇུག་བསྡུ་སྟེ་ཡོད་རུང་ཏེ་རྫོང་ཁག་ལུ་འགྱིབ་ཀྱི་རྩ་དོན་ཉོ་ནི་མ་དངུལ་མེད་པར་འདུག། ཏེ་ད་རུང་རྩེད་ཐང་དེ་ནང་གློག་མེ་བཙུགས་ནི་གི་དོན་ལུ་ཡང་མ་དངུལ་མེདཔ་ཨིན་མས། རྐང་རྩེད་ཐང་འདི་ཡང་ཤེས་རབ་གླིང་འབྲིང་རིམ་སློབ་གྲྭ་གོང་མའི་ནང་རྐྱབ་དོ་ཡོདཔ་ཨིན་མས། ཏེ་ཧེ་མའི་ཁག་འབགཔ་འདི་ལཱ་མགྱོགས་པ་འབད་ཚར་ནི་མེདཔ་ལས་ཆ་མེད་བཏང་བའི་ཤུལ་ད་རེས་མགྱོནམ་ཚུ་སྡོད་ས་དང་ལྟདམོ་བལྟ་མི་ཚུ་སྡོད་ས་རྐྱབ་པའི་བསྒང་ཨིན་མས། ལཱ་འདི་ཚུ་ཡང་ད་རེས་ཀྱི་ཟླཝ་ནང་འབད་ཚར་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་འགྱིབ་ཀྱི་རྩ་དོན་འཐེན་ནི་དང་མེ་བཙུགས་ནིའི་དོན་ལུ་དངུལ་ཀྲམ་ས་ཡ་24དགོཔ་སྦེ་ཡོད་མི་གི་ཐད་ཁར་རྫོང་ཁག་གི་ཧོངས་ལས་ཐག་མ་བཅདཔ་ཨིན་མས། ད་མ་པ་ང་བཅས་ཀྱི་འཆར་གཞི་དང་ལས་སྣ་འདི་ཚུ་འདི་ག་ར་ཏེ་ཟད་རྩིས་དང་སྔོན་རྩིས་ག་ར་བཏོན་བཞག་སྟེ་ཡོད་པ་ལགས། དེ་ཨིནམ་ད་ཅིག་ད་ང་བཅས་ཀྱི་ད་ལྟོ་གི་ད་མ་པ་ཊར་ཕིང་དང་ཨ་ནི་ཚུ་འབད་ནི་གི་འདི་ད་ལྟོ་མ་དངུལ་འདི་ཨ་ཕི་ནང་ལས་ཨིན་ཟེར་མི་འདི་བཏོན་དོ་ཏེ་ག་ཅི་མེད། ཨིན་དེ་འབད་ཟེར་ཅི་རུང་ང་བཅས་བི་ཨོ་སི་འདི་ཅིག་ད་ལོ་སླབ་སླབ་ཟེར་ཨིན་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་ད་ཨ་ནི་གི་ཐད་ཁར་ཅིག་ཏེ་ཅིག་ལའིཊ་ཊིང་གི་ཐད་ཁར་ཡོདཔ་ད་འདི་ད་ཅི་ཞུ་དོ་བཟུམ་སྦེ་མ་དངུལ་ཏེ་ཨ་ཕི་ནང་ལས་ཨིན་ཟེར་མི་འདི་ག་ཏེ་མེད། ཨིན་དེ་འབད་ཟེར་ཅི་རུང་ང་བཅས་ལོ་ཅིག་སླབ་སྦེ་ཏེ་ད་ལྟོ་གི་ལོ་ལྟར་གྱི་ཆ་དངུལ་ནང་ལས་འབད་ཚུགས་པ་ཅིག་ཨ་ཕི་ནང་ལས་ཏེ་ཤིམ་དང་སྦེ་ཨ་ནི་སྦེ་འབད་ནི་གི་རེ་བ་ཡོད་ལགས། རྩེད་ཐང་འདི་གྲུབ་པའི་སྒང་ལས་རྐང་རྩེད་ཀྱིས་མ་ཚད་པར་ལཱ་གཞན་གྱི་དོན་ལུ་ཡང་གཡོག་བཀོལ་བཏུབ་ནི་ཨིན་མས། ཀྲོང་གསར་ལུ་འདི་ཨ་ནི་ཕན་འདི་ཏེ་སྦོམ་སྦེ་ར་མཐོང་ཟེར་མནོཝ་མས་ལགས། ག་ཅི་ཟེར་བ་ཅིན་ཐང་སྦོམ་འབད་རུང་ག་དེ་འབད་རུང་ཏེ་ཀྲོང་གསར་ནང་ལུ་ཏེ་ལུང་པ་ནང་ལུ་ཨ་ནི་ཤེས་རབ་གླིང་གི་ཐང་འདི་ད་ལྟོ་གི་ཐང་འདི་ནང་བ་གི་ག་ཏེ་མེད་ལགས། ཏེ་རྒྱལ་ཡོངས་དུས་ཆེན་ཅིག་འབད་རུང་ཏེ་ལོ་ལྟར་གྱི་འབད་རུང་ག་དེ་འབད་རུང་ཏེ་ང་བཅས་ཀྱི་ཏེ་རྫོང་གི་ལས་རིམ་དང་ག་ཅི་འབད་རུང་ལགས། ཐང་ཨ་ཕི་ཅིག་ནང་མེད་དེ་ཨ་ཕི་ནང་ལུ་ཏེ་རྩེད་ཐང་གི་རྐྱངམ་ཅིག་མེན་པར་ལགས། ཏེ་ང་བཅས་ཀྱི་ལས་རིམ་དང་ལས་སྣ་འདི་ཚུ་ག་ཅི་འོང་རུང་ཨ་ཕི་ནང་ལས་ཀྱི་འབད་ནི་གི་ས་གོ་ག་ཏེ་མེད་ལགས། ཏེ་ཨ་ནི་འབད་ནི་འདི་གིས་ཕན་འདི་སྦོམ་སྦེ་ར་མཐོང་ཟེར་ཞུ་ནི། ད་རེས་ལཱ་ཚུ་མཇུག་བསྡུ་ནིའི་དོན་ལུ་མ་དངུལ་མེད་དེ་འབད་རུང་མཐུན་རྐྱེན་འདི་གྲུབ་པའི་སྒང་ལས་རྫོང་ཁག་བདག་སྐྱོང་གིས་འཛིན་སྐྱོང་འཐབ་ནི་ཨིན་མས། ཏེ་ལས་འགུལ་འདི་འགོ་ལས་མཇུག་ཚུན་ཚོད་དངུལ་ཀྲམ་ས་ཡ་60དེ་ཅིག་གནས་ནི་ཨིན་པའི་ཚོད་རྩིས་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་བསོད་ནམས་ཚེ་རིང་གི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་ལྕང་གླིང་མའི་ཐང་ནང་ཡོད་པའི་ལག་རྩེད་བོ་ལི་བོལ་གྱི་རྩེད་ཐང་ནང་སྦེ་ཏེ་ཕོ་སྐྱེས་ཀྱི་ཨོ་པཱན་མེནསི་ཅེ་ལེནཇ་ཀབ་ཟེར་མི་འགྲན་བསྡུར་ཅིག་འགོ་འདྲེན་འཐབ་པའི་བསྒང་ར་འདུག། ཏེ་རྩེད་འགྲན་ཉིནམ་དང་པའི་ནང་ལུ་བསྟན་སྲུང་དང་བེན་ཌལསི་དེ་ལས་ཨོལ་ཕི་རེནཌསི་དང་ཝི་སི་ཊི་ཕའི་ཀརསི་སྡེ་ཚན་ཚུ་གི་བར་ན་རྩེད་འགྲན་འབད་ཡི། ཏེ་དེ་ཁར་རྩེད་འགྲན་དང་པའི་ནང་ལུ་ཏེ་བསྟན་སྲུང་དང་རྩེད་འགྲན་གཉིས་པམ་འདི་ནང་ལུ་ཏེ་ད་ལྟོ་ཡང་རྩེད་འགྲན་འབད་བའི་བསྒང་ར་འདུག། ཏེ་འགྲན་བསྡུར་འདི་ནང་བསྟན་སྲུང་དང་བེན་ཌལསི་ཨོལ་ཕི་རེནཌསི་དང་ཝི་སི་ཊི་ཕའི་ཀརསི་དེ་ལས་འབྲུག་བོལ་སྡེ་ཚན་ལྔ་གིས་གྲལ་ཁར་གཏོགས་ནུག། ཏེ་འབྲུག་བོ་ལི་བོལ་ཚོགས་པ་གིས་སླབ་མིའི་ནང་ལུ་ཉིནམ་དྲུག་གི་འགྲན་བསྡུར་འདི་ཡང་རྒྱལ་ཁབ་ནང་བོ་ལི་བོལ་གྱི་རྩེདམོ་དར་ཁྱབ་གཏང་ནི་དང་ཏེ་རྩེད་རིགས་ལུ་བརྟེན་ཏེ་གཟུགས་ཁམས་འཕྲོད་བསྟེན་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་སྤྱི་ཟླ་འདི་གི་སྤྱི་ཚེས་6གི་ཚེ་ཡུ་ཀེ་གི་མི་དབང་རྒྱལཔོ་དང་མི་དབང་རྒྱལ་བཙུན་རྣམ་གཉིས་ཀྱི་ཁྲི་མངའ་གསོལ་དུས་སྟོན་ནང་གྲལ་བཞུགས་གནང་ནི་ཨིན་མས། ཤར་དང་ནུབ་ཀྱི་རྒྱལ་ཡོངས་གཞུང་ལམ་འདི་དུས་ཅི་སྤྱི་ཟླ་12པའི་ནང་ལས་ཏེ་རྒྱ་སྐྱེད་ཀྱི་ལཱ་མཇུག་བསྡུ་བའི་ཁར་རྩི་ནང་ཡང་བཏང་ཚར་འོང་ཟེར་ཨིན་མས། གསར་སྤང་གི་རྒྱལ་ཡོངས་ཚོགས་སྡེའི་འདེམས་ངོ་གསུམ་གྱིས་འདེམས་ངོ་བཙག་འཐུ་གྲུབ་མི་པདྨ་བཀྲ་ཤིས་དེ་ལཱ་གི་ཉམས་མྱོང་ལོ་10མེད་པའི་སྐོར་ལས་ཁྲིམས་ཀྱི་འདུན་སར་བཀལ་ནུག། འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་པོ་དེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ནང་གི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་གློག་བཀྱེམ་ནི་བཟུམ་ཅིག་ཡོདཔ་ཨིན་མས། ད་ལྟོ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་ཚེས་13གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་རླུང་རྟ་འཕྱར་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལྷ་གསོལ་གསོལ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་ཤུན་པའི་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། ཏེ་ཕྱི་རུ་ཆུ་ཚོད་7དང་སྐར་མ་13ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་14གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་ཏེ་གཞན་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འབད་ནི་ རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་དང་ས་ཐག་རིང་ས་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་17འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་གི་ཤུལ་ལུ་ཏེ་དོ་རུང་ར་ཏེ་གསོལ་ཚིགས་ཁང་དང་འབྲེལ་བའི་གི་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་སྦེ་གཟིགས་ཚུགས་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་གསལ་བསྒྲགས་འབད་མི་ནང་གཙོ་འཛིན་གཉིས་དང་བརྡ་དོན་དང་འཕྲུལ་རིག་འགོ་དཔོན་གོངམ་གཅིག་བཟོ་རིག་འགོ་དཔོན་གཉིས་འཆར་གཞི་འགོ་དཔོན་གཅིག་དེ་ལས་ལེགས་སྦྱར་པ་16གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་http://ims.rub.edu.bt གི་ཐོག་ལས་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོགས་དཔོན་བགྲེསཔ་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བི་དཱ་གཉིས་ཀྱིས་གཙོས་དད་ལྡན་བསྟན་པའི་སྦྱིན་བདག་ཚུ་གིས་མཛད་ཐོག་བུམ་ཐང་སྐོར་བཞི་ལྷ་ཁང་ལུ་ལོ་ལྟར་གནང་སྲོལ་ཡོད་པའི་རྒྱལ་ཁབ་དང་བསྟན་སྤྱིའི་སྐུ་རིམ་བཛྲ་གུ་རུ་དུང་སྒྲུབ་དེ་རང་ཟླ་3པའི་ཚེས་15ལས་འགོ་བཙུགས་ཉིན་གྲངས་15གི་རིང་ཀྲོང་གསར་རབ་སྡེ་དང་བུམ་ཐང་བྱ་དཀར་བླམ་གནས་བརྟན་གཉིས་ཀྱིས་གཙོས་པའི་དགེ་སློང་ཞལ་གྲངས་200དེ་ཅིག་གིས་གནང་ནི་ཨིནམ་ལས་དད་ལྡན་ཡོངས་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR དེ་ལག་ལེན་འཐབ་གནང་ཟེར་ཞུ་ནི། རང་བྱུང་ངལ་གསོ་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་3པའི་ཚེས་15སྤྱི་ཟླ་5པའི་སྤྱི་ཚེས་5ལུ་རང་བྱུང་ངལ་གསོ་ཆོས་གླིང་གྲྭ་ཚང་ནང་ལུ་སྦེ་ལོ་ལྟར་དུས་འཁོར་དུས་ཆེན་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་8ལས་སྦྱིན་བདག་ཚུ་གིས་བསམ་དོན་འགྲུབ་དུས་འཁོར་ཅ་ཆས་ཚུ་ཡུན་བརྟན་གནས་ཐབས་ལུ་རིལ་བུ་བསང་མཆོད་དང་སྡེ་བརྒྱད་གསེར་སྐྱེམས་བགེགས་བསྐྲད་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དེ་ལས་དུས་འཁོར་སྐུ་པར་དང་དར་སྣ་ལྔའི་སྲུང་མ་བཏགས་ནི་གི་དོན་ལུ་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་ www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱི་སྤྱིའི་བསམ་གཏན་ཆོས་གླིང་རྒྱུན་འཛིན་གྲྭ་ཚང་ནང་ལུ་རྡོ་རྗེ་སློབ་དཔོན་དབུ་བཞུགས་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་རང་ཟླ་3པའི་ཚེས་15ལས་22ཚུན་ཉིན་གྲངས་བདུན་གྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་རྡོར་སློབ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་དང་མ་ཎི་ལུང་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་སྤྱི་དགོན་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17584235དང་17713962ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་ཆ་འོག་རྗེ་མཁན་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་གྱི་གདན་ས་ནོར་བུ་སྒང་ལྷ་ཁང་ནང་ལུ་རྡོར་སློབ་སྐུ་བགྲེས་ཡོན་ཏན་རྒྱལ་མཚན་དབུ་བཞུགས་ཐོག་འཕགས་པ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་དྲུག་པ་འདི་རང་ཟླ་3པའི་ཚེས་13ལས་17ཚུན་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་སྒྲུབ་ཆེན་ནང་ལུ་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་5པ་ལས་6པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་7པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་8པའི་སྤྱི་ཚེས་5ལས་16ཚུན་ཧ་སག་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176དང་776དང་7761135ཡང་ན་གློག་འཕྲིན་ཁ་བྱང་ drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལོག་སྟེ་ར་ནཱ་མར་ལུ་ང་བཅས་ཀྱི་དངོས་མཐོང་དོགས་སེལ་གྱི་ལས་རིམ་འདི་ཏེ་ད་འགོ་བཙུགས་མི་ཞུ་ནི་ལགས། ད་དོགས་སེལ་གྱི་ལས་རིམ་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ད་སྐུ་གཟུགས་བཟང་ཟེར་ཞུ་ནི། མ་པ་ལས་རིམ་འདི་ད་ཅི་ལས་གཟིགས་ཏེ་སྦེ་བཞུགས་མི་ཚུ་གི་ཐད་ཁར་ལུ་ཏེ་ངོ་སྤྲོད་མ་ཞུ་རུང་ཏེ་ནཱ་བུ་མཁྱེན་དོ་འོང་། ཏེ་ང་བཅས་ར་འབྲུག་ས་བཅུད་ལས་འཛིན་གྱི་ཏེ་ད་བཀོད་ཁྱབ་གཙོ་འཛིན་འགོ་དཔོན་དང་དེ་ལས་བཟོ་རིག་འགོ་དཔོན་ནཱ་ལུ་བྱོན་ཞིནམ་ལས་ཏེ་ནཱ་ལུ་ང་བཅས་ར་འབྲུག་ས་བཅུད་ལས་འཛིན་གྱི་འགོ་འདྲེན་གྱི་ཐོག་ལས་སྦེ་ཏེ་རྫོང་ཁག་ཁག་ལས་ཕར་ལུ་སྲིད་བྱུས་ཁང་དེ་ཚུ་རྐྱབ་སྟེ་ཡོད་པའི་གི་གནད་དོན་གྱི་ཐོག་ལུ་ང་བཅས་ཀྱིས་དོགས་པ་དེ་སེལ་གེ་ར་ཡོད། ཏེ་ད་ལྟོ་ཏེ་དེ་གུ་འཕྲོ་མཐུད་དེ་ར་སེལ་ནི་ཞུ་ནི་ལགས། ཏེ་ད་ལྟོ་ལས་རིམ་གཟིགས་ནི་འགོ་བཙུགས་མི་ཚུ་གི་དོན་ལུ་དོན་ཚན་དེ་ཨ་ནི་གུ་གཞི་བཞག་སྟེ་སྦེ་ར་སེལ་དོ་ཞུ་གེ། ད་དེ་ནང་ལུ་ད་ང་དོ་རུང་ནཱ་བཀོད་ཁྱབ་གཙོ་འཛིན་འགོ་དཔོན་ལུ་འགོ་བཙུགས་ད་དགོ་ནི་མས། ད་ཅི་དེ་ནང་ལུ་འགྲོ་སོང་ག་དེ་སྦེ་ཨིན་ན་དེ་ལས་ག་ཅི་སྦེ་རྐྱབ་རྐྱབ་ཨིན་ན་ག་དེ་ལུ་ས་གོ་གདམ་ཁ་རྐྱབ་སྟེ་སྦེ་རྐྱབ་ད་ལུ་འོས་འབབ་དང་འཁྲིལ་ཏེ་སྦེ་ག་དེ་སྦེ་བཟོ་བཟོཝ་ཨིན་ན་ཅིག་ང་བཅས་ཀྱིས་དོགས་པ་སེལ་ཚར་ཡི། ད་ད་ལྟོ་གི་ནང་འབདཝ་འདྲཝ་ཅིག་འབད་བ་ཅིན་ད་དེ་ནང་ལུ་ཏེ་ད་རྐྱབ་ཚར་ཏེ་སྦེ་ཡོད་མི་དེ་ཚུ་ལག་ལེན་འཐབ་དགོ་པ་ཅིན་དེ་ནང་གི་སྒྲིག་གཞི་དང་ལམ་ལུགས་ཚུ་གི་སྐོར་ལས་ལེགས་ཤོམ་སྦེ་མཁྱེན་དགོ་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ད་ག་དེམ་ཅིག་སྦེ་ད་ལྟོ་རྐྱབ་ཚར་ཏེ་སྦེ་ཡོད་མི་གི་ད་གསར་སྤང་དང་དབང་འདུས་བཟུམ་དེ་ལས་ཧེ་མ་ལས་ཡོད་མི་གི་དེ་ལས་ད་གཞལམ་སྒང་རྐྱབ་པའི་སྒང་དུ་ཁ་གླིང་མཇུག་པ་ར་གྲུབ་ནི་མས། ཨ་ནི་ཚུ་ནང་ཕར་ལུ་གྲུབ་ཚར་བའི་ཤུལ་ལུ་ད་གྲུབ་སོང་མི་དེ་ཚུ་ནང་ཕར་ལུ་མི་སེར་ཚུ་གི་ཁ་ཐུག་བཅུག་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་ཅིག་ག་དེ་སྦེ་ཡོད་གོ་ལགས། ལགས་བཀའ་དྲིན་ཆེ་ལགས། ད་བཅོས་ནི་གི་ཐད་ཁར་ལྷོདཔ་ད་ལུ་ཡང་ད་སྒྲིག་གཞི་དང་ལམ་ལུགས་གནམ་མེད་ས་མེད་མགུ་རྙོག་དྲགས་སྦེ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ད་ང་བཅས་ར་ཁྱིམ་ཁང་གླ་ཁར་ག་དེ་སྦེ་ལེན་དོ་ག་ཏེ་ཨ་ནི་ཧ་ལམ་ཏེ་དེ་བཟུམ་ཅིག་ར་ཨིན་ཟེར་འཇམ་མི་འཇམ་ལས་བལྟ་བ་ཅིན་དེ་སྦེ་ཨིན་ཟེར་ཞུ་ནི་ལགས། ཏེ་ཕར་ལུ་འཛིན་སྐྱོང་འཐབ་མི་ཉིནམ་ལྟ་བུ་ན་བུ་ཏེ་ཕར་ཀོལཌ་སི་ཊོ་རེཇ་བདག་འཛིན་འབད་མི་འདི་འཛིན་སྐྱོང་འཐབ་མི་ཏེ་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ར་ཏེ་ང་བཅས་ཀྱིས་ལྟ་བུ་གཏན་འཇགས་ཅིག་བཙུགས་ཏེ་སྦེ་བཞག་འོང་ཟེར་ཞུ་ནི། ཏེ་དེ་ལས་ང་བཅས་ཀོལཌ་སི་ཊོར་རེ་རེ་ནང་ལུ་བསིལ་མཛོད་ཁང་རེ་རེ་ནང་ལུ་ཁང་མིག་14དེ་རེ་ཡོད་ལགས། ཏེ་ཨ་ནི་ཚུ་ཏེ་ཁོང་ར་གི་ད་ཁོང་ར་གི་མཁོ་འདོད་དང་འཁྲིལ་ཏེ་སྦེ་ཏེ་ལ་ལུ་ང་བཅས་སྒོ་ནོར་གྱི་ཐོན་སྐྱེད་ཨོམ་མར་དར་ཚི་ཚུ་གི་དོན་ལུ་ཨིན་ལགས། ཏེ་ཁང་མིག་ལ་ལུ་ཏེ་ང་བཅས་ར་གི་ཚོད་བསྲེ་དང་ཀེ་བ་དང་འདི་ཚུ་གི་རིགས་ལུ་ཨིན་ལགས། ཏེ་ལ་ལུ་ང་བཅས་ར་གི་ཤ་བཞག་ནི་གི་དོན་ལུ་ཨིན་ལགས། ད་ཨ་ནི་འབདཝ་ད་ཏེ་ཁོང་ར་གི་མཁོ་འདོད་དང་འཁྲིལ་ཏེ་སྦེ་སྤྲོ་བ་དང་དང་འདོད་ཡོད་མི་ཚུ་གི་ཁ་ཐུག་ལས་ཏེ་ད་ ཏེ་དང་པ་ལོ་གཅིག་ལགས། ཏེ་མང་མེདཔ་འདྲཝ་ཅིག་འབད་བ་ཅིན་མེན་ལགས། དང་པ་ལོ་གཉིས་མང་མེདཔ་འདྲཝ་ཅིག་འབད་བ་ཅིན་ལོ་གཅིག་གི་ནང་འཁོད་ནང་ལུ་བྱིན་ནི་ཨིན་ཟེར་ཞུ་ནི་སྦེ་ཨིན་ལགས། སྒེར་ལུ་སྤྲོད་ནི་གི་ལོ་རྒྱུས་ཨིན་ན་ལགས་དེ་ལགས། ད་མ་པ་ད་ཅི་སྐྱེད་ཆབ་གཙོ་འཛིན་འགོ་དཔོན་གྱིས་ཞུ་ནི་ཨིན་ལགས། ད་ལིསཊ་ནང་སྦེ་ལགས། ལིསཊ་ནང་སྦེ་ད་ལྟོ་འདི་ལིསཊ་ནང་སྦེ་སྤྲོད་ནི་གི་ཨ་ནི་ཅིག་འཆར་གཞི་བཟོ་སྟེ་ཡོད་པས་ལགས། ལགས། ད་ད་ཅི་ང་ནཱ་ལུ་ཞུ་མི་ཅིག་འདི་ད་རེས་ལིསཊ་ནང་མ་སྤྲོད་པའི་ཧེ་མ་ལུ་འབྲུག་ས་སྤྱོད་ལས་འཛིན་གྱིས་ལྟ་རྟོག་འབད་དེ་ལགས། ལག་ལེན་འདི་ཚུ་ནཱ་གིས་འཐབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཞབས་ཏོག་སྤྱོད་མི་འདི་ཚུ་ལགས། མི་སེར་འདི་གིས་ཏེ་བར་ན་ཁོ་ལིསཊ་ནང་ལེན་མི་ཚུ་ལས་བརྒྱུད་དེ་སྦེ་མེན་པར་ཞིན་གླ་ཆ་ཁར་ལེན་ཏེ་སྦེ་ལེན་མི་ཚུ་ལས་བརྒྱུད་དེ་སྦེ་མེན་པར་ཞིན་ཁོང་རའི་ཕྲང་ཕྲང་ཕར་འོང་ཞིནམ་སྦེ་ལག་ལེན་འཐབ་དགོཔ་འདྲཝ་ཅིག་འབད་བ་ཅིན་ནཱ་ལུ་དུས་ཚོད་ག་དེམ་ཅིག་རིང་ལུ་བཞག་ཆོག་ག་ཟེར་བའི་གི་དྲི་བ་ཨིན། ད་ཨ་ནི་འདི་ད་ལས་སྦེ་ཕྱི་མི་ཨ་ནི་སྦེ་འགྱོ་ནི་མས་ལགས། ད་སྤྱོད་རྣམ་དང་འཁྲིལ་སྦེ་འགྱོ་ནི་མས་ལགས། ད་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ད་མི་གཅིག་གིས་ཚོང་པ་གཅིག་གིས་ད་ཨེ་པཱལ་བཙོང་ནི་མས་ལགས། ཨེ་པཱལ་འདི་ད་ང་བཅས་ར་ལི་ཊེ་རེ་ཅར་གྱི་ཁ་ཐུག་ལས་བལྟཝ་འདྲཝ་ཅིག་འབད་བ་ཅིན་ཟླ་ངོ་གསུམ་དང་ཟླ་ངོ་བཞི་གི་ནང་འཁོད་ནང་རྐྱངམ་ཅིག་མས་པ་ལགས། དེ་ལས་ཏེ་ཁོང་གིས་ལག་ལེན་མི་འཐབ་ནི་མས་ལགས། མི་སྤྱོད་ནི་མས་པ་ལགས། ཨ་ནི་བཟུམ་སྦེ་འདི་དང་འདྲ་ད་ཀེ་བ་འབདཝ་འདྲཝ་ཅིག་འབད་བ་ཅིན་ད་ཀེ་བ་གི་ད་མེག་སི་མམ་ཆེ་ཤོས་ར་ཟླ་ངོ་བདུན་དང་བརྒྱད་ཀྱི་བར་ན་ལུ་བཞག་ད་ཆོག་པས་ལགས། ལགས། དེ་ལས་ཨ་ནཱ་ལས་ཏེ་ཁོང་གིས་མི་སྤྱོད་ནི་མས་པ་ལགས། ཨ་ནི་འབདཝ་ད་ལུ་ང་གིས་འབདཝ་འདྲཝ་ཅིག་འབད་བ་ཅིན་ལོ་ངོ་གཉིས་གསུམ་བཞི་སྦེ་ཏེ་ལག་ལེན་འཐབ་མི་མི་འོང་ཟེར་མནོཝ་མས་ལགས། ལགས། ད་ལོ་ངོ་གཅིག་ར་ཏེ་ཁོང་གིས་ལག་ལེན་འཐབ་འདྲཝ་ཅིག་འབད་བ་ཅིན་འདི་ར་རབ་འོང་ཟེར་ཞུ་ནི་ཨིན་ལགས། ལགས། སྐུ་ཚབ་གཙོ་འཛིན་འགོ་དཔོན་ལུ་ཅིག་ཨ་ནི་ཞུ་དགོ་ནི་མས། ད་སྲིད་འཛིན་ཁང་ནང་ལུ་བཞག་པའི་སྒང་ལས་ད་སྲིད་འཛིན་ཁང་འདི་ཚུ་མ་བཏུབ་བཏུབ་སྦེ་རྐྱབ་ཚར་མི་ཚུ་ལག་ལེན་དུས་རྒྱུན་དུ་འཐབ་ཚུགསཔ་ཅིག་དང་དེ་ལས་རྐྱབ་ནི་འབད་ག་ཡོད་མི་ཚུ་ལག་ལེན་འཐབ་ཚུགས་པའི་ཐབས་ཤེས་སྟོན་དགོཔ་འདྲཝ་ཅིག་འབད་བ་ཅིན་དང་པ་ར་སོ་ནམ་གྱི་མཐུན་རྐྱེན་འདི་ཚུ་གི་སྟོན་མི་འདི་ཚུ་ཡང་ང་བཅས་ར་སོ་ནམ་ལྷན་ཁག་དང་གཅིག་ཁར་ལུ་འབྲེལ་བ་འཐབ་ཞིནམ་སྦེ་སྲིད་འཛིན་ཁང་འདི་ནང་ལུ་བཙུགས་ལུ་ཆོག་པའི་གི་མཐུན་རྐྱེན་ཅིག་སྟོན་དགོ་པའི་གི་ཏེ་ད་ཐབས་ཤེས་ཅིག་གནས་སྐབས་ཅིག་ཁྱེད་ར་འབྲེལ་བ་ཡོད་པའི་གཙུག་སྡེ་ཚུ་གི་བར་ན་ལུ་ལོ་རྒྱུས་སླབ་ཞིནམ་སྦེ་འབད་དགོཔ་ཅིག་ཁག་ཆེ། འདི་ཅིག་ཡོད་ག་ལགས། ལོ་རྒྱུས་ཧེ་མ་ལས་བཤད་བཤདཔ་ཡོད་ག་ལགས། ད་ལོ་རྒྱུས་འདི་གཙོ་བོ་ར་ད་སྲིད་འཛིན་ཁང་ཀོལཌ་སི་ཊོ་རེཇ་རྐྱབ་མི་འདི་ར་གཙོ་བོ་ར་ཏེ་ད་ང་བཅས་ར་གི་གཙོ་བོ་ར་ང་བཅས་ར་སོ་ནམ་ལྷན་ཁག་གི་མས་ལགས། ཏེ་ཁོང་གིས་མི་སེར་ཚུ་དང་གཅིག་ཁར་ཁ་སླབ་མི་སེར་གྱི་བསམ་འཆར་བཀོད། དེ་ལས་སྟབས་བདེཝ་མ་བདེཝ་ཚུ་ཐོན་ཞིནམ་ད་ཏེ་སྲིད་འཛིན་ཁང་ཅིག་དགོ་པས་ཟེར་ཀོལཌ་སི་ཊོ་རེཇ་ཅིག་དགོ་པས་ཟེར་གཙོ་བོ་ར་ཁོང་གིས་ཐོན་ཤུགས་གུ་གཞི་བཞག་སྟེ་སྦེ་ར་ཨིན་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ད་ཅི་ང་གིས་ཞུ་དོ་བཟུམ་སྦེ་ཨིན། མི་སེར་གྱི་ཁ་ཐུག་ལས་འབད་དེ་འབད་རུང་ཚོང་ལམ་འདི་ལེགས་ཤོམ་མེད་པ་ཅིན་ཁོང་གིས་མར་སྲིད་འཛིན་ཁང་ནང་ལུ་འོང་ནི་གི་ཏེ་སྤྲོ་བ་འདི་ཁོང་གིས་མི་སྐྱེ་ཟེར་ར་མནོཝ་མས་ལགས། ཏེ་ཚོང་ལམ་འདི་ལེགས་ཤོམ་མེད་པའི་ཅ་ལ་འདི་མེདཔ་འགྱོ་ནི་གི་ཉེན་ཁ་ཡོད་པ་ཅིན་ཏེ་ཨ་ནི་སྒང་འབདན་ཏེ་ང་བཅས་ཀྱིས་ཞབས་ཏོག་འདི་ཕུལ་དགོ་པས། ཏེ་གཙོ་བོ་ར་ཨ་ནི་དཀའ་ངལ་འདི་སེལ་ཐབས་ཀྱི་དོན་ལུ་ཨིན་ཟེར་ཞུ་ནི་ལགས། ད་ཅི་ཨ་ནི་གསལ་གནང་དགོ་ནི་མས་ལགས། ད་སྲིད་འཛིན་ཁང་འདི་ཚུ་ཏེ་ད་མ་བཏུབ་བཏུབ་ར་རྐྱབ་ག་ར་གྲུབ་ཚར་སྦེ་འབདཝ་ད་ལུ་ད་མི་སེར་ལ་ལུ་གིས་ང་བཅས་ཀྱིས་ད་ཅི་གནས་ཚུལ་བཏང་པའི་སྐབས་སུ་ལུ་བསམ་འཆར་བསྡུ་ལེན་འབད་མི་ཚུ་གི་ཐད་ཁར་ལུ་འབད་བ་ཅིན་ད་འདི་ནང་ལུ་ཁོང་གི་ཁ་ཐུག་ལས་ཏེ་ཅ་ལ་བཞག་ནི་གི་ཨེ་པཱལ་དང་འདི་ཚུ་བཞག་ནི་གི་རེ་བ་ཡོད་དེ་སྦེ་ཞུ་རུང་དེ་ཅིག་གོང་ཚད་འདི་ད་ཆད་གྲངས་50་དེ་ཅིག་ད་ཐ་ལ་གཅིག་དེ་ཅིག་རྩིས་འོང་ནི་མས་སྨོ་ཤིག་ལགས། ཨ་ནེམ་ཅིག་དེ་ཅིག་རྩིས་མར་ཕབ་ཚུགསཔ་འདྲཝ་ཅིག་འབད་བ་ཅིན་ཕབ་ཚུགསཔ་འདྲཝ་ཅིག་ཕན་ཐོགས་ནི་མས་ཟེར་བའི་གི་རེ་བ་དང་བསམ་འཆར་སྐྱེ་མི་ལུ་བལྟཝ་འདྲཝ་ཅིག་འབད་བ་ཅིན་ཨ་ཙི་ཅིག་གོང་ཚད་འདི་མཐོ་སུ་ཅིག་འབད་བའི་གི་ལོ་རྒྱུས་བཟུམ་སྦེ་གོ་ནི་གི་ད་ལོ་རྒྱུས་བཟུམ་སྦེ་ཐོན་འགྱོ་ནི་མས། དེ་ཅིག་གསལ་གནང་ཚུགས་པ་ཅིན། ལགས་ལགས། ད་གོང་ཚད་ཀྱི་ཐད་ཁར་ལྷོདཔ་ད་འདི་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་རུང་གཞུང་གི་དམིགས་ཡུལ་འབད་དེ་འབད་རུང་གཞུང་གི་རེ་བ་འབད་དེ་འབད་རུང་གཙོ་བོ་ར་མི་སེར་ལུ་ཞབས་ཏོག་ཕུལ་ནི་གི་དོན་ལུ་སྦེ་ཅ་ཆས་ཀྱི་ཁང་ཏེ་ཀོལཌ་སི་ཊོར་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ཟླ་རིམ་གྱི་གླ་ཆ་ཚུ་ཡང་གཙོ་བོ་ར་མི་སེར་ལུ་ཕན་ཐོགས་སྦེ་ར་ཏེ་མི་སེར་ལུ་ཏེ་བྱེམ་མ་ཕོགཔ་སྦེ་ར་ང་བཅས་ཀྱིས་ཏེ་ད་ཨ་ནི་སྦེ་ར་བཀོད་དེ་ཡོད་ཟེར་ཞུ་ནི། དཔེ་འབད་བ་ཅིན་ད་ཁང་མིག་ད་མེ་ཊིག་ཊོན་12་ཤོང་མི་གི་ཁང་མིག་ཚུ་འབད་བ་ཅིན་ཏེ་8000་ལྷགཔ་ཅིག་ལས་བརྒལ་མི་ཕོག་ལགས། 8700་དེ་ཅིག་ལས་བརྒལ་མི་ཕོག་པས་ལགས། ད་ཨ་ནི་འདི་བཏུབ་ར་བཏུབ་དོ་མས། 12,000་ཟེར་བའི་སྒང་ལས་ང་བཅས་ཊཱག་གཅིག་གི་དོ་ཨིན་མས་ལགས། ཏེ་དེ་བ་ཨ་ཙི་སྦོམ་སུ་ཅིག་འབད་མི་ཁང་མིག་ད་མེ་ཊིག་ཊོན་15་དེ་ཅིག་ཤོང་མི་ནང་ལུ་25,000་དེ་ཅིག་ལས་ 16,000་དེ་ཅིག་མེ་ཊིག་ཊོན་25་འབད་མི་ལུ་ཏེ་གླ་ཆ་25,000་ལས་བརྒལ་མི་ཕོག་པས་ལགས། ད་ཨ་ནི་འདི་ད་ལྟོ་ཀོ་མར་ཤལ་རེཊ་ད་གཞན་ང་བཅས་ར་མར་ས་གོ་གཞན་ཁ་ལས་ཕར་ཡོད་མི་གི་སྲིད་འཛིན་ཁང་གི་གོང་ཚད་དང་འཁྲིལཝ་ད་འདི་ཏེ་ང་བཅས་ཀྱིས་ཏེ་ལོག་ཐབས་ཀྱིས་ཏེ་ཁེ་ར་ཁེ་ཟེར་ཞུ་ནི་མས། ཏེ་མི་སེར་ཚུ་གིས་འབད་དེ་འབད་རུང་ཏེ་ཁོང་ར་བཅོས་བལྟཝ་ད་ཤེས་ལགས། ཏེ་གོང་ཚད་ཀྱི་ཐད་ཁར་ལྷོདཔ་ད་འདི་མི་སེར་ཚུ་ཚ་གྱང་ལང་དགོཔ་མེད་མནོཝ་མས་ལགས། གོང་ཚད་ཀྱི་ཐད་ཁར་ལྷོདཔ་ད་འདི་ཏེ་མི་སེར་ལུ་བྱེམ་མ་ཕོགཔ་ལས་ར་མི་ཕོག། ཏེ་གོང་ཚད་ཀྱི་ཐུགས་ཚ་གྱང་བཞེས་དགོཔ་ར་མེད་ཟེར་ཞུ་ནི་མས། ད་ཁང་མིག་ཟེརཝ་ད་ལུ་ད་ཁང་མིག་རེ་རེ་མི་རེ་གིས་ཏེ་ད་ཁོང་གིས་འབད་ཞིནམ་ལས་མི་རེ་རེ་གིས་ཏེ་ད་ལུ་བུ་ཀིང་ཟེར་ང་བཅས་ར་གིས་ཁོང་གིས་འབད་དེ་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་16,000་ཟེརཝ་ད་ལུ་མི་སེར་ལུ་རྣམ་རྟོག་ལང་པའི་གི་གཞི་ཅིག་སྦེ་འགྱོ་ནི་མས། མེ་ཊིག་ཊོན་གྱི་ཏེ་ད་ཤོང་ཚད་ལུ་བལྟཝ་འདྲཝ་ཅིག་འབད་བ་ཅིན་འབོར་ཆེ་ཏོག་ཏོ་འདུག། ཏེ་ད་མ་དངུལ་གྱི་ཚད་ལུ་བལྟཝ་འདྲཝ་ཅིག་འབད་བ་ཅིན་ད་ཚེ་ཏེ་ཏེ་ལྗིད་ཅིག་ཅིག་སྦེ་ར་འོང་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ག་དེམ་ཅིག་འབད་རུང་མི་སེར་འདི་ཚུ་གིས་ཁོང་ར་ཁ་བསྡོམས་ཞིནམ་ལས་ཁོང་གིས་འབད་དེ་འབད་རུང་ད་ཁང་མིག་ཨ་ནི་ནང་ལུ་ང་བཅས་མི་10་དེ་ཅིག་གིས་ད་མཐུན་རྐྱེན་ནང་ཅིག་ཏེ་ད་ཐོན་ནི་མས། ཨ་ནེམ་ཅིག་དོན་ལུ་ཁོང་གིས་འབད་ནི་ཚུ་ར་འོས་འབབ་ཡོད་པའི་ལོ་རྒྱུས་ཨིན་ན་ལགས། ཨིན་ལགས། ད་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ལ་ལུ་ཁོང་གི་ཐོན་ཤུགས་ཀྱིས་ར་ཁེངས་མི་ཅིག་ག་ར་ཁོང་གིས་གླ་ཆ་འབད་དགོ་པའི་ཐོན་ན་མི་ཐོན་ལགས། ལགས། མར་དེ་ལས་དུས་ཚོད་ཀྱི་ཐད་ཁར་འབད་དེ་འབད་རུང་ལ་ལུ་འབད་བ་ཅིན་ང་བཅས་ཤ་གི་རིགས་ཚུ་སྨོ་ལགས། སྒོ་ནོར་གྱི་ཤ་གི་རིགས་ཚུ་འབད་དེ་འབད་རུང་ཟླཝ་གཅིག་གཉིས་དེ་ཅིག་ལས་བརྒལ་བཞག་དགོཔ་མི་ཐོན་སྨོ་ག་མི་ཤེས་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཡང་ད་རེ་རེ་གི་ཁ་ཐུག་ལས་མེ་ཊིག་ཊོན་གཅིག་གཉིས་ཨ་ནི་སྦེ་ཐོན་འོང་ག་མི་ཤེས་ལགས། ཨ་ནི་འབདཝ་ད་ལུ་ད་ཨ་ནི་བཟུམ་གྱི་གནས་སྟངས་ནང་ལུ་ཏེ་ཁོང་ར་ཚུ་ཁ་སྡོམ་ཞིནམ་ད་སྦེ་ཏེ་ཞབས་ཏོག་འདི་ཚུ་མར་ཁོང་ཞབས་ཏོག་འདི་སྤྱོད་རུང་བཏུབ་ཟེར་ཞུ་ནི། ང་བཅས་ར་གི་དམིགས་ཡུལ་འབད་དེ་འབད་རུང་ད་རོགས་སོ་ནམ་ལྷན་ཁག་གི་དམིགས་ཡུལ་འབད་དེ་འབད་རུང་གཙོ་བོ་ར་ཏེ་ང་བཅས་སོ་ནམ་པ་སྡེ་ཚན་ཕར་མརསི་གུ་རུབ་དེ་ལས་ཕར་མརསི་ཀོ་པོ་རེ་ཊིབ་ཚུ་ལུ་གཙོ་བོ་ར་ཁོང་ཚུ་སྤྲོ་བ་མི་འོང་ག་ཟེར་ཁོང་ལུ་ཕན་ཅིག་ཐོགས་མི་ཚུགས་ག་ཟེར་ཏེ་ཁོང་གཙོ་བོ་ར་ཁོང་ལུ་རྒྱབ་སྐྱོར་སྡེ་ཚན་ཚུ་ལུ་རྒྱབ་སྐྱོར་འབད་ནི་གི་ཨིན་མས་ལགས། ཨ་ནི་འབདཝ་ད་ལུ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་ཚོང་ལམ་ཡོད་པའི་གི་སྐབས་ལུ་མར་འབག་འོང་དགོཔ་ར་མི་ཐོན། ཚོང་ལམ་མེད་པའི་གི་སྐབས་ལུ་ད་ལྷག་མཇུག་ཚུ་ཨ་ཙི་རེ་འབག་འོང་དགོཔ་ཐོན་པ་ཅིན་ཏེ་ཁོང་ར་ཁ་སྡོམ་སྟེ་སྦེ་མར་བཙུགས་ད་པ་བཏུབ་ར་བཏུབ་ཟེར་ཞུ་ནི། ཏེ་གོང་ཚད་ཀྱི་ཐད་ཁར་ལྷོདཔ་ད་ལས་ད་དཔེ་ང་བཅས་ར་གི་སྒོ་ནོར་གྱི་ཐོན་སྐྱེད་བཟུམ་ཅིག་སྦེ་བཞག་གེ་ལགས། ད་སྒོ་ནོར་གྱི་ཐོན་སྐྱེད་མེ་ཊིག་ཊོན་12འབད་མི་ནང་བཞག་ནི་ཨིན་པ་ཅིན་ཏེ་8000འདི་ཟླཝ་གཅིག་གི་ཁང་གླ་ཨིན་ལགས། དེ་འབདཝ་ད་ཟླཝ་གཅིག་ནང་ལུ་ཁོང་གིས་མར་ལུ་ཡང་དུད་གྲངས་གཉིས་དེ་ཅིག་ཅ་ལ་བཞག་དོ་རུང་འདི་བཏོན་འབག་དོ་རུང་གསརཔ་བཙུགས་དོ་རུང་བཏོན་འབག་བཙུགས་འབད་བའི་སྒང་ལས་ཧ་ལམ་ཁོང་གིས་ཊརཀ་འབད་བ་ཅིན་རྡོ་བཞི་ལྔ་དེ་ཅིག་ཏེ་ཁོང་གིས་ཨ་ནི་ལག་ལེན་འཐབ་ནི་གི་གོ་སྐབས་ཡོད་ལགས། ཏེ་ཨ་ནི་འབདཝ་ད་ལུ་ཁོང་ར་གིས་ཏེ་ཚོང་འདི་འདི་དང་བསྟུན་ཏེ་རྐྱབ་འབདཝ་ད་ཏེ་མར་གྱི་གླ་ཆ་གི་ཐད་ཁར་ལྷོདཔ་ད་འདི་ཁོང་ར་གི་ཚོང་གི་ཨ་ནི་དང་འོང་འབབ་དང་འཁྲིལཝ་ད་འདི་གླ་ཆ་འདི་ག་ནི་ཡང་མི་འོང་ཟེར་ར་ང་གིས་འདི་དེ་སྦེ་ར་མནོ་བཏངམ་མས་ཟེར་ཞུ་ནི། ལགས། ཏེ་ལ་ལུ་ཚོད་བསྲེ་གི་རིགས་ཚུ་འབད་བ་ཅིན་ཨ་ཙི་ཡུན་རིང་སུ་སྦེ་བཞག་དགོ་མི་ཐོན་འོང་ག་མི་ཤེས་ལགས། ཏེ་ལ་ལུ་ཏེ་བདུན་ཕྲག་གཅིག་དེ་ཅིག་གི་སྟབས་མ་བདེ་ད་རུང་ལ་ལུ་བདུན་ཕྲག་གཅིག་དེ་ཅིག་གི་དོན་ལུ་བཞག་མི་འོང་ག་མི་ཤེས། ཏེ་རོགས་ཤ་དང་སྒོང་རྡོག་མར་དར་ཚིལ་ཚུ་འབད་བ་ཅིན་ལ་ལུ་རོགས་བདུན་ཕྲག་གཉིས་ཡང་ཟླཝ་གཅིག་སྦེ་སྦེ་ཏེ་སོ་ཡི་ར་གསརཔ་འདི་བཏོན་འབག་སྟེ་བཙོང་། ཏེ་རོགས་རྙིངམ་འདི་རུང་མེན་རྙིངམ་འདི་མར་ལས་བཏོན་ཞིནམ་ད་སྦེ་བཙོང་། གསརཔ་འདི་ཡར་ལས་ལེན་ཏེ་སྦེ་བཙུགས་སྦེ་ད་རེས་སྦེ་འབད་ནི་གི་གོ་སྐབས་འདུག་ཟེར་ཞུ་ནི་ཨིན་ལགས། བཟོ་རིག་འགོ་དཔོན་ལུ་ཅིག་ཨ་ནི་ཞུ་དགོ་དོ་མས། ང་བཅས་ར་བསིལ་མཛོད་ཏེ་ད་ག་ནི་ཞུ་མི་དགོ་པས། ཏེ་ང་བཅས་ཕི་རིཇ་སྨོ་ལགས། རི་ཕི་རི་ཇི་རེ་ཊར་འདི་ཚུ་ནང་བཞག་སྟེ་འབད་རུང་དེ་ནང་ལས་བཙུགས་ཏེ་ཡོད་པའི་གི་ཏེ་ད་བཟའ་འཐུང་གི་རིགས་འདི་ཚུ་ཡུན་རིང་སུ་འགྱོ་བ་ཅིན་གཟུགས་ཁམས་འཕྲོད་བསྟེན་ལུ་གནོད་པས་ཟེར་བའི་གི་ཏེ་ལོ་རྒྱུས་འདི་ཚུ་ང་བཅས་ར་གསོ་བའི་ཁ་ཐུག་ལས་བཤད་པའི་གི་ཏེ་གནས་ཚུལ་འདི་ཚུ་གོ་ཡི། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་རེས་བསིལ་མཛོད་ཁང་འདི་ཚུ་ནང་རྐྱབ་སྟེ་གི་སྦེ་དེ་ནང་ལུ་ཡུན་རིང་སྦེ་བཞག་ནི་གོ་སྐབས་ཕུལ་དཔ་འགྱོ་བ་ཅིན་བཞག་ནི་འདི་ཡུན་རིང་སྦེ་བཞག་ནི་ཐོབ་པས། མི་ལས་བཏོན་ཞིནམ་སྦེ་ལོག་བཙོང་མི་ག་ལས་ཏེ་བཙོང་མི་འདི་ཏེ་ཁེབ་ས་གི་དོན་ལུ་བཙོང་ད་ག་མི་ཤེས། དེ་འབདཝ་ད་བཅུད་བཟའ་མི་ཚུ་གི་གཟུགས་ཁམས་འཕྲོད་བསྟེན་ལུ་གནོད་ནི་ཉེན་ཁ་འདུག། ཨ་ནི་འབདཝ་ལུ་བརྟེན་ཏེ་སྦེ་དུས་ཚོད་འདི་ཏེ་ད་ཨ་ནེམ་ཅིག་ནང་འཁོད་ནང་ལུ་ང་བཅས་ར་ཚན་རིག་གི་ལམ་ལུགས་དང་འཁྲིལཝ་ད་ལུ་དུས་ཚོད་ཨ་ནེམ་ཅིག་བཟོ་བཞག་འགྱོ་བ་ཅིན་ཨ་ནེམ་ཅིག་ནང་འཁོད་ནང་ལུ་བཅུད་ད་རུང་ཏེ་ང་བཅས་ཀྱི་གསོ་བའི་གི་འཕྲོད་བསྟེན་དང་འཁྲིལཝ་ད་ལུ་ཉེན་ཁ་མེད་ཟེར་བའི་གི་ཁས་ལེན་ཅིག་སྒྲུབ་དགོ་ནི་མས་པ་ལགས། དུས་ཚོད་ག་དེ་སྦེ་དགོ་ལགས། ལགས་ལགས་ལགས། དང་པ་ར་ད་བསིལ་མཛོད་ཁང་གི་ད་ཁང་མིག་གི་གོང་ཚད་ཀྱི་ཁ་སྐོང་སྦེ་ཞུ་དོ་ཅིག་འབད་བ་ཅིན་ད་ང་བཅས་ཀྱི་ད་རེན་ཊལ་ད་ཅཱརཇ་འདི་རྒྱ་ཚད་ཀར་པེཊ་ཨེ་རི་ཡ་གུ་གཞི་བཞག་སྦེ་བཟོ་ཡི་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ཅི་སྐད་ཆ་གཙོ་འཛིན་འགོ་དཔོན་གྱིས་ཞུ་གནང་སྟེ་ད་དཔེ་འབད་བ་ཅིན་ད་ཁང་མིག་གཅིག་ལུ་ལགས་ཏེ་8000ལྷགཔ་ཅིག་ཙམ་ཅིག་ཕོགཔ་ཨིན་ལགས། ཨ་ནི་འདི་ཡང་རེ་ཏེ་ང་བཅས་ཀྱི་25རྒྱ་ཚད་སི་ཀོ་ཝེར་ཕིཊ་ནང་ཨིན་ལགས། ཨ་ནི་འབདཝ་ད་ལུ་ཨ་ནི་ནང་ལུ་ད་HR ཀོསཊ་ཟེར་སྨོ་ལགས་མི་ཅིག་བཙུགས་དགོ་པས། དེ་ནང་དོ་གཉིས་ལས་བདག་སྐྱོང་དང་འབྲེལ་བའི་གི་འཐུས་དགོ་པས། དེ་ལས་གསུམ་པ་གི་ཐད་ཁར་ལྷོདཔ་ད་ལུ་ད་ཉམས་བཅོས་རི་པེར་ཨེནཌ་མེན་ཊེ་ནེནསི་ཀོསཊ་ཨ་ནི་ཐོནམ་མས་པ་ལགས། ཨ་ནི་དགོ་པས་པ་ལགས། ཨ་ནི་འབད་ནི་དེ་གིས་ང་གིས་འབདཝ་འདྲཝ་ཅིག་འབད་བ་ཅིན་ད་གོང་ཚད་ཨ་ནེམ་ཅིག་འདི་ག་ནི་ཡང་མི་འོང་ཟེར་མནོཝ་མས་ལགས། རྒྱ་ཚད་དང་གཅིག་ཁར་འཁྲིལཝ་འདྲཝ་ཅིག་འབད་བ་ཅིན་ལགས། ད་ནཱ་གིས་ལན་སྦེ་ཞུཝ་འདྲཝ་ཅིག་འབད་བ་ཅིན་མ་གཞི་གི་ད་ཧེལཐ་ཀྱི་ལགས་དེ་ནང་ལུ་སྦྱོང་བརྡར་འདི་ང་ར་ཡང་མ་རྐྱབ་ལགས། ཨིན་དེ་ར་འབད་རུང་ར་ད་རི་ཕི་རི་ཇི་རེ་ཊེཌ་ད་ཕི་རིཇ་མས་ལགས། ཕི་རིཇ་ནང་འབདཝ་འདྲཝ་ཅིག་འབད་བ་ཅིན་ད་དྲོད་ཚད་ཊེམ་པ་རེ་ཅར་16ཚུན་ཚོད་ཙམ་ཅིག་ཨིན་ལགས། ད་ང་བཅས་ར་ད་བསིལ་མཛོད་ཁང་བཟུམ་ཅིག་ནང་འབདཝ་འདྲཝ་ཅིག་འབད་བ་ཅིན་ད་པོ་ཟི་ཊིབ་དང་ནེ་གེ་ཊིབ་ཟེར་ཨིན་ལགས། ད་ཚོད་བསྲེ་དང་ཏེ་སྒོ་ནོར་གྱི་ཐོན་སྐྱེད་ཚུ་བཞག་ནི་གི་དོན་ལས་པོ་ཟི་ཊིབ་ནང་བཞག་དགོ་ལགས། ད་ཨ་ནི་འདི་ཀླད་ཀོར་ལས་15ཚུན་ཚོད་ཌི་གི་རི་སེལ་སི་ཡས་ཙམ་ཅིག་ནང་ཡོད་ལགས། དེ་ལས་ཕོ་རོ་ཛེན་མིཊ་ཏེ་ཤ་གི་རིགས་ནང་འབདཝ་འདྲཝ་ཅིག་འབད་བ་ཅིན་ཏེ་ནེ་གེ་ཊིབ་ཀླད་ཀོར་ལས་ནེ་གེ་ཊིབ་21ཚུན་ཚོད་བཞག་ནི་ཡོད་ལགས། ཨ་ནི་འབདཝ་ད་ལུ་ད་ག་དེམ་ཅིག་སྦེ་གཟུགས་ཁམས་ལུ་འཕྲོད་བསྟེན་ལུ་གནོདཔ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཡང་རུང་ད་ག་དེམ་ཅིག་ཀོལཌ་སི་ཊོར་ནང་ལུ་བཙུགས་བསིལ་མཛོད་ཁང་འདི་ལག་ལེན་འཐབ་སྟེ་ར་འདུག་ལགས། ཏེ་གནོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ག་ཅི་ར་འབད་རུང་ད་དེ་བཟུམ་སྦེ་ད་ལི་ཊེ་རེ་ཅར་ནང་ལས་ཕར་ཡང་ཨ་ནི་སྦེ་ད་བསིལ་མཛོད་ཁང་འདི་ར་དྲག་སྟེ་ར་འདུག་པ་ལགས། ལགས། ཨ་ནི་འདི་རོགས་ཁྱད་ཆོས་ཚུ་གི་ ལོ་ཨ་རྟག་ར་འགོ་བཙུགསཔ་ད་འདི་ཀེ་བ་འདི་ནམ་ཐོན་ཤུགས་འདི་ནམ་ལས་འགོ་བཙུགསཔ་སྨོ་ཟེར་བ་ཅིན་དང་པ་ར་ང་བཅས་ནཱ་སྤ་རོ་ཇ་བ་ན་གི་ཀེ་བ་ཚུ་ཐོན་མི་ལགས། སྤ་རོ་གི་ཚུ་སྤ་རོ་རྫོང་ཁག་གི་ཀེ་བ་ཚུ་དེ་ལས་འདི་གི་སྟེང་ད་ཏེ་ཅབ་ཆ་དེ་ལས་དབང་འདུས་ཚུ་གི་ཐོན་མི་ལགས། འགོ་བཙུགསཔ་ད་འདི་ཀེ་བ་གི་གོང་ཚད་ལེགས་ཤོམ་སྦེ་ར་ཐོབ་པས། ཏེ་ཧ་ལམ་འགོ་བཙུགས་ཏེ་སྦེ་ཟླཝ་གསུམ་བཞི་དབྱིན་ཟླ་11་དེ་ཅིག་ནང་ལྷོད་པའི་སྒང་ལས་དེ་ལས་རྒྱ་གར་གྱི་ཀེ་བ་ཚུ་ཡང་མར་ལས་གོ་ལེ་སྦེ་ཐོན་ནི་འགོ་བཙུགས་པའི་སྒང་ལས་དེ་ལས་ང་བཅས་ཀྱི་ཀེ་བ་གི་གོང་ཚད་འདི་མར་བུད་ནི་འགོ་བཙུགས་པས་ལགས། ད་ཨ་ནི་འབདཝ་ད་ལུ་ཨ་ནི་མཇུག་གི་ཀེ་བ་འདི་ཚུ་གོང་ཚད་བུདཔ་ད་གིས་འདི་ཏེ་ང་བཅས་ཕར་བཙུགས་དགོཔ་ཐོན་ནི་མས་པ་ལགས། ད་གལ་སྲིད་ཨ་ནེ་སྦེ་བཙུགས་དགོ་པའི་གནས་སྟངས་གུ་ལྷོད་སོང་པ་ཅིན་དེ་ལས་ནཱ་གིས་གསུང་དོ་བཟུམ་སྦེ་ར་ཏེ་ང་བཅས་འབྲེལ་བ་ཡོད་པའི་གི་གཙུག་སྡེ་གི་ཁ་ཐུག་ལས་ཀེ་བ་འདི་ང་བཅས་ར་ནཱ་ལུ་བཙུགས་བཞག། ཏེ་ཕྱི་ཁ་གི་འདི་སྒང་ལས་ང་བཅས་འབྲུག་པའི་གི་ཀེ་བ་འདི་ཐོན་ཤུགས་འདི་མཇུག་བསྡུ་ཅི། དབྱིན་ཟླ་12པ་དེ་ཅིག་ལས་ང་བཅས་ར་གི་འདི་མཇུག་བསྡུ་ཡི་ལགས། དབྱིན་ཟླ་12པ་གི་ཟླཝ་ཕྱེད་དེ་ཅིག་ལས་ང་བཅས་ཀྱིས་མཇུག་བསྡུ་ཡི། ཕྱིར་ཚོང་འཐབ་ནི་གི་ལཱ་འདི། ཨ་ནི་མཇུག་བསྡུ་ཅི། རྒྱ་གར་གྱི་ཀེ་བ་འདི་འབོར་ཆེ་ཏོག་ཏོ་སྦེ་ཐོན་ནི་འགོ་བཙུགས་པས། གོང་ཚད་ང་བཅས་ཀྱི་30་དེ་ཅིག་ཨིན་པ་ཅིན་ཁོང་གི་10་15་དེ་ཅིག་ནང་གནམ་དང་ས་གི་ཁྱད་པར་ཡོད་ལགས། ད་ཨ་ནི་འབདཝ་ད་ལུ་ཕྱི་ཁ་གི་ནང་འདྲེན་འདི་ཤར་ཤར་སྦེ་བཏང་ད་པ་ཅིན་ཏེ་ནཱ་གིས་གསུང་མི་འདི་ཐད་རི་བ་རི་ཏེ་ང་བཅས་ར་མར་ཀོལཌ་སི་ཊོར་ནང་བཙོང་མི་གི་ཐོན་ཤུགས་འདི་མ་པ་ར་བཙོང་མི་ཚུགས་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་ད་འབྲེལ་བ་ཡོད་པའི་གཙུག་སྡེ་གི་ཁ་ཐུག་ལས་ལས་སྡེ་ཚུ་གི་ཁ་ཐུག་ལས་རྒྱབ་སྐྱོར་འདི་ག་ཅི་གནང་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་མར་ཀོལཌ་སི་ཊོར་ནང་ཡོད་མི་གི་ཀེ་བ་འདི་ང་བཅས་ཀྱིས་ད་ག་དེ་ཅིག་གི་དོན་ལུ་ལང་འོང་ག། ཟླཝ་ག་དེ་ཅིག་གི་དོན་ལུ་ལང་འོང་ག། དེ་ང་བཅས་ཀྱིས་ལས་ཞུ་ཤེས་ལགས། ད་ཨ་མི་ནང་བཙུགས་པ་ཅིན་མཐོ་ཤོས་ཟླཝ་གཉིས་དང་གསུམ་དེ་ཅིག་གི་ནང་འཁོད་ནང་ར་མཇུག་བསྡུ་འོང་ལགས། ད་ཨ་ནི་འབདཝ་ད་ལུ་ཟླཝ་གཉིས་དང་གསུམ་གྱི་ནང་འཁོད་ནང་ལུ་འབྲེལ་བ་ཡོད་མི་གཙུག་སྡེ་ཚུ་གི་ཁ་ཐུག་ལས་ཀེ་བ་ནང་འདྲེན་འབད་ནི་བཀག་དམ་ར་འདི་འབད་མི་དགོ་འོང་ལགས། དེ་འབདཝ་ད་ལུ་ནང་འདྲེན་འབད་ནི་འདི་ཏེ་གནས་སྐབས་ཅིག་གི་དོན་ལུ་ཨ་ཙི་ཅིག་ཕར་ཕུད་བཟུམ་ཅིག་སྦེ་རྐྱབ་བཞག་ད་པ་ཅིན་དེ་ལས་ང་བཅས་ར་ནང་འཁོད་ནང་ཡོད་མི་ང་བཅས་ར་ནང་འཁོད་ནང་བཀྲམ་ཚུགས། མི་སེར་ཚུ་ལུ་ཕན་ཐོགས། དེ་ལས་ང་བཅས་ར་གི་ཚོང་ལམ་ལུ་ཡང་ཏེ་ང་བཅས་ནང་འཁོད་ནང་ལས་ར་ཚོང་ལམ་བཏོན་ཚུགས། འབདཝ་ད་ལུ་ཕྱི་ཁ་ལས་ནང་འདྲེན་ནི་འབད་མི་དགོ། སྤུས་ཚད་ང་བཅས་ར་གི་ནང་ན་ལས་དྲག་འབདཝ་ད་ཏེ་ཁེ་ཕན་འདི་སྦོམ་སྦེ་ཡོད། དེ་འབདཝ་ད་ཏེ་ཨ་ནི་ད་ལྟོ་ནཱ་གིས་དྲི་བ་ནང་བཀོད་གནང་དོ་བཟུམ་སྦེ་འབྲེལ་བ་ཡོད་མི་གི་གཙུག་སྡེ་ཚུ་གི་ཁ་ཐུག་ལས་ཨ་ནི་རྒྱབ་སྐྱོར་འདི་འབདན་ཏེ་མིག་ཏོ་ཐམ་བཙུམ་སྟེ་སྦེ་ར་འདྲོག་ནི་འཚེར་ནི་མེད་པར་འདི་གུ་རྒྱབ་སྐྱོར་འདི་གནང་དགོཔ་འདི་ཐད་རི་བ་རི། འདི་མེད་པ་ཅིན་ཏེ་ང་བཅས་སིལ་མཛོད་ནང་བཙུགས་ཡོད་མི་གི་ཅ་ལ་བཙོང་ནི་གི་ཐད་ཁར་ལྷོདཔ་ད་འདི་ཏེ་ནཱ་གིས་ད་མོ་མ་བཏབ་ལས་དོན་ཐོན་དོ་བཟུམ་སྦེ་ར་ཨིན་མས། ཏེ་འདི་བཙོང་ནི་གི་ཐད་ཁར་ལྷོདཔ་ད་དུམ་གྲ་ཅིག་ཏེ་ལཱ་ཁག་ཏེ་བཏང་འོང་ཟེར་ར་མནོཝ་མས་ལགས། ད་ཅི་ནཱ་བཟོ་རིག་དཔོན་གྱིས་གསལ་གནང་དགོ་ནི་མས་ལགས། ད་མ་པ་བདེན་ག་མི་བདེན་ག་ཞུ་ནི་མེད། ང་བཅས་ར་མི་སེར་ལ་ལུ་ཅིག་གིས་ད་རུང་ལོ་རྒྱུས་འདྲཝ་མ་འདྲཝ་སླབ་མི་རེ་གོ། དེ་ལས་ལ་ལུ་ཅིག་ང་བཅས་ར་མི་སེར་སོ་ནམ་པ་འབད་བའི་སྒང་ལས་མནོ་བྱ་ཆུང་མི་སྒང་ལས་ཏེ་བདེན་འཛིན་རིག་ནི་མང་སུ་ཅིག་གིས་སྦེ་འགྱོ་ཡོད་པའི་སྒང་ལས་ཏེ་ད་དོགས་པ་ཆགས་ནི་མང་སུ་ཅིག་སྦེ་ཐོན་པས་སྨོ་ཤིག། ཨ་ནི་འབདཝ་ད་ལུ་སིལ་མཛོད་ཁང་ནང་ལུ་བཞག་པའི་སྒང་ལས་ཅ་ལ་འདི་ཚུ་ཨ་ཙི་ཡུན་རིངམོ་སྒང་ལས་དྲོ་ཡལཝ་མས་ཟེར། དེ་ལས་དེ་ནང་ལས་བཏོན་མི་སྒང་ལས་མེདཔ་ཤོར་འགྱོཝ་མས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ཕར་བཙོང་ནི་ནང་ལུ་ཨ་ཙི་ཙི་ཏེ་ད་ཁོང་གིས་འབད་མི་འདི་ཉུང་སུ་འགྱོཝ་མས་ཟེར་བའི་གི་ལོ་རྒྱུས་འདྲཝ་མ་འདྲཝ་ལས་བརྟེན་ཞིནམ་ལས་སིལ་མཛོད་ཁང་གདམ་ཁ་རྐྱབ་མི་འདི་ཏེ་ཉུང་སུ་ཅིག་འགྱོཝ་མས་ཟེར་བའི་གི་ལོ་རྒྱུས་འདྲཝ་མ་འདྲཝ་རེ་ཤེས་ནི་འདུག། ད་འདི་བདེན་ག་མི་བདེན་ང་གིས་ཞུ་ནི་མེད། ནཱ་གིས་མཁྱེན་དོ་གསུངས་གནང་ཤིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་མ་གཞི་རབ་བྱུངམ་འདྲཝ་ཅིག་འབད་བ་ཅིན་ཏེ་མ་དངུལ་རེ་འདྲཝ་ཅིག་འབད་བ་ཅིན་ང་བཅས་རི་ཕི་ཇི་རེ་ཊར་བེན་ཟེར་ཞུ་ཡི་ལགས། ཨ་ནི་ཅིག་མཁོ་སྒྲུབ་གནང་ཚུགསཔ་འདྲཝ་ཅིག་འབད་བ་ཅིན་མི་སེར་ལུ་ཡང་ཕན་ཐོགས་ལགས། ཨིན་རུང་ཡང་ད་ལྟོ་སྐབས་ཅིག་ལུ་བ་ཇེཊ་ཡང་མིན་འདུག་ལགས། འཆར་དངུལ་ནང་ལས་ཚུད་དེ་མེད་ལགས། མ་དངུལ་ཡང་མིན་འདུག་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ཧར་བེསཊ་ལས་ཡར་མི་སེར་གྱི་ལོ་ཐོག་ཧར་བེསཊ་འབད་ཞིནམ་ལས་སྨོ་ཤིག་ལགས། ཐོན་སྐྱེད་འདི་འབག་འོངམ་ད་ལུ་ལེགས་ཤོམ་སྦེ་ཏེ་རིགས་རུས་མེདཔ་འདྲཝ་ཅིག་འབད་བ་ཅིན་ད་སིལ་མཛོད་ཁང་ནང་ལུ་བཙུགས་ཞིནམ་ལས་ཏེ་ཟླ་ངོ་ཀ་ཀོ་ཅིག་འདི་ཐུབ་ཚུགས་ཟེར་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་ཨ་ནི་ནང་ལུ་གཅིག་དང་གཉིས་ཀེ་བ་ལུ་དཔེ་ཆ་དགོ་པས། ག་དེམ་ཅིག་སྦེ་རིག་ཚུགསཔ་འདྲཝ་ཅིག་འབད་བ་ཅིན་གཞན་ཚུ་ཡང་རིག་ནི་གི་དཔེ་སྲིད་ཟེར་ཞུ་ནི་ཨིན་ལགས། ཨིན་རུང་ཡང་ཏེ་ང་བཅས་ཀྱི་ཨིན་ཅརཇ་ཏེ་ལྟ་རྟོག་འབད་མི་ཏེ་དབྱེ་ཞིབ་རྐྱབ་མི་འདི་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ལྟོ་སྐབས་ཐོག་ཅིག་ང་བཅས་ཀྱིས་ད་ལིསཊ་ནང་བྱིན་མས་པ་ལགས། ཨ་ནི་འབདཝ་ད་ལུ་ད་ཕར་བདག་འཛིན་འཐབ་ནི་གི་འགན་ཁུར་འདི་མི་སེར་ལུ་ར་ཕོག་ཟེར་ཞུ་ནི་ཨིན་ལགས། ཕར་ཁོང་ང་འབད་ཞིནམ་ལས་ཕར་བཅོལ་མི་ར་ཕོག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ད་ལེགས་ཤོམ་སྦེ་ར་བདག་འཛིན་འཐབ་འདྲཝ་ཅིག་འབད་བ་ཅིན་འདི་སིལ་མཛོད་ཁང་གི་ཏེ་ཅ་ནམ་ཚོད་བསྲེ་འབད་རུང་འདྲ། སྒོ་ནོར་གྱི་རིགས་མར་དང་དར་ཚི་འབད་རུང་འདྲ། ཤ་འབད་རུང་འདྲ། མེདཔ་འགྱོ་བའི་གི་དཔེ་མི་སྲིད་ཟེར་ཞུ་ནི་ཨིན་ལགས། ལགས་ལགས། ལགས། དུམ་གྲ་ཅིག་ནཱ་ཁ་སྐོང་སྦེ་ཞུ་བ་ཅིན་ལགས། ད་གཙོ་བོ་ར་ནཱ་ད་ང་བཅས་ར་ཀོལཌ་སི་ཊོར་ནང་བཙུགསཔ་ད་ལུ་ཅ་ལ་གི་ད་ང་བཅས་ཟཝ་ད་གི་བྲོཝ་འདི་ཡལ་མི་འགྱོ་ག་ཟེར། སྤུས་ཚད་འདི་དུམ་གྲ་ཅིག་མེདཔ་མི་འགྱོ་ག་ཟེར་བའི་གི་ཏེ་དྲི་བ་འདི་དུམ་གྲ་ཅིག་དགབ་མ་ཚུགསཔ་བཟུམ་སྦེ་ང་ར་གིས་དེ་སྦེ་ཚོར་ཡི་ལགས། ཏེ་མ་པ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་མ་པ་ཁྱོད་ར་གིས་ག་དེ་ཅིག་མཁྱེན། ད་ལྟོ་ཀོལཌ་སི་ཊོར་འདི་ཚུ་སིལ་མཛོད་ཁང་འདི་ཚུ་ད་ལྟོ་བཟུམ་སྦེ་སྦོམ་སྦེ་གཞི་བཙུགས་འབད་དེ་སྦེ་ཏེ་འདི་ནང་ལུ་ད་ང་བཅས་སོ་ནམ་གྱི་ཐོན་སྐྱེད་ཚུ་འབད་རུང་འདི་ནང་བཙུགས། ཏེ་ཤུལ་ལས་འདི་ནང་ལོག་བཏོན་ཏེ་སྦེ་ང་བཅས་ར་ཚོང་ལམ་ནང་ལུ་བཏང་མི་གི་འདི་ད་ལྟོ་གནམ་མེད་ས་མེད་ཐོན་ན་མ་ཐོན་ལགས། ད་ནི་འགོ་དང་པ་བཟུམ་ཅིག་འོང་ནི་ཨིན་མས་མནོཝ་མས་ལགས། ཏེ་ད་ཨ་ནི་འབདཝ་ད་ལུ་ཏེ་ད་ང་ར་བཟུམ་ཅིག་ལུ་འབད་དེ་འབད་རུང་ང་གིས་ཐད་ཀར་དུ་དེ་སྦེ་འབད་བའི་གི་ཉམས་མྱོང་འདི་མེད། ཨིན་དེ་འབད་རུང་ང་ར་གིས་ད་རྣ་རྒྱུན་སྦེ་བལྟཝ་ད་ལུ་རོགས་རྒྱ་གར་རྒྱལ་ཁབ་ནང་ལས་ཕར་བསྐྱལ་བ་འདི་ཚུ་ཧ་ལམ་ཟླཝ་གསུམ་བཞི་ལྔ་སྦེ་ཏེ་མར་ཀོལཌ་སི་ཊོར་ནང་བཙུགས། དེ་ལས་ལོག་སྟེ་སྦེ་མར་ཀེཊ་ནང་བཏོན་པའི་གི་སྲོལ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཁོང་གིས་སླབ་དོ་བཟུམ་འབད་བ་ཅིན་ཏེ་ང་ར་གིས་ཨ་ནི་སྦེ་བལྟ་སྦེ་འབདཝ་ད་ཁོང་གིས་སླབ་དོ་བཟུམ་འབད་བ་ཅིན་ཏེ་སྤུས་ཚད་ཀྱི་ཐད་ཁར་ལྷོདཔ་ད་འདི་ཏེ་ཐད་ཀར་དུ་བཙོང་མི་དང་འདི་གི་བར་ན་ཁྱད་པར་དུམ་གྲ་ཅིག་འདི་འདུག་ཟེར་མི་གིས་ཏེ་དེ་སྦེ་ར་སླབ་ཨིན་མས། ཏེ་ང་བཅས་ར་གི་ནང་ལུ་འདི་གི་ཏེ་ཁྱད་པར་དུམ་གྲ་ཅིག་འདི་མི་ཆགས་ག་ཟེར་དེ་སྦེ་ར་མནོ་དོ་ཞུ་ནི་ལགས། ཨིན་རུང་ཏེ་བདེན་ཚིག་ག་དེ་སྦེ་འདུག་ག་ད་རེས་ཀྱི་ནང་ལུ་ང་བཅས་ཀྱིས་ལག་ལེན་འཐབ་ནི་གི་གོ་སྐབས་ཐོབ་པ་ཅིན་ཏེ་མར་ཀོལཌ་སི་ཊོར་ནང་མ་བཙུགས་པར་ཡོད་མི་གི་མཐུན་རྐྱེན་གྱི་སྤུས་ཚད་འདི་འདྲཝ་ག་དེ་སྦེ་འདུག་ག། དེ་ལས་འདི་ནང་བཙུགས་ཏེ་སྦེ་གཞན་མི་གི་འདྲཝ་འདི་ག་དེ་སྦེ་འདུག་ག། ཏེ་ང་བཅས་ར་གིས་ཏེ་ངོ་མ་སྦེ་ཏེ་བརྟག་དཔྱད་འབད་ནི་གི་གོ་སྐབས་ཅིག་ཐོབ་ནི་མས་ཟེར་ཞུ་ནི་ཨིན་ལགས། ད་ང་མཇུག་བའི་ནང་ལུ་ར་འདུག། ད་གི་ད་ང་གིས་དམིགས་བསལ་གྱིས་མེན་པར་ཞིན་ན་ད་རེས་ང་བཅས་ར་དེ་བཟུམ་གྱི་མཐུན་རྐྱེན་འདི་ཚུ་གཙོ་བོ་ར་མི་སེར་སོ་ནམ་པ་འདི་ཚུ་ལུ་ཁག་ཆེ་བའི་གི་མཐུན་རྐྱེན་ཅིག་སྦེ། དེ་ལས་ད་རེས་ཀྱི་ལས་རིམ་འདི་མི་སེར་སོ་ནམ་པ་འདི་ཚུ་གི་ཁག་ཆེ་བའི་གི་གནད་དོན་ཅིག་སྦེ་ཏེ་དེ་སྦེ་མཁྱེན་དགོཔ་ཅིག་འབདཝ་ལས་བརྟེན་ཏེ་སྦེ་མི་སེར་ཚུ་ལུ་ཁག་ཆེ་བའི་གི་ཚིག་རེ་རེ་གཉིས་རེ་ལུས་ཏེ་ཡོད་པ་ཅིན་ང་སྐར་མ་གཅིག་གོ་སྐབས་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ཏེ་མ་པ་འདི་ད་ང་བཅས་གསུང་གྲོས་གནང་དགོཔ་ཚུ་ག་ར་གནད་དོན་ཁག་ཆེ་ཏོག་ཏོ་ཚུ་ང་བཅས་ར་བསྟུན་གྲོས་འབད་ཚར་ཡི། ནཱ་ལུ་འབད་ཚར་ཡི། ཨིན་དེ་འབད་རུང་ད་མི་སེར་གྱིས་མཁྱེན་དགོཔ་འདི་གཙོ་བོ་ར་ཏེ་ད་ང་བཅས་ར་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་སྦེ་བསིལ་མཛོད་ཁང་གཉིས་ཏེ་མར་ང་བཅས་གསར་སྤང་རྫོང་ཁག་ནང་ལུ་གཅིག་དབང་འདུས་རྫོང་ཁག་ནང་ལུ་གཅིག་འདི་གྲ་སྒྲིག་སྦེ་འགྱོ་སྟེ་ད་ལག་ལེན་འཐབ་ཆོགཔ་སྦེ་འགྱོ་སྟེ་ཡོད་ཟེར་ཞུ་ནི། འདི་ནང་ལུ་ང་བཅས་གཞན་སྐྱོང་འཐབ་མི་ཚུ་ཡང་འདི་ནང་བཙུགས་ཏེ་སྦེ་ཡོད། ད་ཁྱོད་ར་སྤྲོ་བ་དང་དང་འདོད་ཡོད་མི་ཚུ་གི་ཁ་ཐུག་ལས་འབྲུག་བཟའ་སྤྱོད་ལས་འཛིན་དང་གཅིག་ཁར་འབྲེལ་བ་འཐབ་ཞིནམ་ད་སྦེ་ཏེ་ཞབས་ཏོག་འདི་སྤྱོད་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་ད་རིས་ང་བཅས་ཀྱི་དོགས་སེལ་གྱི་ལས་རིམ་འདི་ནང་ལུ་ང་བཅས་ར་མི་སེར་ཚུ་ལུ་ཁག་ཆེ་བའི་གི་མཐུན་རྐྱེན་ཅིག་འདི་ཏེ་སོ་ནམ་གྱི་མཐུན་རྐྱེན་འདི་ཚུ་འབོར་ཆེ་ཏོག་ཏོ་སྦེ་ཐོན་པའི་གི་དུས་ཚོད་འདི་ལུ་བཙོང་མ་ཚུགསཔ་འདྲཝ་ཅིག་འབད་བ་ཅིན་ཕྱི་ཁར་བཙོངམ་ད་གོང་མ་ཐོབ། ནང་ན་བཞག་ཚུགས་མེདཔ་འདྲཝ་ཅིག་འབད་བ་ཅིན་ཏེ་ད་དཀའཝ་སྤྱད་དེ་སྦེ་འབད་བའི་གི་གྲུབ་འབྲས་བུ་འདི་ཚུ་ཏེ་འཕྲོ་བརླག་མ་འགྱོ་བར་ཞིན་ན་ལུ་ས་བཞག་ཞིན་ན་སྦེ་ལོ་དཀོན་པའི་དུས་ཚོད་ལུ་བཙོང་ནི་གི་ཐབས་ཤེས་ཅིག་འདི་ཏེ་ཀོལཌ་སི་ཊོ་རེཇ་ང་བཅས་ཀྱི་བསིལ་མཛོད་ཁང་འདི་མས། ད་བསིལ་མཛོད་ཁང་འདི་ཚུ་ག་ཏེ་ག་ཏེ་ར་རྐྱབ་སྟེ་ཡོདཔ་ཨིན་ན། འདི་ནང་ལུ་ཏེ་སྤྱོད་དགོཔ་འདྲཝ་ཅིག་འབད་བ་ཅིན་ཏེ་ལམ་ལུགས་དང་སྒྲིག་གཞི་ཚུ་ག་དེ་སྦེ་ཡོདཔ་ཨིན་ན། དེ་ཅིག་གསལ་ནི་གི་དོན་ལུ་སྦེ་ང་བཅས་ཀྱི་འབྲུག་བཟའ་སྤྱོད་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་ཏེ་ཁོང་ར་བཟོ་རིག་འགོ་དཔོན་གཉིས་ནཱ་བྱོན་ཞིན་ན་སྦེ་ཏེ་ཁོང་དང་གཅིག་ཁར་ལུ་དོགས་སེལ་འབད་ཡི། ཨ་ནི་འབདཝ་ལས་བརྟེན་ཏེ་སྦེ་ཞབས་ཏོག་མཐུན་རྐྱེན་སྤྱོད་ནི་གི་ཐུགས་འདོད་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་འབྲེལ་བ་འཐབ་སྟེ་འབདཝ་འདྲཝ་ཅིག་འབད་བ་ཅིན་ཏེ་ཚོང་འབྲེལ་ཟེར་སླབ་སྟེ་འབད་རུང་ཚོང་འབྲེལ་གྱི་དོན་ལུ་མེན་པར་ཞིན་ན་མི་སེར་གྱི་ཞབས་ཏོག་དང་ལྷན་ཐབས་ཀྱི་དོན་ལུ་འབདཝ་ལས་བརྟེན་ཏེ་སྦེ་ཕན་ཐོགས་ནི་གི་ཏེ་ཡོདཔ་ཅིག་འདུག་མནོ་བའི་གི་རེ་བ་ཅིག་དེ་སྦེ་ར་བསྐྱེད་དེ་གིས་སྦེ་ལས་རིམ་དེ་སྦེ་མཇུག་བསྡུ་དོ། ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ང་བཅས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་མི་དང་ང་བཅས་ལས་རིམ་གྱི་གྲོས་འཛིན་པ་ང་ར་ཏེ་ང་རའི་ཆ་རོགས་ཚུ་ག་རའི་ཁ་ཐུག་ལས་ག་ཅི་དེ་ཅིག་བཀའ་དྲིན་ཆེ་ཞུ་ནི་ལགས། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཉིས་དང་བརྡ་དོན་དང་འཕྲུལ་རིག་འགོ་དཔོན་གོངམ་གཅིག་བཟོ་རིག་འགོ་དཔོན་གཉིས་འཆར་གཞི་འགོ་དཔོན་གཅིག་དེ་ལས་ལེགས་སྦྱར་པ་16གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་http://ims.rub.edu.bt གི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོགས་དཔོན་བགྲེསཔ་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བི་ཏ་གཉིས་ཀྱིས་གཙོས་དད་ལྡན་བསྟན་པའི་སྦྱིན་བདག་ཚུ་གིས་མཛད་ཐོག་བུམ་ཐང་སྐོར་བཞི་ལྷ་ཁང་ལུ་ལོ་ལྟར་གནང་སྲོལ་ཡོད་པའི་རྒྱལ་ཁབ་དང་བསྟན་སྤྱིའི་སྐུ་རིམ་བཛྲ་གུ་རུ་དུང་སྒྲུབ་དེ་རང་ཟླ་གསུམ་པའི་ཚེས་15ལས་འགོ་བཙུགས་ཉིན་གྲངས་15གི་རིང་ཀྲོང་གསར་རབ་སྡེ་དང་བུམ་ཐང་བྱ་དཀར་བླམ་གནས་བརྟན་གཉིས་ཀྱིས་གཙོས་པའི་དགེ་སློང་ཞལ་གྲངས་200དེ་ཅིག་གིས་གནང་ནི་ཨིནམ་ལས་དད་ལྡན་ཡོངས་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་ཨེན་ཀིའུ་ཨར་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་ཀིའུ་ཨར་ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་ཀིའུ་ཨར་ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་ཨེན་ཀིའུ་ཨར་དེ་ལག་ལེན་འཐབ་གནང་ཟེར་ཞུ་ནི། རང་བྱུང་ངལ་གསོའི་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་ཚེས་15་སྤྱི་ཟླ་ལྔ་པའི་སྤྱི་ཚེས་5་ལུ་རང་བྱུང་ངལ་གསོའི་ཆོས་གླིང་གྲྭ་ཚང་ནང་ལུ་སྦེ་ལོ་ལྟར་དུས་འཁོར་དུས་ཆེན་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་8་ལས་སྦྱིན་བདག་ཚུ་གིས་བསམ་དོན་འགྲུབ་དུས་འཁོར་ཅ་ཆས་ཚུ་ཡུན་བརྟན་གནས་ཐབས་ལུ་རི་བོ་བསང་མཆོད་དང་སྡེ་བརྒྱད་གསེར་སྐྱེམས་བགེགས་བསྐྲད་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དེ་ལས་དུས་འཁོར་སྐུ་པར་དང་དར་སྣ་ལྔའི་སྲུང་མ་བཏགས་ནི་གི་དོན་ལུ་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60་ཐོབ་མི་ཚུ་གིས་ནང་གསེས་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐོབ་སྡེ་ཚན་དང་གཅིག་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱི་སྤྱིའི་བསམ་གཏན་ཆོས་གླིང་བརྒྱུད་འཛིན་གྲྭ་ཚང་ནང་ལུ་རྡོ་རྗེ་སློབ་དཔོན་དབུ་བཞུགས་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་རང་ཟླ་གསུམ་པའི་ཚེས་15ལས་22ཚུན་ཉིན་གྲངས་བདུན་གྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་རྡོར་སློབ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་དང་མ་ཎི་ལུང་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་སྤྱི་དགོན་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1758425དང་1771396་2ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་བྱ་འོག་རྗེ་མཁན་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་གྱི་གདན་ས་ནོར་བུ་སྒང་ལྷ་ཁང་ནང་ལུ་རྡོར་སློབ་སྐུ་བགྲེས་ཡོན་ཏན་རྒྱལ་མཚན་དབུ་བཞུགས་ཐོག་འཕགས་པ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་དྲུག་པ་འདི་རང་ཟླ་གསུམ་པའི་ཚེས་13ལས་17ཚུན་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་སྒྲུབ་ཆེན་ནང་ལུ་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་སག་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760115དང་7760115ཡང་ན་གློག་འཕྲིན་ཁ་བྱང་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་སྤྱི་ཟླ་འདི་གི་སྤྱི་ཚེས་6གི་ཚེ་ཧེའུ་ཀེ་གི་མི་དབང་རྒྱལཔོ་དང་མི་དབང་རྒྱལ་བཙུན་རྣམ་གཉིས་ཀྱི་ཁྲི་མངའ་གསོལ་དུས་སྟོན་ནང་གྲལ་བཞུགས་གནང་ནི་ཨིན་མས། ཤར་དང་ནུབ་ཀྱི་རྒྱལ་ཡོངས་གཞུང་གནམ་དུས་ཀྱི་སྤྱི་ཟླ་12པའི་ནང་ལས་རྒྱ་སྐྱེད་ཀྱི་ལཱ་མཇུག་བསྡུ་བའི་ཁར་རྩི་ནཱ་བཏང་ཚར་འོང་ཟེར་ཨིན་མས། གསར་སྤང་གི་རྒྱལ་ཡོངས་ཚོགས་སྡེའི་འདེམས་ངོ་གསུམ་གྱིས་འདེམས་ངོ་བཙག་འཐུ་གྲུབ་མི་པདྨ་བཀྲ་ཤིས་དེ་ལཱ་གི་ཉམས་མྱོང་ལོ་10མེད་པའི་སྐོར་ལས་ཁྲིམས་ཀྱི་འདུན་སར་བསྐྱལ་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་སྤྱི་ཟླ་འདི་གི་སྤྱི་ཚེས་6གི་ཚེ་ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལཔོ་ཅཱལསི་ଦ་ཐརཌ་མཆོག་དང་མི་དབང་རྒྱལ་བཙུན་ཀེ་མི་ལ་རྣམ་གཉིས་ཀྱི་ཁྲི་མངའ་གསོལ་དུས་སྟོན་ནང་ལུ་གྲལ་བཞུགས་གནང་ནི་ཨིན་མས། ཏེ་དུས་སྟོན་འདི་ཁར་འཛམ་གླིང་ནང་ལས་མི་དབང་རྒྱལཔོ་དང་རྒྱལམོ་ཚུ་དང་གཞུང་གི་དབུ་ཁྲིདཔ་ཚུ་གིས་གྲལ་ཁར་གཏོགས་པའི་རེ་བ་འདུག། ཏེ་དུས་སྟོན་འདི་ཡང་ལོན་ཌོན་ལུ་ཡོད་པའི་ཝེསཊ་མིན་སི་ཊར་ཨེ་བེ་ཟེར་མི་གི་ཡེ་ཤུའི་ལྷ་ཁང་ནང་སྦེ་ཏེ་བྲི་ཊིཤ་གི་ལུགས་སྲོལ་དང་འཁྲིལ་བརྩི་སྲུང་ཞུ་ནི་ཨིན་མས། འབྲུག་པའི་འཁྲབ་རྩེདཔ་དང་རང་བཞིན་མཐའ་འཁོར་གནས་སྟངས་ཀྱི་མཁས་མཆོག་ཅིག་ཨིན་མི་འཇམ་དབྱངས་རྒྱ་མཚོ་གིས་འཛམ་གླིང་སྤྱི་ཚོགས་ཀྱི་གནམ་གཤིས་འགྱུར་བའི་ལྷན་འཛོམས་ཀྱི་དོན་ལུ་ལས་རིམ་གོ་རིམ་དང་པ་འདི་ཏེ་འབྲུག་ལས་བལ་པོ་ཚུན་ཚོད་རྐང་འཁོར་སའི་ཀལ་བཏང་བཅུག་ནི་ཨིན་མས། ཏེ་དེ་གི་དོན་ལས་ད་རེས་ཁོ་གིས་ཐིམ་ཕུག་ལས་ཕུན་ཚོགས་གླིང་ལུ་བཞུགས་ཏེ་ཡོདཔ་ད་ཁོ་དང་གཅིག་ཁར་ཨ་མེ་རི་ཀ་ལས་གློག་བརྙན་བཟོ་མི་བེན་ཀླརཀ་ཡང་ཡོདཔ་ཨིན་མས། ཏེ་གློག་བརྙན་བཟོ་མི་དེ་གིས་འཇམ་དབྱངས་རྒྱ་མཚོ་དང་གཅིག་ཁར་གློག་བརྙན་བཟོ་ཡི་ར་འཛམ་གླིང་ནང་གངས་རི་མཐོ་ཤོས་ཅིག་ཨིན་མི་མའུནཊ་ཨེ་ཝ་རེསཊ་གི་རྩ་བར་བྱོན་ནི་སྦེ་འདུག། ཏེ་དེ་ལས་ལས་རིམ་གོ་རིམ་གཉིས་པ་དེ་ཁོ་གིས་བལ་པོ་ལས་COP28གི་ལྷན་འཛོམས་ཚོགས་ས་དུ་བཱའི་ལུ་བྱོན་ནི་ཨིན་མས། The whole purpose of this is basically མཐའ་འཁོར་གྱི་དོན་ལུ་དེ་སྦེ་འགྱོ་དགོ་མི་འདི་ཡང་འབྲུག་རྒྱལ་ཁབ་འདི་ནགས་རླུང་མ་པ་ལས་མེད་པའི་རྒྱལ་ཁབ་ཅིག་འབད་རུང་གནམ་གཤིས་འགྱུར་བ་ལུ་བརྟེན་འདི་གི་བྱེམ་ཕོག་སྟེ་སྦེ་ཡོད། དེ་འབད་ནི་འདི་གིས་འཛམ་གླིང་རྒྱལ་ཁབ་ག་ར་མཉམ་རུབ་འབད་དེ་དཀའ་ངལ་འདི་སེལ་དགོཔ་ཨིན། To address this. So this is going to be our message. མོང་སྒར་གླིང་མི་ཐང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་དང་འཁྲིལཝ་ད་ཏེ་ཤར་དང་ནུབ་ཀྱི་རྒྱལ་ཡོངས་གཞུང་ལམ་འདི་ལོ་དགུ་གི་རྒྱབ་ལས་དུས་ཅི་སྤྱི་ཟླ་12པའི་ནང་ལུ་རྒྱ་སྐྱེད་འབད་དེ་རྩི་ནག་བཏང་ཚར་འོང་ཟེར་ཨིན་མས། ཏེ་ད་རེས་བུམ་ཐང་ཨུ་ར་ལས་མོང་སྒར་ཡོངས་ཀ་ལ་གི་བར་ན་ལུ་གཞུང་ལམ་ཀི་ལོ་མི་ཊར་90རྩི་ནག་བཏང་ནི་གི་ལཱ་ཚུ་འབད་བའི་བསྒང་ཨིན་མས། ཏེ་དེ་ལས་བུམ་ཐང་ཁ་ཐུག་ལུ་རྩི་ནག་བཏང་ནི་གི་ལཱ་ཚུ་ཧ་ལམ་མཇུག་བསྡུ་དོ་ཡོདཔ་ཨིན་རུང་མོང་སྒར་ཁ་ཐུག་གི་ས་གནས་མང་ཤོས་ཅིག་ནང་ལུ་ར་ཏེ་རྩི་ནག་བཏང་ནི་གི་དོན་ལུ་གྲ་སྒྲིག་འབད་བའི་བསྒང་ར་འདུག། མོང་སྒར་ཁ་ཐུག་ལུ་གསེར་སྤང་དང་ཡོངས་ཀ་ལ་གི་བར་ན་ལམ་ཀི་ལོ་མི་ཊར་63ནང་ལཱ་འབད་དོ་ཡོདཔ་ཨིན་མས། ཏེ་གླིང་མི་ཐང་ལུ་ཡོད་པའི་ལས་ཁུངས་ཀྱི་ལུང་ཕྱོགས་ཡིག་ཚང་གི་བཟོ་རིག་གཙོ་འཛིན་དང་འཁྲིལཝ་ད་ད་ལྟོ་ཚུན་ཚོད་ལཱ་ཕྱེད་ཀ་འབད་ཚར་ཏེ་ཡོད་ཟེར་བཤད་ཅི། ལཱ་ཨེ་ཁ་ལྔ་སྦེ་ཡོད་ས་ལས་ཁྲོམ་ཤིང་ལ་ལས་སེང་གོར་གྱི་བར་ན་རྩི་ནག་བཏང་ཚར་ཏེ་ཡོདཔ་ད་གཞན་མི་ཨེ་ཁ་གཉིས་ཀྱི་ལཱ་ཚུ་ཡང་ད་རེས་ཀྱི་ཟླ་མཇུག་ལུ་འབད་ཚར་ནི་ཨིན་མས། དེ་དང་གཅིག་ཁར་སེང་གོར་ལས་ལ་སྟོང་ལ་ཚུན་དང་རྣམ་གླིང་ལས་ཡོངས་ཀ་ལ་ཚུན་གྱི་ཨེ་ཁ་གཉིས་པོ་དེ་ནང་ལཱ་བརྒྱ་ཆ་40དེ་ཅིག་འབད་ཚར་ནུག། རྣམ་གླིང་ལས་མར་ཡོངས་ཀ་ལ་ཚུན་ཚོད་ཨིན་མས། ད་འདི་ལཱ་འདི་ད་ཅོག་ར་འཐད། ཡར་པེ་ཀེཇ་གཉིས་པ་བཟུམ་སྦེ་སེང་གོར་ལས་ལ་སྟོང་ལ་བཟུམ་སྦེ་ད་ཁོང་ཤུལ་མ་ཏིག་ཏིག་འབདཝ་ལས་བརྟེན་ཏེ་གིས་སྦེ་འདི་ཡང་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་རྐྱངམ་ཅིག་ཁོང་ར་གི་ཀོན་ཊེཀ་གི་ད་ཁག་འབག་གི་གནས་འདི་འདི་ལུ་ཚང་མི་ད་ཨ་ནི་འབདཝ་ད་ལུ་བརྒྱ་ཆ་ད་ནཱ་ནང་ལུ་འབདན་བརྒྱ་ཆ་40དེ་ཅིག་ལས་བརྒལ་མ་འགྲུབ་ཟེར་ཞུ་ནི་ཨིན་ལགས། ཁོ་གིས་སླབ་མིའི་ནང་གཞུང་ལམ་འདི་ལ་ཁ་མཐོ་ས་ཚུ་བརྒྱུད་དེ་འགྱོཝ་ལས་ཁཝ་དང་སད་ཀྱིས་སྦེ་ལཱ་ཆོད་བཏོན་ནི་ལུ་ཐོ་ཕོག་ནི་མས་ཟེར་ཨིན་མས། ཨིན་རུང་ཡིག་ཚང་འདི་གིས་ལཱ་ཚུ་དུས་ཚོད་ཁར་འབད་ཚར་བའི་རེ་བ་བསྐྱེདཔ་ཨིན་མས། དེ་དང་གཅིག་ཁར་ཁག་འབག་ཚུའི་ཧོངས་ལས་ལཱ་ཚུ་ཚར་ངེས་བཏོན་ཏེ་འབད་དོ་ཡོདཔ་ཨིན་མས། པེ་ཀེཇ་ལྔ་པ་དང་གསུམ་པ་ཐོབ་སྟེ་ཡོད་ལཱ་འདི། ད་ཨ་ནི་གཉིས་ནང་ལས་འབད་བ་ཅིན་པེ་ཀེཇ་ལྔ་པ་འདི་ད་མཇུག་བསྡུ་ཡི། ད་པེ་ཀེཇ་གསུམ་པ་འདི་འབད་བ་ཅིན་ད་རུང་དུས་ཚོད་རྫོགས་ནི་གི་དོན་ལུ་ཟླཝ་བརྒྱད་དགུ་དེ་ཅིག་ཡོད། ཏེ་ཟླཝ་བརྒྱད་དགུ་འདི་གི་ནང་ལས་ཟླཝ་བཞི་ལྔ་དེ་ཅིག་ཏེ་དུས་ཚོད་ལས་བཅད་པ་ཅིན་ཟླཝ་བཞི་ལྔ་དེ་གི་ཧེ་མ་རྩིས་སྤྲོད་ནི་གི་ང་བཅས་ག་ར་ནང་ལུ་རྩ་འགེངས་སྦེ་ལཱ་འབད་དོ་ཟེར་ཞུ་ནི་ལགས། ཤར་དང་ནུབ་ཀྱི་གཞུང་ལམ་རྒྱ་སྐྱེད་འབད་དེ་རྩི་ནག་བཏང་ནིའི་ལཱ་ཚུ་སྤྱི་ལོ་2014ལུ་འགོ་བཙུགས་པའི་སྐབས་སྤྱི་ལོ་2017ལུ་མཇུག་བསྡུ་ཚུགས་པའི་རེ་བ་བསྐྱེད་ནུག། ཨིན་རུང་འགོ་དཔོན་ཚུ་དང་འཁྲིལཝ་ད་གཞུང་ལམ་བདའ་སྟེ་སྣུམ་འཁོར་མ་ཆད་པར་འགྲོ་འགྲུལ་འབད་མི་དང་ལམ་སུབ་ཅིག་ར་སྡོད་མི་དེ་གིས་ལཱ་ཆོད་བཏོན་མ་ཚུགས་ཟེར་བཤད་ཅི། ཏེ་ལས་འགུལ་འདི་ཞག་དུས་ལེ་ཤ་ཅིག་ར་བརྗེ་སྟེ་ཡོདཔ་ལས་སྤྱི་ཚོགས་ཀྱི་ཚོགས་ཐེངས་ལེ་ཤ་ཅིག་ནང་ར་དྲི་བ་ཚུ་བཀོད་དེ་ར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་ཀརྨ་དབང་འདུས་ཀྱིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། དར་དཀར་ན་རྫོང་ཁག་འབྲུག་རི་སྒང་རྒེད་འོག་ནང་ནད་ཁྲི་10འབད་མི་སྨན་ཁང་རྐྱབ་ནི་གི་ལཱ་ཚུ་འབད་བའི་སྒང་ར་ཡོདཔ་ད་ཏེ་ལཱ་ཚུ་ཡང་སང་ཕོད་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། ཏེ་སྨན་ཁང་འདི་གྲུབ་པའི་སྒང་ལས་གསོ་བའི་ལཱ་འབད་མི་མང་སུ་འོང་ནི་ཨིནམ་མ་ཚད་ཏེ་གསོ་བའི་ཞབས་ཏོག་ཚུ་ཡང་ཧེ་མའི་སྨན་ཁང་ཆུང་བ་དྲག་སྦེ་འོང་ནི་ཨིན་མས། ད་རེས་གསོ་བའི་སྨན་ཁང་ཆུང་བ་འདི་ནང་ལས་གསོ་བའི་གཞི་རྟེན་གྱི་སྨན་བཅོས་དང་ཨའི་དང་ཨ་ལུ་གི་གསོ་བའི་འཕྲོད་བསྟེན་གྱི་སྨན་བཅོས་འབད་དོ་ཡོདཔ་ཨིན། དེ་ལས་སྨན་ཁང་ནང་གསོ་བའི་ལཱ་འབད་མི་ཡང་གསོ་བའི་ལས་རོགསཔ་གཅིག་དང་གཞན་མི་གསོ་བའི་སྨན་པ་གཉིས་ལས་བརྒལ་མེདཔ་ཨིན་མས། ཏེ་སྨན་ཁང་འདི་ནང་ཟླཝ་རེ་ནང་ནདཔ་800དེ་ཅིག་འོང་དོ་ཡོདཔ་སྦེ་བཤད་ཅི། ཨིན་རུང་སྨན་ཁང་གསརཔ་འདི་གྲུབ་པའི་སྒང་ལས་དྲུང་འཚོ་གཅིག་དང་གསོ་བའི་སྨན་གཡོགཔ་10འོང་ནི་ཨིན་མས། ད་རུང་སྨན་ཁང་འདི་ནང་ཚན་རིག་བརྟག་དཔྱད་འབད་ས་དང་གསོ་བའི་སྨན་བཅོས་དེ་ལས་གློག་པར་དང་ཨལ་ཊ་སའུནཌ་དེ་བཟུམ་སྦེ་ནང་སྨན་གྱི་ཞབས་ཏོག་ཡང་ཐོབ་ཚུགས་ནི་ཨིན་མས། ཏེ་ད་རེས་སྨན་ཁང་འདི་ནང་ལས་ཞབས་ཏོག་ཚངམ་སྦེ་ཐོབ་མ་ཚུགསཔ་ལས་རྒེད་འོག་འདི་ནང་གི་ནདཔ་ཚུ་དུས་ཡུན་ཆུ་ཚོད་2ལྷགཔ་ཅིག་སྣུམ་འཁོར་ནང་འགྱོ་དགོ་པའི་ས་ཁར་རྫོང་ཁག་སྨན་ཁང་ནང་འགྱོ་དགོཔ་ཐོན་ཏེ་འདུག། ང་བཅས་ནཱ་གི་ད་NCD པེ་ཤེནཊ་ད་གཅིག་གིས་གཅིག་ནད་གཞི་མ་འབོ་མི་ནད་གཞི་ཟླཝ་རེ་ཆད་མེན་པར་ང་བཅས་ཀྱིས་HbA1c སླབ་མི་ཨ་ནི་བཟུམ་ཅིག་གི་ད་ཐད་ཀར་དུ་ཨ་ནི་ད་ཨ་ནི་གི་དོན་ལུ་ཨ་ནི་ཁྲག་ཅིག་ད་ཨ་ནི་དོན་ལུ་ར་འབད་རུང་ར་ད་དཔེ་འབད་བ་ཅིན་ད་ག་དཔེ་ལ་ཉ་ཅིན་རྩི་རང་སྨན་ཁང་ནང་ལུ་སྦེ་འགྱོ་དགོ་ཟེར་ཞུ་ནི་ལགས། སྨན་ཁང་འདི་གྲུབ་ཚར་ཞིནམ་ལས་གཞི་བཙུགས་འབད་ཚར་ཞིནམ་ལས་ཕར་ད་འབད་བ་ཅིན་ཏེ་ཁོང་ནད་འདི་ཚུ་གནམ་མེད་ས་མེད་ཏེ་ཧེང་སྐལ་ཟད་འགྲོ་བཏང་སྦེ་འགྱོ་མི་དགོ་མི་དགོ། ཧེ་མ་བཟུམ་ཅིག་འབད་བ་ཅིན་ད་ནཱ་ལས་རེ་ཕར་འདི་ཌའི་རེཀཊ་ཕར་ད་ག་དཔེ་ལ་འགྱོ་དགོཔ་ཨིན་ལགས། གཞན་འདི་ཚུ་འདི་ད་ག་དཔེ་ལ་འདི་ཧེ་མ་འདི་ལམ་ལེགས་ཤོམ་མེད་ལགས། ལམ་ཐག་རིང་ས་ཨིན་སྨོ་ལགས། གཞན་འདི་འཇམ་ནི་ནཱ་ང་བཅས་ནཱ་རྩི་རང་རྫོང་ཁག་ལུ་འཇམ་པ་ལགས། དེ་འབདཝ་ད་ང་བཅས་རྫོང་ཁག་འབད་ནི་འདི་སྟབས་མ་པ་ལས་མི་བདེ་ལགས། ད་ནཱ་འབྲུག་རི་སྒང་རྒེད་འོག་ཧོསི་པི་ཊལ་ལས་ང་བཅས་ལུ་གནམ་མེད་ས་མེད་ཕན་ཐོགས་བྱུང་ཡི་ལགས། ནཱ་འབྲུག་རི་སྒང་ར་ཨ་ནི་སྦོམ་སྦེ་ཨ་ནི་དེ་ཚུ་གནམ་མེད་ས་མེད་མི་སེར་ལུ་འདི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། སྟབས་བདེཝ་གནམ་མེད་ས་མེད་འོང་ནི་མས་ཟེར་ཞུ་ནི་ལགས། སྨན་ཁང་ཨ་ནི་སྦེ་ གཞུང་གིས་ཨ་ནི་སྦེ་རྒྱབ་སྐྱོར་མཛད་གནང་མི་འདི་ལུ་ལགས། अन्त अहिले हामीलाई यहाँ हुँदा चाहिँ अब སྨན་ཁང་གསརཔ་འདི་གྲུབ་པའི་སྒང་ལས་ང་བཅས་གསོ་བའི་ཞབས་ཏོག་ཚུ་ས་གནས་གཞན་ཁར་འགྱོ་མ་དགོ་པར་ནཱ་ལས་ར་ཐོབ་ཚུགས་ནི་མས། སྨན་ཁང་འདི་སྦོ་ལོགས་ཁར་ར་འབདཝ་ལས་ཟད་འགྲོ་སྦོམ་སྦེ་བཏང་སྟེ་སྨན་ཁང་གཞན་མི་ནང་འགྱོ་མ་དགོཔ་ལས་སྟབས་བདེ་ནི་མས། पैसाको अलिक दुःख हुन्छ। སྨན་ཁང་གསརཔ་དེ་གིས་འབྲུག་རྗེས་སྒང་རྒེད་འོག་གིས་མ་དོ་བར་ཉེ་འདབས་ལུ་ཡོད་པའི་རྒེད་འོག་ཚུ་ལུ་ཡང་ཕན་ཐོགས་ཚུགས་ཟེར་བཤད་ཅི། ཏེ་ཧེ་མ་འབད་བ་ཅིན་ང་བཅས་ཀྱི་ཏེ་སྨན་ཁང་འཛིན་རིམ་གཉིས་པ་ཅིག་ཡོད་པ་ལགས། ཏེ་ད་ཨ་ནི་འདི་ད་ང་བཅས་ཀྱིས་ད་ཡར་སེང་འབད་དེ་གིས་སྦེ་ཏེ་ང་བཅས་ཀྱིས་སྡེ་ཁྲི་10་འབད་མི་གི་སྨན་ཁང་ཅིག་རྐྱབ་པའི་བསྒང་ཡོད་ཟེར་ཞུ་ནི་ལགས། ཏེ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་ཧེ་མ་འབད་བ་ཅིན་ང་བཅས་ཀྱིས་དེ་ནང་ལུ་ཨེཆ་ཨེ་གསུམ་དེ་ཅིག་ཡོད་མི་དེ་ལས་ཨེམ་བུ་ལེནསི་ཅིག་ཏེ་དེ་ནང་གི་སྦོ་ལོགས་ཁར་ཡོད་མི་གི་ཏེ་ད་རྒེད་འོག་དཔེ་འབད་བ་ཅིན་ཏེ་ལ་རྒྱ་རྒེད་འོག་གཙང་ཁ་རྒེད་འོག་ཁེ་བི་ས་རྒེད་འོག་ད་དེ་ལས་མར་འབྲུག་རྗེས་སྒང་རྒེད་འོག་སྦེ་ད་རྒེད་འོག་བཞི་དེ་ཅིག་ལུ་ཏེ་དེ་གི་ཕན་ལེགས་ཤོམ་སྦེ་ར་ཐོགས་ཚུགས་ཟེར་ཞུ་ནི་ལགས། ཏེ་སྨན་ཁང་གསརཔ་དེ་ནང་ན་ཧིང་ལས་སྒེར་གྱི་ཁག་འབག་ལས་སྡེ་ཅིག་གིས་རྐྱབ་ནི་འགོ་བཙུགས་ཏེ་སང་ཕོད་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་ཀྲིཤ་ན་ག་ལི་གི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ཆེ་མཐོ་ཁྲིམས་ཀྱི་འདུན་ས་གིས་ཁ་ཙ་གསར་སྤང་གི་རྒྱལ་ཡོངས་ཚོགས་སྡེའི་འདེམས་ངོ་གསུམ་གྱི་ཏེ་འདེམས་ངོ་བཙག་འཐུ་གྲུབ་མི་པདྨ་བཀྲ་ཤིས་ལུ་ལཱ་གི་ཉམས་མྱོང་ལོ་10་མེད་པའི་སྐོར་ལས་ཞུ་ཡིག་བཙུགས་མི་དེ་གུ་ཏེ་སྣ་ཚོགས་སྙན་སེང་འགོ་འདྲེན་འཐབ་ནུག། ཏེ་འདེམས་ངོ་གསུམ་གྱི་ཞུ་ཡིག་དེ་ཡང་གཟའ་སྤེན་པའི་གི་ཚེ་ཆེ་མཐོ་ཁྲིམས་ཀྱི་འདུན་ས་ལུ་བཙུགས་ཡོདཔ་ཨིན་མས། ཏེ་མངོན་མཐོ་ཁྲིམས་དོན་གྱི་བརྡ་བརྒྱུད་དང་བརྒྱུད་འབྲེལ་སྡེ་ཚན་གྱིས་ཞུ་ཡིག་དེ་ནང་འདེམས་ངོ་བཙག་འཐུ་གྲུབ་མི་པདྨ་བཀྲ་ཤིས་ལུ་ལཱ་གི་ཉམས་མྱོང་ལོ་8་ལས་མེདཔ་ལས་ཏེ་ལཱ་གི་ཉམས་མྱོང་ལོ་10་དགོཔ་སྦེ་ཡོད་མི་དེ་གིས་ཁྱད་ཚད་སྒྲུབ་མ་ཚུགསཔ་ཨིནམ་སྦེ་བཀོད་དེ་འདུག་ཟེར་ཨིན་མས། ཏེ་དེ་འབདཝ་ལས་སྡེ་ཚན་དེ་གིས་རྩོད་གཞི་དེ་ནང་འབྲེལ་བ་ཡོད་མི་ཚུ་ལུ་ཏེ་དོ་རུང་ར་སྙན་སེང་ནང་འབོ་ནི་སྦེ་ཡོདཔ་ལས་ཏེ་རྩོད་གཞི་ཕྱེ་ནི་གི་འོས་འབབ་ཡོད་མི་ཐག་བཅད་འོང་ཟེར་ཨིན་མས། ཏེ་ཨིན་རུང་འབྲུག་རྒྱང་བསྒྲགས་ཀྱིས་པདྨ་བཀྲ་ཤིས་དང་འབྲེལ་བ་འཐབ་པའི་སྐབས་ཁོ་གིས་ལོ་13་གྱི་ཉམས་མྱོང་ཡོད་པའི་ཁར་ཏེ་ཡིག་ཆ་ཚུ་ཡང་འབྲུག་གི་བཙག་འཐུ་ལྷན་ཚོགས་ཀྱིས་གཏན་འཇགས་འབད་ཡི་ཟེར་ཨིན་མས། པདྨ་དགའ་ཚལ་ཆོས་འཁོར་གླིང་རྒེད་འོག་དེ་ཏེ་མཐའ་འཁོར་དང་མཐུན་པའི་ལྟ་བཤལ་གོང་འཕེལ་གྱི་དོན་ལུ་འོས་འབབ་ཡོདཔ་ད་དེ་ཡང་རྒེད་འོག་དེ་ནང་ལུང་ཁང་མ་གུ་རུ་གནས་ཟེར་མི་གནས་རྩ་ཅན་ཅིག་ཡོདཔ་ཨིན་མས། ཏེ་གནས་དེ་མཇལ་བར་སྦོ་ལོགས་ཁ་གི་གཡུས་ཚན་ཚུ་གིས་མ་དོ་བར་ཏེ་རྫོང་ཁག་གཞན་མི་ཚུ་ནང་ལས་འོང་དོ་ཡོདཔ་ཨིན་མས། ཏེ་ཨིན་རུང་སྤྱི་འོག་དེ་ནང་གི་མི་སེར་ཚུ་གིས་འབད་བ་ཅིན་གནས་དེ་ཁར་མཐུན་རྐྱེན་ཚུ་ལེགས་ཤོམ་མེདཔ་ལས་རྒེད་འོག་བདག་སྐྱོང་གི་ཧོངས་ལས་མཐུན་རྐྱེན་བཙུགས་དགོཔ་སྦེ་ཨིན་མས། ཨ་ནི་འདི་ཡར་གི་འོང་དང་དྲི་ཟ་མ་ཤོག་གུ་རི་སྤྱི་འོག་ཚུ་གི་བར་ན་སྤོག་ཏོ་19་ཡོད་མི་ལུང་ཁང་མ་གུ་རུ་གནས་འདི་ཨིན། ཏེ་གནས་འདི་ངང་ལམ་ཁྲོམ་ཁ་ལས་ཀི་ལོ་མི་ཊར་20་ལྷགཔ་ཅིག་གི་ས་ཁར་ཨིན་མས། ཏེ་གནས་འདི་ཁར་སྒེར་གྱི་མི་ངོམ་ཅིག་གིས་ཨེ་ཁུ་ཅིག་བཙུགས་ཡོདཔ་མ་ཚད་མི་ལམ་ཡང་བསལ་ཏེ་ཡོདཔ་ལས་གནས་སྐོརཔ་ཚུ་བྱག་གུ་ལས་བུད་ནིའི་ཉེན་ཁ་འདི་དེ་ཅིག་ར་མེདཔ་ཨིན་མས། ཏེ་ལཱ་ཚུ་ཡང་འཕྲལ་ཁམས་ཅིག་ཁར་མཇུག་བསྡུ་སྟེ་ཡོདཔ་ཨིན། ཏེ་ཨིན་རུང་གཡུས་ཁའི་མི་ཚུ་གིས་འབད་བ་ཅིན་གནས་འདི་ཁར་འབད་དགོཔ་བཅའ་དགོཔ་ལེ་ཤ་ར་ཡོད་ཟེར་བཤད་ཅི། ས་གནས་འདི་ཁར་ངལ་འཚོ་སྡོད་ས་ཡང་མེད། མཐུན་རྐྱེན་འདི་རྐྱབ་ཚུགས་པ་ཅིན་གཡུས་ཁའི་མི་དང་གནས་སྐོརཔ་ག་ར་ལུ་ཕན་ཐོགས་ནི་མས། ཆབ་གསང་ལེགས་ཤོམ་ཅིག་ཡོད་པ་ཅིན་དྲག་ནི་མས། ནཱ་ལུ་ཆུ་མེད། ཆུ་འདི་མགྱོགས་པ་ར་བསྐྱལ་བྱིན་པའི་རེ་བ་ཡོད། ཏེ་ཁོང་གི་རེ་ཆེ་ཚུ་རྒེད་འོག་བདག་སྐྱོང་གིས་ཧ་གོ་བཞིན་དུ་ཤུལ་མའི་ལོ་ལྔའི་འཆར་གཞི་ནང་གྲོས་འཆར་བཙུགས་ཏེ་འདུག། ཅིག་ཆབ་གསང་རྐྱབ་ནི་གི་དོན་ལས་ཏེ་མ་དངུལ་ཡང་བཞག་སྟེ་ཡོད་ཟེར་ཞུ་དོ་ལགས། ད་ཨ་ནི་ཅིག་ཁར་ད་རུང་ནཱ་བྱོནམ་ད་ལུ་སྡོད་ས་ཅིག་ཡང་མེད་ལགས། ད་གྱན་ཆིབས་ཅིག་རྐྱབ་ནི་གི་དོན་ལས་ཡང་ང་བཅས་ཀྱིས་ཨ་ནི་འཆར་གཞི་ཅིག་བཟོ་སྟེ་ཡོད་ཟེར་ཞུ་དོ་ལགས། ད་ད་རུང་ཅིག་ད་མི་མང་པའི་སྒང་ལས་ད་ནཱ་མཐའ་འཁོར་གཙང་ཏོག་ཏོ་བཞག་དགོཔ་འདི་གནམ་མེད་ས་མེད་གལ་ཆེ་དྲགས་ཅིག་མཇལ་ཡི་ལགས། ད་ཨ་ནི་འབདཝ་ད་ང་བཅས་ཀྱིས་ད་ནཱ་ཝེསཊ་ཌིས་པོ་ཟལ་ཅིག་ཡང་ ཏེ་ལཱ་ཚུ་མནོ་མནོ་ས་ར་འགྱོ་བཏུབ་པ་ཅིན་ལོ་དག་པ་ཅིག་ལས་གནས་འདི་ཁར་གནས་སྐོརཔ་ལེ་ཤ་སྦེ་འོང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་གིས་བསྡུ་ལེན་འབདཝ་ཨིན། ཧཱ་ས་མ་རྒེད་འོག་ནུབ་སྒང་ལུ་ན་གཞོན་སྡེ་ཚན་ཅིག་གིས་ཁོང་རའི་འཚོ་བ་སྐྱོང་ནིའི་དོན་ལས་ཏེ་གཡུས་ཁར་ར་སྡོད་དེ་སོ་ནམ་གྱི་ལཱ་འབད་ནི་སྦེ་ཐག་བཅད་ནུག། ཏེ་ད་རེས་ཉ་ཆུ་ཐང་སོ་ནམ་སྡེ་ཚན་འདི་གིས་ལཱ་རྩ་འགེངས་འབད་དེ་ཁོང་གི་ལཱ་འདི་ཏེ་གྲུབ་འབྲས་ཅན་ཅིག་སྦེ་འགྱོ་ཚུགས་པའི་རེ་བ་བསྐྱེདཔ་ཨིན་མས། ན་གཞོན་སྐྱེས་ལོ་ཁལ་གྲངས་ནང་འབད་མི་ཁོང་བཞི་གིས་སོ་ནམ་གྱི་སྡེ་ཚན་བཟོ་སྟེ་ན་ཧིང་ལས་ལཱ་འབད་ནི་འགོ་བཙུགས་ནུག། ཏེ་དུས་ཅི་ཁོང་ཆ་ཁྱབ་ཀྱིས་ས་ཆ་ཨེ་ཀར་5་ནང་ལུ་ཀེ་བ་བཙུགས་ཡོདཔ་ཨིན་མས། ས་ཆ་འདི་ཧེ་མ་རྩྭ་འབྲོག་སྦེ་ལག་ལེན་འཐབ་སྟེ་ཡོད་རུང་རྫོང་ཁག་བདག་སྐྱོང་གིས་ན་གཞོན་ཚུ་ལུ་རྒྱབ་སྐྱོར་འབད་དེ་ས་ཆ་འདི་བཟའ་སྤྱོད་འབད་བཏུབ་སྦེ་བཟོ་བྱིན་ནུག། ང་བཅས་ནཱ་སྡེ་ཚན་ནང་ཡོད་མི་ག་ར་ལ་ལུ་སློབ་རིམ་བརྒྱད་པ་བལྟ་མི་ལ་ལུ་10་པ་བལྟ་མི་ཏེ་ང་ར་འབད་བ་ཅིན་སློབ་རིམ་12་པ་བལྟ་མི་ཨ་ནི་སྦེ་ཨིན་ཟེར་ཞུ་དོ་ལགས། ཏེ་ང་བཅས་ག་ར་ད་ལཱ་མ་འདྲཝ་མ་འདྲཝ་ཧེ་མ་ལས་མ་འདྲཝ་མ་འདྲཝ་ལ་ལུ་ཚོང་རྐྱབ་ད་ལ་ལུ་ལཱ་མ་འདྲཝ་མ་འདྲཝ་འབད་ད་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་འབདཝ་ད་ལུ་ཏེ་ག་ར་ལེགས་ཤོམ་འགྱོ་མ་བཏུབ་སྨོ་ལགས། ཏེ་ག་དེ་སྦེ་འབད་རུང་འགྱོ་མ་བཏུབ་པའི་ཙང་ཙང་ཨིན་ཟེར་ཞུ་དོ་ལགས། དེ་ལས་གཉིས་པ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ན་གཞོན་གདོང་ཁར་ཐོན་ཏེ་སྦེ་འབད་མི་ང་བཅས་བཞི་ར་ཨིན་ལགས། ཏེ་རྒྱབ་ཁ་ལས་སྦེ་བཅའ་མར་གཏོགས་ལཱ་འབད་གེ་ཟེར་སླབ་མི་ཁོང་རྩིས་དང་མཐའ་མེད་སྦེ་ཡོད་ཟེར་ཞུ་ནི་ལགས། ད་གཡུས་ཁ་གི་རྐྱངམ་ཅིག་འབད་བ་ཅིན་15་16དེ་ཅིག་ཡོད་ལགས། ཕམ་བསོད་ནམས་པ་གི་ཏེ་བུ་གཞི་ལུ་སྐྱེས་སྐུ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ད་སོ་ནམ་གྱི་ལཱ་འདི་ར་འབད་སྦོམ་སྦོམ་འབད་ནི་འདི་གིས་ཏེ་ང་ར་གི་སྤྲོ་བ་འདི་ནང་ཨིན། ཏེ་ང་གིས་འབད་ཚུགསཔ་འདི་ཏེ་ཨ་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ཏེ་ད་ཏེ་འདི་ནང་ར་ཏེ་སྤྲོ་བ་འདི་ནང་ཡོད་པ་ལས་བརྟེན་འདི་ནང་ར་ཏེ་བརྩོན་ཤུགས་བསྐྱེད་འདི་ནང་ར་དེ་སྦེ་ར་ཡར་འགྱོ་ནི་ཟེར་ཞུ་ནི་ལགས། ཏེ་རྫོང་ཁག་བདག་སྐྱོང་གིས་ས་ཆ་བཟའ་སྤྱོད་འབད་བཏུབ་སྦེ་བཟོ་བའི་ཁར་གློག་མེ་གི་ར་བ་ཡང་དགོཔ་ཅིག་ནུག། ང་བཅས་ན་གཞོན་དག་པ་ཅིག་རོགས་ལཱ་གཡོག་མེད་པར་སྡོད་མི་ཚུ་ལུ་གོ་སྐབས་བཟང་པོ་ཅིག་འོང་ནི་མས་ཟེར་མནོ་སྟེ་ཏེ་ང་བཅས་ཀྱི་རྒྱབ་སྐྱོར་གྱི་ཧོངས་ལས་སྦེ་ས་ལེགས་བཅོས་སྦེ་ཏེ་གློག་མེ་ར་བ་ཅིག་སྦེ་ཏེ་ནཱ་གི་འདི་དང་འདྲ་བའི་སོན་ཡང་ཏེ་རྒྱབ་སྐྱོར་གྱི་ཐོག་ལས་སྦེ་འབད་སྦེ་ཏེ་ཁོང་ལུ་རྩིས་སྤྲོད་སྤྲོདཔ་ཨིན་ཟེར་ཞུ་དོ། སོ་ནམ་སྡེ་ཚན་འདི་གིས་ལཱ་ཚུ་ཁོང་གིས་མནོ་དོ་བཟུམ་སྦེ་ར་འགྱོ་བཏུབ་པ་ཅིན་དཔལ་འབྱོར་གྱི་གོ་སྐབས་བཟོ་ནི་གིས་མ་དོ་བར་གཞན་མི་ན་གཞོན་ལཱ་གཡོག་མེད་མི་ཚུ་ལུ་ལཱ་གཡོག་གི་གོ་སྐབས་དང་སོ་ནམ་གྱི་ལཱ་འབད་ནི་ལུ་སེམས་ཤུགས་བྱིན་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཚེ་དབང་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ཀྲོང་གསར་ལུ་ད་རེས་འགོ་དང་པ་རྐང་རྩེད་ཐང་ནང་ལུ་འགྱིབ་ཀྱི་རྩ་དོན་འཐེན་ནི་སྦེ་ཏེ་ལཱ་བརྒྱ་ཆ་90དེ་ཅིག་མཇུག་བསྡུ་སྟེ་ཡོད་རུང་རྫོང་ཁག་ལུ་འགྱིབ་ཀྱི་རྩ་དོན་ཉོ་ནི་མ་དངུལ་མེད་པར་འདུག། ཏེ་ད་རུང་རྩེད་ཐང་འདི་ནང་གློག་མེ་བཙུགས་ནི་གི་དོན་ལུ་ཡང་མ་དངུལ་མེདཔ་སྦེ་ཨིན་མས། རྐང་རྩེད་ཐང་འདི་ཡང་ཤེས་རབ་གླིང་འབྲིང་རིམ་སློབ་གྲྭ་གོང་མའི་ནང་རྐྱབ་དོ་ཡོདཔ་ཨིན་མས། ཏེ་ཧེ་མའི་ཁག་འབགཔ་འདི་ལཱ་མགྱོགས་པ་འབད་ཚར་ནི་མེདཔ་ལས་ཆ་མེད་བཏང་བའི་ཤུལ་ད་རེས་མགྱོནམ་ཚུ་སྡོད་ས་དང་སྟོནམ་བལྟ་མི་ཚུ་སྡོད་ས་རྐྱབ་པའི་སྒང་ཨིན་མས། ལཱ་འདི་ཚུ་ཡང་ད་རེས་ཀྱི་ཟླཝ་ནང་འབད་ཚར་ནི་བཟུམ་ཅིག་ཡོདཔ་ཨིན་མས། ཨིན་རུང་འགྱིབ་ཀྱི་རྩ་དོན་འཐེན་ནི་དང་མེ་བཙུགས་ནིའི་དོན་ལུ་དངུལ་ཀྲམ་ས་ཡ་24དགོཔ་སྦེ་ཡོད་མི་གི་ཐད་ཁར་རྫོང་ཁག་གི་ཧོངས་ལས་ཐག་མ་བཅདཔ་ཨིན་མས། ད་མ་པ་ང་བཅས་ཀྱི་འཆར་གཞི་དང་ལས་སྣ་འདི་ཚུ་འདི་ག་ར་ཏེ་ཟད་རྩིས་དང་སྔོན་རྩིས་ག་ར་བཏོན་བཞག་སྟེ་ཡོད་པ་ལགས། དེ་ཨིནམ་ད་ཅིག་ད་ང་བཅས་ཀྱི་ད་ལྟོ་གི་ད་མ་པ་ཊ་ཕིང་དང་ཨ་ནི་ཚུ་འབད་ནི་གི་འདི་ད་ལྟོ་མ་དངུལ་འདི་ཨ་ཕི་ནང་ལས་ཨིན་ཟེར་མི་འདི་བཏོན་དོ་ག་ཅི་མེད། ཨིན་དེ་འབད་ཟེར་ཅི་རུང་ང་བཅས་བི་ཨོ་སི་འདི་ཅིག་ད་ལོ་སླབ་སླབ་ཟེར་ཨིན་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་ད་ཨ་ནི་གི་ཐད་ཁར་ཅིག་ཏེ་ཅིག་ལའིཊ་ཊིང་གི་ཐད་ཁར་ཡོདཔ་ད་འདི་ད་ཅི་ཞུ་དོ་བཟུམ་སྦེ་མ་དངུལ་ཏེ་ཨ་ཕི་ནང་ལས་ཨིན་ཟེར་མི་འདི་ག་ཏེ་མེད། ཨིན་དེ་འབད་ཟེར་ཅི་རུང་ང་བཅས་ལོ་ཅིག་སླབ་སྦེ་ཏེ་ད་ལྟོ་གི་ལོ་ལྟར་གྱི་ཆ་ནང་ལས་འབད་ཚུགས་པ་ཅིག་ཨ་ཕི་ནང་ལས་ཏེ་ཤུལ་ད་འབད་ཨ་ནི་སྦེ་འབད་ནི་གི་རེ་བ་ཡོད་ལགས། རྩེད་ཐང་འདི་གྲུབ་པའི་སྒང་ལས་རྐང་རྩེད་ཀྱིས་མ་ཚད་པར་ལཱ་གཞན་གྱི་དོན་ལུ་ཡང་གཡོག་བཀོལ་བཏུབ་ནི་ཨིན་མས། ཀྲོང་གསར་ལུ་འདི་ཨ་ནི་ཕན་འདི་ཏེ་སྦོམ་སྦེ་ར་མཐོང་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་ཐང་སྦོམ་འབད་རུང་ག་དེ་འབད་རུང་ཏེ་ཀྲོང་གསར་ནང་ལུ་ཏེ་ལུང་པ་ནང་ལུ་ཨ་ནི་ཤེས་རབ་གླིང་གི་ཐང་འདི་ད་ལྟོ་གི་ཐང་འདི་ནང་བ་གི་ག་ཏེ་མེད་ལགས། ཏེ་རྒྱལ་ཡོངས་དུས་ཆེན་ཅིག་འབད་རུང་ཏེ་ལོ་ལྟར་གྱི་འབད་རུང་ག་དེ་འབད་རུང་ཏེ་ང་བཅས་ཀྱི་ཏེ་རྫོང་གི་ལས་རིམ་དང་ག་ཅི་འབད་རུང་ལགས། ཐང་ཨ་ཕི་ཅིག་ནང་མེད་དེ་ཨ་ཕི་ནང་ལུ་ཏེ་རྩེད་ཐང་གི་རྐྱངམ་ཅིག་མེན་པར་ལགས། ཏེ་ང་བཅས་ཀྱི་ལས་རིམ་དང་ལས་སྣ་འདི་ཚུ་ག་ཅི་འོང་རུང་ཨ་ཕི་ནང་ལས་ཀྱི་འབད་ནི་གི་ས་གོ་ག་ཏེ་མེད་ལགས། ཏེ་ཨ་ནི་འབད་ནི་གི་ཕན་འདི་སྦོམ་སྦེ་ར་མཐོང་ཟེར་ཞུ་ནི། ད་རེས་ལཱ་ཚུ་མཇུག་བསྡུ་ནིའི་དོན་ལུ་མ་དངུལ་མེད་དེ་འབད་རུང་མཐུན་རྐྱེན་འདི་གྲུབ་པའི་སྒང་ལས་རྫོང་ཁག་བདག་སྐྱོང་གིས་འཛིན་སྐྱོང་འཐབ་ནི་ཨིན་མས། ཏེ་ལས་འགུལ་འདི་འགོ་ལས་མཇུག་ཚུན་ཚོད་དངུལ་ཀྲམ་ས་ཡ་60དེ་ཅིག་གནས་ནི་ཨིན་པའི་ཚོད་རྩིས་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་བསོད་ནམས་ཚེ་རིང་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལྕང་གླིང་མི་ཐང་ནང་ཡོད་པའི་ལག་རྩེད་བོ་ལི་བོལ་གྱི་རྩེད་ཐང་ནང་སྦེ་ཏེ་ཕོ་སྐྱེས་ཀྱི་Open Men's Challenge Cup ཟེར་མི་འདི་འགྲན་བསྡུར་ཅིག་འགོ་འདྲེན་འཐབ་པའི་སྒང་ར་འདུག། ཏེ་རྩེད་འགྲན་ཉིནམ་དང་པའི་ནང་ལུ་བསྟན་སྲུང་དང་བེན་ཌལསི་ཡུ་ནའི་ཊེཌ་དང་རྩེད་འགྲན་གཉིས་པའི་ནང་ལུ་ཨོལ་ཕི་རེནཌསི་དང་ཝི་སི་པའི་ཀརསི་སྡེ་ཚན་ཚུ་གི་བར་ན་རྩེད་འགྲན་འབད་ཡི། ཏེ་དེ་ཁར་རྩེད་འགྲན་དང་པའི་ནང་ལས་བསྟན་སྲུང་དང་རྩེད་འགྲན་གཉིས་པམ་འདི་ཏེ་ཝི་སི་པའི་ཀརསི་གིས་རྒྱལ་ཁ་ཐོབ་ཅི། ཏེ་འབྲུག་བོ་ལི་བོལ་ཚོགས་པ་གིས་སླབ་མིའི་ནང་ལུ་ཉིནམ་ལྔ་གི་འགྲན་བསྡུར་འདི་ཡང་རྒྱལ་ཁབ་ནང་བོ་ལི་བོལ་གྱི་རྩེདམོ་དར་ཁྱབ་བཏང་ནི་དང་ཏེ་རྩེད་རིགས་ལུ་བརྟེན་ཏེ་གཟུགས་ཁམས་འཕྲོད་བསྟེན་ཡར་དྲག་བཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་བསྟན་སྲུང་དང་བེན་ཌལསི་ཡུ་ནའི་ཊེཌ་ཨོལ་ཕི་རེནཌསི་དང་ཝི་སི་པའི་ཀརསི་དེ་ལས་འབྲུག་པོལ་སྡེ་ཚན་ལྔ་གིས་གྲལ་ཁར་གཏོགས་ནུག། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་སྤྱི་ཟླ་འདི་གི་སྤྱི་ཚེས་6གི་ཚེ་ཡུ་ཀེ་གི་མི་དབང་རྒྱལཔོ་དང་མི་དབང་རྒྱལ་བཙུན་རྣམ་གཉིས་ཀྱི་ཁྲི་མངའ་གསོལ་དུས་སྟོན་ནང་གྲལ་བཞུགས་གནང་ནི་ཨིན་མས། ཤར་དང་ནུབ་ཀྱི་རྒྱལ་ཡོངས་གཞུང་ལམ་འདི་དུས་ཅི་སྤྱི་ཟླ་12པའི་ནང་ལས་རྒྱ་སྐྱེད་ཀྱི་ལཱ་མཇུག་བསྡུ་བའི་ཁར་རྩི་ནག་ཡང་བཏང་ཚར་འོང་ཟེར་ཨིན་མས། གསར་སྤང་གི་རྒྱལ་ཡོངས་ཚོགས་སྡེའི་འདེམས་ངོ་གསུམ་གྱིས་འདེམས་ངོ་བཙག་འཐུ་གྲུབ་མི་པདྨ་བཀྲ་ཤིས་འདི་ལཱ་གི་ཉམས་མྱོང་ལོ་10མེད་པའི་སྐོར་ལས་ཁྲིམས་ཀྱི་འདུན་སར་བསྐྱལ་ནུག། དང་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་གློག་སྐེམ་ནི་བཟུམ་ཅིག་ཡོདཔ་ཨིན་མས། ད་ད་རུང་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་གསུམ་པའི་ཚེས་13་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་རླུང་རྟ་འཕྱར་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་ཨིན་རུང་ལྷ་སྲུང་གསོལ་ནི་དང་ཨ་ལུ་ཟ་མཁན་ཕྱི་ཁར་བཏོན་ནི་གཤིན་པོའི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་ཨིན་པས། ཕྱི་རུ་ཆུ་ཚོད་7་དང་སྐར་མ་13་ལས་འབད་བ་ཅིན་ཏེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལུ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་14་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འབད་ནི་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལུ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་དང་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་དང་གཅིག་ཁར་ཏེ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་གསལ་བསྒྲགས་འབད་མི་ནང་གཙོ་འཛིན་གཉིས་དང་བརྡ་དོན་དང་འཕྲུལ་རིག་འགོ་དཔོན་གོངམ་གཅིག་བཟོ་རིག་འགོ་དཔོན་གཉིས་འཆར་གཞི་འགོ་དཔོན་གཅིག་དེ་ལས་ལེགས་སྦྱར་པ་16་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་http://ims.rub.edu.bt་གི་ཐོག་ལས་སྤྱི་ཟླ་5་པའི་སྤྱི་ཚེས་12་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt་ནང་ལུ་གཟིགས་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454་དང་ཀླད་ཀོར་2336523་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོགས་དཔོན་བགྲེསཔ་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བི་དཱ་གཉིས་ཀྱིས་གཙོས་དད་ལྡན་བསྟན་པའི་སྦྱིན་བདག་ཚུ་གིས་མཛད་ཐོག་བུམ་ཐང་སྐོར་བཞི་ལྷ་ཁང་ལུ་ལོ་ལྟར་གནང་སྲོལ་ཡོད་པའི་རྒྱལ་ཁབ་དང་བསྟན་སྤྱིའི་སྐུ་རིམ་བཛྲ་གུ་རུ་དུང་སྒྲུབ་དེ་རང་ཟླ་གསུམ་པའི་ཚེས་15་ལས་འགོ་བཙུགས་ཉིན་གྲངས་15་གི་རིང་ཀྲོང་གསར་རབ་སྡེ་དང་བུམ་ཐང་བྱ་དཀར་བླམ་གནས་བརྟན་གཉིས་ཀྱིས་གཙོས་པའི་དགེ་སློང་ཞལ་གྲངས་200་དེ་ཅིག་གིས་གནང་ནི་ཨིནམ་ལས་དད་ལྡན་ཡོངས་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སོ་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR་ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR་ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་འདི་ལག་ལེན་འཐབ་གནང་ཟེར་ཞུ་ནི། རང་བྱུང་ངལ་གསོའི་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་ཚེས་15 སྤྱི་ཟླ་ལྔ་པའི་སྤྱི་ཚེས་5ལུ་རང་བྱུང་ངལ་གསོའི་ཆོས་གླིང་གྲྭ་ཚང་ནང་ལུ་སྦེ་ལོ་ལྟར་དུས་འཁོར་དུས་ཆེན་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་8ལས་སྦྱིན་བདག་ཚུ་གིས་བསམ་དོན་འགྲུབ་དཀྱིལ་འཁོར་བཅའ་ཆས་ཚུ་ཡུན་བརྟན་གནས་ཐབས་ལུ་རི་བོ་བསང་མཆོད་དང་སྡེ་བརྒྱད་གསེར་སྐྱེམས་བགེགས་བསྐྲད་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དེ་ལས་དུས་འཁོར་སྐུ་པར་དང་དར་སྣ་ལྔའི་སྲུང་མ་བཏགས་ནི་གི་དོན་ལུ་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་ www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱི་སྤྱིའི་བསམ་གཏན་ཆོས་གླིང་བརྒྱུད་འཛིན་གྲྭ་ཚང་ནང་ལུ་རྡོ་རྗེ་སློབ་དཔོན་དབུ་བཞུགས་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་རང་ཟླ་གསུམ་པའི་ཚེས་15ལས་22ཚུན་ཉིན་གྲངས་བདུན་གྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་བསགས་གནང་ནི་དང་ཚེས་15ལུ་རྡོར་སློབ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་དང་མ་ཎི་ལུང་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་སྤྱི་དགོན་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17584235དང་17713962ནང་ལུ་འབྲེལ་བ་འཐབ་གནང་ཟེར། སྤུ་ན་ཁ་བྱ་འོག་རྗེ་མཁན་ཁྲི་རབས་དགུ་པ་རྒྱལ་བ་ཤཱཀྱ་རིན་ཆེན་གྱི་གདན་ས་ནོར་བུ་སྒང་ལྷ་ཁང་ནང་ལུ་རྡོར་སློབ་སྐུ་བགྲེས་ཡོན་ཏན་རྒྱལ་མཚན་དབུ་བཞུགས་ཐོག་འཕགས་པ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་དྲུག་པ་འདི་རང་ཟླ་གསུམ་པའི་ཚེས་13ལས་17ཚུན་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་སྒྲུབ་ཆེན་ནང་ལུ་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760115དང་7760115ཡང་ན་གློག་འཕྲིན་ཁ་བྱང་ drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་ཡབ་གོང་ས་འཇིགས་མེད་དབང་ཕྱུག་དང་ཡུམ་རྒྱལ་བཙུན་ཨ་ཞེ་ཕུན་ཚོགས་ཆོས་སྒྲོན་གྱི་སྲས་ལུ་སྤྱི་ལོ་1928ས་འབྲུག་ཟླ་གསུམ་པའི་ཚེས་13ལུ་ཆོས་འཁོར་རབ་བརྟན་རྩེ་ཡི་འཕྲུལ་སྤང་གི་ཕོ་བྲང་ནང་ལུ་སྐུ་འཁྲུངས་ནུག། ཏེ་མི་དབང་མཆོག་དགུང་ལོ་7དེ་ཅིག་ལས་ནང་པའི་ཆོས་དང་ཨིང་སྐད་ཀྱི་སློབ་སྦྱོང་གཟིགས་ནི་འགོ་བཙུགས་ཏེ་སྐུ་ན་གཞོན་པའི་སྒང་ལས་ར་ཡབ་ཀྱི་སྐུ་མདུན་ལུ་འཆམ་སྒར་པའི་བྲིས་འཇུག་སྟེ་རང་ལུགས་སྒྲིག་ལམ་རྣམ་གཞག་ལུ་སྦྱང་བ་མཛད་ཡོདཔ་ཨིན་མས། ཏེ་མི་དབང་མཆོག་གི་སྐུ་ཡོན་འཕྲོ་མཐུད་ཡང་ཀ་ལི་ཕུག་དང་བྲི་ཊན་རྒྱལ་ཁབ་ནང་ལུ་གཟིགས་གནང་སྟེ་དགུང་ལོ་18ལུ་ཡབ་རྗེ་དམ་པ་མཆོག་གིས་ཆོས་འཁོར་རབ་བརྟན་རྩེ་ཡི་མགྲོན་གཉེར་གྱི་གོ་ས་གནང་སྟེ་ལོ་3གྱི་རིང་ཕྱག་ཞུ་བཅུག་ཡོདཔ་ཨིན་མས། དེ་ལས་སྤྱི་ལོ་1950ལུ་སྤ་རོ་དཔོན་སློབ་ཀྱི་གོ་གནས་བཞེས་ཏེ་ལོ་གཅིག་གི་རྒྱབ་ལས་སྤ་རོ་རིན་སྤུངས་རྫོང་ནང་སྦེ་དགོངས་གཟིམ་བསོད་ནམས་སྟོབས་རྒྱས་དང་ རང་གནས་ཆོས་དབྱིངས་དབང་མོའི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་མཆོག་རྒྱལ་བཙུན་སྦེ་བཀྲ་ཤིས་མངའ་གསོལ་མཛད་གནང་ནུག། ཏེ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་སྤ་རོ་དཔོན་སློབ་ཀྱི་གོ་གནས་བཞེས་ཏེ་ལོ་གཉིས་ཀྱི་ཤུལ་ལས་སྤྱི་ལོ་1952ལུ་ཡབ་རྗེ་དམ་པ་མཆོག་དགོངས་པ་རྫོགས་སོངམ་ལས་མི་དབང་མཆོག་ལོ་དེ་གི་ཆུ་འབྲུག་ཟླ་བརྒྱད་པའི་ཚེས་19ལུ་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་སྦེ་ཁྲི་མངའ་གསོལ་ཞུ་ཡོདཔ་ཨིན་མས། ཏེ་དེ་གི་ཤུལ་ལས་རྒྱལ་པོའི་ཕོ་བྲང་ཡང་བུམ་ཐང་ལས་ཐིམ་ཕུག་ལུ་གནས་སྤོ་གནང་སྟེ་ཐིམ་ཕུག་འདི་གཏན་འཇགས་ཀྱི་རྒྱལ་ས་ལྟེ་བ་ལུ་གྱུར་ཡོདཔ་ཨིན་མས། ཏེ་མི་དབང་མཆོག་གི་གསེར་ཁྲི་གུ་བྱོན་ཞིནམ་ལས་ཆབ་སྲིད་ཀྱི་ཕྱག་འགན་ཚུ་ཧེ་མ་ཡབ་རྗེ་དམ་པ་གིས་ལེགས་སྒྱུར་གྱི་ཕྱག་ལཱ་གཟིགས་གནང་ཡོད་མི་ཚུ་འཕྲོ་མཐུད་དེ་ར་གནང་སྟེ་དང་པ་ར་མི་དབང་མཆོག་གིས་མི་སེར་ཚུ་གི་སྐྱིད་སྡུག་དང་རེ་འདོད་ཚུ་མཁྱེན་ཚུགས་ནི་གི་དོན་ལུ་རྒྱལ་ཁབ་ཀྱི་ས་གནས་མཐའ་དབུས་མེད་པར་གཟིགས་སྐོར་གནང་སྟེ་མི་སེར་གྱི་དཀའ་ངལ་སེལ་ནི་གི་ཕྱག་ལཱ་ཚུ་འགོ་བཙུགས་གནང་ཡོདཔ་ཨིན་མས། ཏེ་ཨ་ནི་ཕྱག་ལཱ་ཚུ་ཡང་མི་སེར་ས་གཞི་མེད་མི་ཚུ་ལུ་སའི་སྐྱིད་སྡུག་གནང་སྟེ་རང་དབང་གི་ས་གཞི་མཐོ་ཚད་ཨེ་ཀར་30ལུ་བཟོ་གནང་། དེ་ལས་ས་ཐེབས་ཚུ་ས་གཞི་མེད་མི་ཚུ་ལུ་གནངམ་མ་ཚད་ས་ཁྲལ་མར་ཕབ་དང་མི་སེར་སྤྱང་ཀ་ཚུ་ལུ་ཁྲལ་མ་ཕོག་པའི་གི་དགོངས་ཡངས་གནང་མི་ཁར་ལྷག་པར་དུ་འགྲོ་བ་མིའི་ལུས་ལུ་དབང་ཆ་གཞན་དང་འདྲ་མཉམ་མེད་པའི་མི་ཚེ་ཧྲིལ་པོ་འོག་ལས་ལཱ་འབད་སྡོད་དགོ་མི་ཇོ་བོ་འཇམ་གྱི་རིང་ལུགས་རྩ་མེད་བཟོ་གནང་སྟེ་རང་དབང་གནང་ཡོདཔ་ཨིན་མས། འབྲུག་རྒྱལ་གསུམ་པ་གིས་མཛད་པའི་སྐབས་ལུ་ཏེ་འབྲུག་རྒྱལ་གསུམ་པ་འདི་གིས་ཏེ་ལོ་གཅིག་རྒྱལཔོ་འདི་འདི་གིས་ཏེ་ལོ་གཅིག་བཟོ་བའི་སྒང་ལས་ཏེ་གནམ་མེད་ས་མེད་ཁོ་ར་ཏེ་མ་པ་ལས་ཏེ་ཅིག་རེ་ཅིག་གཉིས་གཉིས་ཏེ་དེ་སྦེ་ཏེ་འཇིག་རྟེན་སྐྱིད་དེ་མེད་དེ་སྦེ་སླབ་མས་ག་གིས་ཡང་ཏེ། འདི་འབད་ནི་འདི་གིས་ཏེ་ད་མི་སེར་འདི་ཚུ་ཏེ་ག་ར་ཡར་རྒྱས་གཏང་མི་གི་འདི་ཚུ་སྦེ་ཏེ་མི་ག་ར་ཏེ་ཧེ་མ་ཏེ་ཐེབས་འཛུགས་ཟེར་ཁྱབ་ད་འཛུགས་ཟེར་འདུག། ཟབ་ཁྱི་ལུ་ཟེར་འདུག། ཏེ་འདི་གི་སྐབས་ལས་འབད་ཞིན་ན་འཇིགས་མེད་རྡོ་རྗེ་སྐབས་ལས་ཏེ་མི་དྲག་ཅིག་མེད། ཁྱབ་འཛུགས་ཟེར་མེད། དྲག་ཁྱི་ལུ་ཟེར་མེད། མི་ག་ར་མཉམ་མཉམ་ཅོག་སྟེ་སྦེ་བཟོ་བཏང་སྦེ་ཏེ་གནམ་མེད་ས་མེད་དགའ་བ་དང་སྐྱིད་པ་བཟོ་མི་འདི་ཏེ་ང་བཅས་ར་འབྲུག་རྒྱལ་གསུམ་པ་གི་བཀའ་དྲིན་ལས་ཨིན་པས། དེ་ལས་མི་དབང་མཆོག་གིས་རྩ་ཁྲིམས་ཀྱི་རྨང་གཞི་ལེགས་བཅོས་འབད་ནི་འགོ་བཙུགས་གནང་ཡོད་པའི་ཁར་སྤྱི་ལོ་1953ལུ་འབྲུག་གི་རྒྱལ་ཡོངས་ཚོགས་འདུ་ཆེན་མོ་གཞི་བཙུགས་གནང་སྟེ་ལོ་རེའི་ནང་ཐེངས་གཉིས་རེ་ཚོགས་གནང་མི་ཁར་ཁྲིམས་བཟོའི་འགན་ཁུར་གུ་གཞུང་གི་ཡན་ལག་འཛིན་སྐྱོང་ལྷན་སྡེ་ལུ་གྲོས་བསྟུན་གྱི་འཐུས་ཚོགས་ཅན་ཅིག་སྦེ་ཕྱག་ཞུ་ནི་གི་དབང་ཚད་དང་ལཱ་འགན་ཚུ་དབྱེ་བ་ཁ་གསལ་བཏོན་གནང་ཡོདཔ་ཨིན་མས། ཏེ་སྤྱི་ལོ་1965ལུ་བློ་གྲོས་ཚོགས་སྡེ་གཞི་བཙུགས་གནང་ཡོདཔ་མ་ཚད་སྤྱི་ལོ་1968ལུ་སྲིད་བྱུས་ཚུ་བཟོཝ་ད་བཅའ་མར་གཏོགས་ཐོག་ལས་གྲོས་ཐག་བཅད་མི་ཆེ་མཐོའི་གནས་ཚད་ཅན་གྱི་འཛིན་སྐྱོང་ལྷན་སྡེའི་འཐུས་ཚོགས་མི་དབང་མངའ་བདག་རིན་པོ་ཆེ་མཆོག་ཁྲི་འཛིན་མཛད་ཐོག་ལས་ལྷན་ཁག་ཚུ་ནང་མི་དབང་མཆོག་གི་སྐུ་ཚབ་དང་བློན་པོ་ཚུ་དེ་ལས་བློ་གྲོས་ཚོགས་སྡེ་གི་འཐུས་མི་ཚུ་དང་བཅས་པའི་ལྷན་རྒྱས་གཞུང་ཚོགས་གཞི་བཙུགས་གནང་ནུག། དོ་རུང་ལོ་འདི་ནང་ར་མི་དབང་མཆོག་གིས་ཧེ་མ་སྤྱི་ལོ་1953ལུ་རྒྱལ་ཡོངས་ཚོགས་འདུ་གཞི་བཙུགས་གནངམ་ད་འཐུས་མི་130ལས་150ལུ་ཡར་སེང་གནང་སྟེ་མི་སེར་གྱིས་བཙག་འཐུ་འབད་བའི་སྐུ་ཚབ་དང་གྲྭ་ཚང་དེ་ལས་རྒྱལ་གཞུང་གི་སྐུ་ཚབ་ཚུ་ཡང་བཙུགས་གནང་ཡོདཔ་ཨིན་མས། ཏེ་དོ་རུང་སྤྱི་ལོ་1968ལུ་ཁྲིམས་སྐྱོང་ལྷན་སྡེ་འདི་འཛིན་སྐྱོང་ལས་སོ་སོ་ཕྱེ་སྟེ་ཐིམ་ཕུག་ཁྲིམས་ཁང་གོང་མ་གཞི་བཙུགས་གནང་མི་ཁར་རྫོང་ཁག་གཞན་ཚུ་ནང་ལས་ཕར་ཡང་ཁྲིམས་ཁང་གཞི་བཙུགས་གནང་སྟེ་ཁྲིམས་དཔོན་ཚུ་བསྐོས་གནང་ནུག། ཏེ་མི་སྡེ་དང་རྩ་ཁྲིམས་ཀྱི་ལེགས་བསྒྱུར་གནང་མི་ཚུ་གིས་མ་དོ་བར་རྒྱལ་ཁབ་ཀྱི་དོན་ལུ་ད་རེས་ནངས་པའི་དུས་སྐབས་དང་བསྟུན་ཏེ་གལ་གནད་ཅན་གྱི་བསྒྱུར་བཅོས་གནང་དགོཔ་གཟིགས་ཡོདཔ་ལས་རྒྱལ་གཞུང་གི་ཡན་ལག་འཛིན་སྐྱོང་ལྷན་སྡེ་འདི་ཆུང་ཀུ་དང་ཁྱད་ནུས་ཅན་སྦེ་བཟོ་གནང་ཡོད་པའི་ཁར་ཕྱི་འབྲེལ་ལས་དོན་དང་གོང་འཕེལ་གྱི་ལས་རིམ་ཚུ་ནང་སྔར་ལས་ལྷག་སྟེ་ཡར་རྒྱས་གཏང་ནི་འགོ་བཙུགས་གནང་ནུག། ཏེ་ལོ་རིམ་བཞིན་དུ་རིག་གསར་གོང་འཕེལ་གྱི་གནོན་ཤུགས་དང་ཕྱིའི་རྒྱལ་ཁབ་ཚུ་དང་འབྲེལ་བ་འཐབ་ནི་ཡར་ཕར་འགྱོ་བའི་སྒང་ལས་སྲིད་གཞུང་ཡང་རྒྱ་སྐྱེད་གནང་སྟེ་ལྷན་ཁག་སོ་སོའི་འགོ་འཛིན་བློན་པོ་བསྟན་རྒྱས་དང་དངུལ་རྩིས་སྐུ་བསྡུ་དང་གོང་འཕེལ་དེ་ལས་ཞབས་ཏོག་བློན་པོ་ཚུ་གསར་བསྐོ་གནངམ་མ་ཚད་དངུལ་རྩིས་ལྷན་ཁག་དང་གོང་འཕེལ་ལྷན་ཁག་ནང་མི་དབང་མཆོག་གི་སྐུ་ཚབ་བསྐོ་གནང་མི་ཁར་ལྷན་ཁག་ཚུ་གི་འོག་ལས་གོ་གནས་སོ་སོ་ལེ་ཤ་བསྐོས་ཏེ་ལཱ་འབད་དགོཔ་བྱ་སྟབས་བདེ་ཏོག་ཏོ་བཟོ་གནང་ནུག། དེ་བཟུམ་སྦེ་འབྲུག་རྒྱལ་པོ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྫོང་ཁག་བདག་སྐྱོང་ནང་ལུ་གཞུང་གི་སྲིད་བྱུས་དང་འཆར་གཞི་དེ་ཚུ་ནུས་ཤུགས་ཅན་སྦེ་འགན་ཁུར་འབག་ཚུགས་ནི་གི་དོན་ལས་ས་གནས་ཀྱི་བདག་སྐྱོང་ཁ་ཐུག་ལུ་དེང་དུས་དང་བསྟུན་པའི་ཡར་རྒྱས་ཀྱི་གོམ་པ་མདུན་ཕྱོགས་ལུ་སྤོ་ནི་བྱ་སྦོམ་སྦེ་འགོ་བཙུགས་གནང་ཡོདཔ་ཨིན་མས། ཏེ་ཧེ་མ་སྤྱི་ལོ་1960 རེ་གྲངས་ལུ་རྫོང་ཁག་བདག་སྐྱོང་གི་འགོ་འཛིན་རྫོང་དཔོན་ཟེར་ཡོད་ས་ལས་སྤྱི་ལོ་1969 ལས་རྫོང་བདག་ལུ་བསྒྱུར་བཅོས་གནང་ཡོདཔ་ཨིན་མས། དེ་ལས་སྤྱི་ལོ་1955 ལུ་མི་དབང་མཆོག་གིས་དྲག་པོའི་དམག་མི་གཞི་བཙུགས་ཀྱི་འགོ་འདྲེན་འཐབ་གནང་སྟེ་འབྲུག་རྒྱལ་གཞུང་བསྟན་སྲུང་དམག་སྡེ་གཞི་བཙུགས་གནང་མི་ཤུལ་ལས་རྒྱལ་པོའི་སྐུ་སྲུང་དམག་མི་དང་དེ་ལས་སྤྱི་ལོ་1965 ལུ་རྒྱལ་གཞུང་ཁྲིམས་སྲུང་འགག་སྡེ་གཞི་བཙུགས་གནང་ཡོདཔ་ཨིན་མས། ང་བཅས་དམག་མི་ཚུ་ག་ར་ཆས་གོ་གྱོན་གོ་ཞྭམོ་འདི་སྦོ་ལོག་སྦེ་ཏེ་ཆས་འདི་ག་ར་ང་བཅས་འབྲུག་པའི་གི་གོ་ལ་སྦེ་ར་ཨིན། ཏེ་ད་དེ་སྦེ་མི་བཏུབ་པས། ཨ་ཙི་ཅིག་ང་བཅས་ཏེ་རོགས་དང་ཨ་ཙི་མཐུནམ་སྦེ་ར་བཟོ་དགོ་པས་ཟེར་རྒྱལ་པོའི་མགྲོན་གཉེར་འཕྲིན་ལས་དང་ཏེ་ང་འབད་དེ་གིས་སྦེ་བཟོ་ཟེར་བཀའ་གནང་། དེ་ལས་ཨ་ནི་སྦེ་འབདཝ་ད་ཏེ་སྤྲེལ་རྒྱན་དང་འདི་ཚུ་ག་ར་ཏེ་ཨ་ནི་ཐུགས་ཀྱི་ཕྱག་མཚན་སྦེ་ཏེ་ཨ་ནི་དཔའ་དར་རྒྱ་གྲམ་འདི་ཡེ་ཤེས་མགོན་པོ་གི་ཕྱག་མཚན་ཨིན། དེ་ལས་དཔའ་དར་རྒྱ་གྲམ་གྱི་གུ་ལུ་ཏེ་གྲི་གུ་ཡོད། ཨ་ནི་འདི་ལས་མགོན་བྱ་རོག་གདོང་ཅན་གྱི་ཕྱག་མཚན་ཨིན། དེ་ལས་ཏེ་རྒྱལ་པོའི་གི་སྐུ་སྲུང་གི་འདི་ཚུ་གསེར་གྱི་འཁོར་ལོ་ཟེར། ཏེ་ཨ་ནི་འདི་སེརཔོ་དང་དམརཔོ་ཡོད་མི་འདི་ཆོས་སྲིད་གཉིས་ཟུང་འབྲེལ་སྦེ་འབད་ནི་འདི་གིས་ཆོས་སྲིད་གཉིས་ལྡན་གྱི་རྒྱལ་ཁབ་འབད་ནི་འདི་གིས་ཨ་ནི་འདི་གི་རྟགས་མཚན་ཨིན། ཏེ་མི་དབང་མཆོག་གིས་ང་བཅས་རའི་རྒྱལ་ཁབ་ཀྱི་ལམ་སྲོལ་སྲོལ་རྒྱུན་གྱི་ཕྱུག་སྟེ་ཡོད་མི་འདི་མི་ཉམས་རྒྱུན་སྐྱོང་འབད་ནི་ལུ་གཙོ་བོ་བཏོན་གནང་སྟེ་རང་ལུགས་ཀྱི་ཞབས་ཁྲ་དང་འཆམ་ལྷ་བྲིས་དང་རི་མོ་དེ་ལས་འཇིམ་བཟོ་ལ་སོགས་པ་ཡར་རྒྱས་གཏང་ནིའི་དོན་ལས་སློབ་གྲྭ་ལེ་ཤ་གཞི་བཙུགས་གནང་ནུག། ཏེ་སྤྱི་ལོ་1961 ལུ་སྤ་རོ་སྟག་རྫོང་ལུ་རྒྱལ་ཡོངས་འགྲེམས་སྟོན་ཁང་དང་སེམས་རྟོགས་ཁ་རིག་གནས་སློབ་གྲྭ་གཞི་བཙུགས་གནང་ཡོདཔ་མ་ཚད་མི་དབང་མཆོག་གིས་ཆོས་སྐད་དང་རྫོང་ཁའི་དཔེ་ཆ་ཚུ་ཡང་ལངམ་སྦེ་པར་སྐྲུན་འབད་བཅུག་མི་དེ་གིས་ད་རེས་ཆོས་སྐད་དང་རྫོང་ཁ་ལུ་ཕན་སྦོམ་ཐོགས་ཡོདཔ་ཨིན་མས། ཏེ་ལོ་ངོ་བརྒྱ་ཕྲག་ལས་བཅད་དེ་རྫོང་ཁ་འདི་རྒྱལ་ཁབ་ནང་རྒྱལ་ཡོངས་དང་གཞུང་འབྲེལ་གྱི་ཁ་སྐད་སྦེ་གཞི་བཙུགས་འབད་ཡོད་རུང་ངག་ཐོག་ལུ་རྐྱངམ་ཅིག་ཨིནམ་ལས་ཡིག་ཆ་དང་ཡིག་འགྲུལ་ཚུ་ག་ར་ཆོས་སྐད་ཐོག་ལག་ལེན་འཐབ་སྟེ་སྡོད་མི་འདི་སྤྱི་ལོ་1960 རེ་གྲངས་ལས་མི་དབང་མངའ་བདག་མཆོག་གིས་རྫོང་ཁ་ཡིག་ཐོག་ལུ་འབྲི་ནི་གོང་འཕེལ་གཏང་དགོ་པའི་གི་བཀའ་རྒྱ་གནང་སྟེ་རྫོང་ཁའི་སྐད་ཡིག་ཡར་རྒྱས་གོང་འཕེལ་གཏང་ནི་གི་ལཱ་འགོ་བཙུགསཔ་ད་མི་དབང་མངའ་ཞབས་ཁོ་ར་ཡིག་བཟོ་མཁན་དང་མཁས་པ་ཨིནམ་མ་ཚད་ཐུགས་ཀྱི་སྤྲོ་བ་ཡང་སྦོམ་ཡོདཔ་ལས་རྫོང་ཁའི་སྐད་ཡིག་ཡར་རྒྱས་གཏང་ནི་ལུ་རིན་ཐང་དང་བྲལ་བའི་གྲོགས་རམ་ཚུ་གཟིགས་གནངམ་ལས་བརྟེན་ད་རེས་འབྲུག་རྒྱལ་ཁབ་ནང་སྒྱུ་རྩལ་དང་ལམ་སྲོལ་འདི་ཚུ་མ་ཉམས་པར་དར་ཞིང་རྒྱས་ཏེ་ཡོད་མི་འདི་དེ་ལས་བརྟེན་ཏེ་ཨིན་པས། ཏེ་ང་བཅས་རའི་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་འབྲུག་རྒྱལ་ཁབ་འདི་ཟུར་གནས་སྦེ་འཕྲོ་མཐུད་དེ་ར་སྡོད་པ་ཅིན་ཉེན་ཁ་འབྱུང་ནི་ཨིནམ་ཧེ་མ་ལས་མཁྱེན་ཡོདཔ་ལས་ཕྱིའི་རྒྱལ་ཁབ་གཞན་དང་འབྲེལ་བ་རྒྱ་སྦོམ་སྦེ་འཐབ་སྟེ་གོང་འཕེལ་གཏང་ནི་འགོ་བཙུགས་གནང་ནུག། ཏེ་དེ་ཡང་སྤྱི་ལོ་1958 ལུ་རྒྱ་གར་གྱི་སྲིད་བློན་ཇ་ཝར་ལཱལ་ནེ་རུ་མཆོག་གཞུང་དོན་གཟིགས་སྐོར་གནང་བར་བྱོན་མི་དེ་གིས་ང་བཅས་རའི་རྒྱལ་ཁབ་ནང་གོང་འཕེལ་འཆར་གཞི་བརྩམ་པའི་སྒང་ཡོད་མི་ཚུ་ཞི་འགྲིག་སོངམ་གིས་མ་ཚད་འབྲུག་རྒྱལ་ཁབ་ཀྱི་རྒྱལ་སྤྱིའི་མཐུན་འབྲེལ་གྱི་རྒྱལ་རབས་ནང་ལུ་ཡང་གལ་ཆེན་ཅིག་སྦེ་ཚུད་དེ་ཡོདཔ་ཨིན་པས། ཏེ་ཨོ་རྒྱན་དཔལ་རིའི་ཕོ་བྲང་གི་ཐང་ནང་ལུ་སྦེ་འབྲུག་མི་ཚུ་ལུ་གནང་མི་གི་གསུང་བཤད་ནང་སྲིད་བློན་མཆོག་གིས་ཁོང་གི་རེ་སྨོན་ཟེར་རུང་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་སྦེ་ར་སྡོད་དེ་མི་སེར་ཚུ་གི་སྡོད་ཐངས་དང་རྒྱལ་ཁབ་ཀྱི་ཡར་རྒྱས་གཏང་ནི་ཚུ་ཁྱོད་ར་གི་རེ་འདོད་ལྟར་དུ་འབད་ནི་འདི་ཨིན་ཟེར་གསུངམ་མ་ཚད་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དམ་ཟབ་སྦེ་བཞག་སྟེ་གཅིག་གིས་གཅིག་ལུ་གྲོགས་རམ་འབད་དེ་སྡོད་དགོཔ་འདི་ག་ནི་བ་ཁག་ཆེ་ཟེར་གསུངས་གནང་ཡོདཔ་ཨིན། हमारे दोनों देश हिमालय की रक्षा में पले। ཏེ་འདི་གི་ཤུགས་ལས་སྦེ་རྒྱལ་ཁབ་རང་དབང་ཅིག་འདི་ཐོབ་ཅི་ཟེར་ཨིན། ཏེ་མི་དབང་མཆོག་གིས་མི་སེར་ཚུ་གི་ཁེ་ཕན་ལུ་གཟིགས་ཏེ་རྒྱ་འབྲུག་གཉིས་ཀྱི་མཐུན་འབྲེལ་འདི་གི་གོ་སྐབས་ལེན་ཏེ་སྤྱི་ལོ་1961ལུ་འཆར་དངུལ་ས་ཡ་107རྒྱ་གར་གཞུང་གི་རྒྱབ་སྐྱོར་གྱི་ཐོག་ལས་ལོ་ལྔ་རེ་འབད་བའི་འཆར་གཞི་གི་ལཱ་ཚུ་འགོ་བཙུགས་གནང་ནུག། ཏེ་འཆར་གཞི་འདི་གི་དམིགས་ཡུལ་གཙོ་བོ་ར་ང་བཅས་རའི་རྒྱལ་ཁབ་འདི་ཟུར་གནས་ཅན་གྱི་གནས་སྟངས་ལས་ཐོན་ནི་གི་དོན་ལུ་འཁོར་ལམ་ཚུ་རྒྱ་གར་རྒྱལ་ཁབ་དང་མཐུད་དེ་བཟོ་ནི་ལུ་ཨིན་མས། ཏེ་འཁོར་ལམ་གྱི་ལཱ་ཚུ་ཐིམ་ཕུག་དང་སྤ་རོ་ལས་ཕུན་ཚོགས་གླིང་ཀྲོང་གསར་ལས་དགེ་ལེགས་ཕུག་རྩི་རང་ལས་གསར་སྤང་དེ་ལས་བཀྲ་ཤིས་སྒང་ལས་བསམ་གྲུབ་ལྗོངས་མཁར་ཚུན་འཁོར་ལམ་བསལ་གནང་སྟེ་དེང་སང་གི་འགྲུལ་འཁོར་དང་རྒྱུ་འབྲེལ་གྱི་མཐུན་རྐྱེན་ཚུ་གཞི་བཙུགས་འབདཝ་མ་ཚད་མི་སེར་ཚུ་གི་འགྲུལ་སྐྱེལ་དོན་ལས་འབྲུག་གཞུང་གཏོང་ལེན་སྡེ་ཚན་ཡང་འགོ་བཙུགས་གནང་ནུག། ཏེ་སྤྱི་ལོ་1962ལུ་འབྲུག་གི་འགྲེམས་རྟགས་པར་སྐྲུན་འབད་ནི་འགོ་བཙུགས་ཏེ་སྦེ་འབྲུག་འགྲེམས་ཀྱི་ཡིག་ཚང་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ལུ་གཞི་བཙུགས་གནང་ནུག། ཏེ་ང་བཅས་རའི་འབྲུག་འགྲེམས་ཡིག་ཚང་གིས་པར་སྐྲུན་འབད་མི་འགྲེམས་རྟགས་ཚུ་འཛམ་གླིང་རྒྱལ་སྤྱི་ལུ་སྙན་གྲགས་བྱུང་ཚུགས་ཏེ་ཡོདཔ་ཨིན་མས། ཏེ་མི་དབང་མཆོག་གིས་འབྲུག་རྒྱལ་ཁབ་འདི་ཡར་རྒྱས་གཏང་དགོ་པ་ཅིན་དེང་སང་གི་ཤེས་རིག་ཡོན་ཏན་འདི་ག་ནི་བ་ཁག་ཆེཝ་ཅིག་ལུ་གཟིགས་ཏེ་སློབ་གྲྭ་གསརཔ་ཁག་ལེ་ཤ་རྐྱབ་སྟེ་རྒྱལ་ཁབ་ནང་འཁོད་ར་འབྲུག་པའི་ཨ་ལུ་ཚུ་ལུ་ཤེས་ཡོན་ལྷབ་ཚུགསཔ་བཟོ་གནང་ནུག། Days of the week. Monday, Tuesday, Wednesday, Thursday, Friday, Saturday, Sunday. ཏེ་མི་དབང་མཆོག་གིས་ལོ་ལྔའི་འཆར་གཞི་གཉིས་པའི་ནང་འཆར་གཞི་དང་པའི་མ་དངུལ་ལས་ལོག་ལྟབ་བ་ལྷགཔ་སྦེ་གནང་སྟེ་སྤྱི་ལོ་1971ལུ་ལོ་ལྔའི་འཆར་གཞི་གཉིས་པ་མཇུག་བསྡུ་བའི་སྒང་ལས་སློབ་གྲྭ་105དང་སློབ་ཕྲུག་16600ཡོདཔ་མ་ཚད་བསམ་རྩེ་ལུ་སློབ་དཔོན་སློབ་སྦྱོང་སྤེལ་ཁང་དང་ཕུན་ཚོགས་གླིང་ལུ་བཟོ་རིག་སློབ་གྲྭ་གཞི་བཙུགས་གནང་། དེ་ལས་རྒྱ་གར་དང་ཕྱིའི་རྒྱལ་ཁབ་ཚུ་ནང་འབྲུག་པའི་སློབ་ཕྲུག་500ལས་ལྷག་སྟེ་དཔེ་ཆ་ལྷབ་ནི་གི་གྲོགས་རམ་ཚུ་ཐོབ་ཡོདཔ་ཨིན་མས། ཏེ་མི་དབང་མཆོག་གིས་ང་བཅས་རའི་མི་སེར་ཚུ་ལུ་སྐྱིད་སྡུག་སྦོམ་ཤོས་ར་ནཝ་ཚཝ་བྱུངམ་ད་སྨན་བཅོས་རྐྱབ་ནི་འདི་ཨིནམ་ལས་ཐིམ་ཕུག་ལུ་སྦེ་གསོ་བའི་ལས་ཁུངས་གཞི་བཙུགས་གནང་སྟེ་སྨན་ཁང་གསུམ་དང་རྒྱལ་ཁབ་ཀྱི་ས་གནས་སོ་སོ་ཚུ་ནང་སྨན་ཁང་ཆུང་ཀུ་11གཞི་བཙུགས་གནང་ཡོདཔ་ཨིན་མས། ཏེ་འཆར་ལོ་དང་པོའི་ནང་འཁོད་ར་ལས་ཁུངས་གཞན་ནགས་ཚལ་དང་སོ་ནམ་སྒོ་ནོར་དང་གློག་མེ་ལས་ཁུངས་འགོ་བཙུགས་ཡོདཔ་མ་ཚད་སོན་ཡར་སེང་གི་མཐུན་རྐྱེན་དང་སོ་ནམ་ཞིབ་འཚོལ་ལྟེ་བ་སྒོ་ནོར་དང་ལུག་རིགས་རྒྱུད་སྤེལ་མི་ཞིང་ཁ་ཚུ་ཡོདཔ་སྦེ་བཙུགས། དེ་ལས་ནགས་ཚལ་ཉམས་སྲུང་དང་ནགས་ཚལ་གྱི་ཐོན་ཁུངས་ཚུ་སྤྱོད་ནི་འགོ་བཙུགས་གནང་ནུག། ཏེ་སྤྱི་ལོ་1966ལས་ལོ་ལྔའི་འཆར་གཞི་གཉིས་པ་ནང་འཆར་དངུལ་ཡར་སེང་གནང་སྟེ་སོ་ནམ་གྱི་ཁ་ཐུག་ལུ་ཤུགས་སྦོམ་བཏོན་གནངམ་ལས་བཟའ་འཐུང་དང་སྤུས་ཚད་ལྡན་པའི་སོན་གྱིས་མ་ཚད་པར་དངུལ་ཐོག་ཨེ་པཱལ་དང་ཚལ་ལུ་དེ་ལས་ཨེ་ལན་ཅི་ཚུ་གི་ཐོན་སྐྱེད་ཡར་སེང་བཏང་གནང་ནུག། ཏེ་དེང་སང་གི་ཞིང་ཁ་དང་ལུད་ཚུ་ངོ་སྤྲོད་འབད་ནི་འགོ་བཙུགས། སོ་ནམ་ཞིབ་འཚོལ་ཁང་དང་རྒྱ་སྐྱེད་ལྟེ་བ་15གཞི་བཙུགས་གནངམ་མ་ཚད་སྒོ་ནོར་རིགས་རྒྱུད་སྤེལ་ས་ལྟེ་བ་བཙུགས་ཞིནམ་ལས་སྒོ་ནོར་ཡར་དྲག་སྦོམ་སྦེ་བཏང་གནང་ནུག། ཏེ་འདི་གིས་ཡང་མ་ཚད་ཚད་པའི་ནད་དང་སྤོ་རོ་དམར་འཇིམ་མཛེ་ནད་དང་བད་ཀན་གློ་གཅོང་གི་ནད་ཚུ་རྩ་མེད་བཏང་ནི་གི་དམིགས་གཏད་ལས་རིམ་ཚུ་འགོ་བཙུགས་པའི་ཁར་རྒྱལ་ཁབ་ནང་སྨན་ཁང་ཆེ་བ་ཐེབས་གསུམ་དང་ཆུང་བ་23གཞི་བཙུགས་གནང་སྟེ་དེ་ནང་འབྲུག་པའི་སྨན་གཡོགམ་དང་གསོ་བའི་ལཱ་འབད་མི་ཚུ་གི་སྦྱོང་བརྡར་འབད་ནི་ཡང་འགོ་བཙུགས་གནང་ནུག། ཏེ་མི་དབང་མཆོག་གི་ཕྱག་ལཱ་གི་གྲུབ་འབྲས་སྦོམ་ཤོས་ཅིག་འདི་བཀྲ་ཤིས་ཆོས་རྫོང་ཉམས་གསོ་ཞུ་མི་འདི་ཨིན་པས། ཏེ་བཀྲ་ཤིས་ཆོས་རྫོང་ཉམས་གསོ་ཞུ་ནི་འདི་སྤྱི་ལོ་1962ལས་འགོ་བཙུགས་ཏེ་རྒྱལ་ཁབ་ནང་འཁོད་ལས་རྡོ་བཟོཝ་དང་ཤིང་བཟོཝ་དེ་ལས་ལཱ་འབད་མི་སྟོང་ཕྲག་ལས་བཅད་མི་ཚུ་གིས་ལོ་ངོ་བདུན་གྱི་རིང་ལུ་ཉམས་གསོ་ཞུ་སྟེ་གྲུབ་ཡོདཔ་ཨིན་མས། དེ་ལས་མི་དབང་མཆོག་གིས་ཐིམ་ཕུག་ཁྲོམ་ཡར་རྒྱས་གཏང་ནི་གི་ཕྱག་ལཱ་ཚུ་འགོ་བཙུགས་གནང་མི་ཁར་མི་སེར་ཚུ་ཚོང་ཉོ་ཚོང་འབདཝ་ད་ཅ་ཆས་བརྗེ་སོར་འབད་དེ་སྡོད་མི་གི་ལམ་ལུགས་འདི་ཏི་རུ་ལག་ལེན་འཐབ་ནི་གི་དོན་ལུ་སྤྱི་ལོ་1968ལུ་འབྲུག་དངུལ་ཁང་གཞི་བཙུགས་གནང་ནུག། ཏེ་སྤྱི་ལོ་1971ལས་འཆར་ལོ་གསུམ་པ་འགོ་བཙུགས་ཞིནམ་ལས་འཆར་གཞི་ལྷན་ཚོགས་གསར་གཏོད་འབད་དེ་མི་དབང་རྒྱལ་སྲས་འཇིགས་མེད་སེང་གེ་དབང་ཕྱུག་མཆོག་གོང་འཕེལ་འཆར་གཞིའི་ལཱ་ཚུ་གི་མཉམ་འབྲེལ་གཟིགས་མི་གི་ཁྲི་འཛིན་སྦེ་བསྐོས་གནང་ནུག། ཏེ་འཆར་ལོ་གསུམ་པའི་ནང་ལུ་འཛམ་གླིང་སྤྱི་ཚོགས་ལས་འགོ་དང་པ་ཞལ་འདེབས་ཀྱི་མ་དངུལ་བརྒྱ་ཆ་3ཐོབ་ཡོདཔ་མ་ཚད་ང་བཅས་རའི་ནང་འཁོད་ཀྱི་ཐོན་ཁུངས་ལས་འཆར་དངུལ་ལུ་བརྒྱ་ཆ་7གྱི་ཟད་འགྲོ་ཡང་བཏང་ཚུགས་ཏེ་ཡོདཔ་ཨིན་མས། ཏེ་སྤྱི་ལོ་1958ལུ་རྒྱལ་རབས་དང་ལྡན་པའི་གཟིགས་སྐོར་དེ་གིས་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་དང་སྲིད་བློན་ཇ་ཝར་ལཱལ་ནེ་རུ་རྣམ་གཉིས་ཀྱི་བར་ན་མཛའ་བརྩེའི་མཐུན་འབྲེལ་དམ་ཟབ་བྱུང་ཡོདཔ་ལས་རྒྱལ་ཁབ་གཉིས་ཀྱི་ཤུལ་འཛིན་དབུ་ཁྲིད་ཚུ་གིས་ཡང་དེ་བཟུམ་སྦེ་ར་ཕྱག་འགན་བཞེས་ཏེ་ཡོད་མི་ལས་བརྟེན་ཨམ་ཨིན་དི་ར་གཱན་དྷི་མཆོག་གིས་འབད་རུང་རྒྱ་གར་གྱི་སྲིད་བློན་གྱི་གོ་གནས་བཞེས་པའི་ཤུལ་ལས་སྤྱི་ལོ་1968ལུ་འབྲུག་ལུ་ཉིནམ་གསུམ་གྱི་རིང་གཟིགས་སྐོར་ནང་བྱོན་གནང་ནུག། ཧེ་མ་གནམ་ལོ་1958ལུ་ཡབ་ཇ་ཝར་ལཱལ་ནེ་རུ་མཆོག་དང་གཅིག་ཁར་འགོ་དང་པ་འབྲུག་ལུ་འོངམ་ད་ལམ་འགྲུལ་ཉིནམ་དྲུག་འགོར་མི་དེ་ད་རེས་ཆུ་ཚོད་6མ་ལངམ་ཅིག་གི་ནང་འཁོད་ལྷོད་ཚུགས་མི་དེ་ལོ་ངོ་བཅུ་ཐམ་གྱི་ནང་ལུ་ཡར་རྒྱས་སོང་ཡོད་པའི་གི་རྟགས་མཚན་ཨིན་པས་ཟེར་གསུངས་གནང་ཡོདཔ་ཨིན་མས། ཏེ་སྲིད་བློན་མཆོག་འབྲུག་ལུ་བཞུགས་པའི་རིང་ཕུན་ཚོགས་གླིང་ལས་ཐིམ་ཕུག་གི་གཞུང་ལམ་གསརཔ་གི་སྒོ་འབྱེད་རྟེན་འབྲེལ་ཡང་གཟིགས་གནང་ཡོདཔ་མ་ཚད་ཐིམ་ཕུག་ལུ་རྒྱ་གར་གཞུང་ཚབ་ཡིག་ཚང་གསར་ཁང་གི་འཇམ་རྡོའི་རྟེན་འབྲེལ་ཡང་བརྩིས་གནང་སྟེ་རྒྱ་འབྲུག་གཉིས་ཀྱི་བར་ན་གཞུང་འབྲེལ་གྱི་ཐོག་ལས་མཐུན་ལམ་གཞི་བཙུགས་གནང་ཡོདཔ་ཨིན་མས། དེ་ལས་ལོ་གཉིས་ཀྱི་ཤུལ་ལས་སྤྱི་ལོ་1970ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་འབྲུག་གཞུང་ཕྱི་འབྲེལ་ལྷན་ཁག་གཞི་བཙུགས་གནང་། དེ་ལས་རྒྱ་གར་གྱི་རྒྱལ་ས་ལྟེ་བ་ནིའུ་ལྡི་ལི་ལུ་རྒྱ་གཞུང་འབྲུག་གི་གཞུང་ཚབ་ཡིག་ཚང་གཞི་བཙུགས་གནང་ནུག། ཏེ་ལོ་འདི་ནང་ར་འབྲུག་ལུ་རྒྱ་གར་གྱི་སྲིད་འཛིན་བི་བི་གི་རི་མཆོག་གཞུང་དོན་གཟིགས་སྐོར་ལུ་བྱོན་གནང་ཡོདཔ་ཨིན་མས། ཏེ་བི་བི་གི་རི་མཆོག་ང་བཅས་རའི་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ཀྱི་དབུ་ཁྲིད་ཀྱི་གཟིགས་སྐོར་ལུ་བྱོན་མི་འགོ་དང་པ་ཨིན་མས། དོ་རུང་སྤྱི་ལོ་1970ལུ་མི་དབང་མཆོག་གིས་རྒྱ་གར་གྱི་རྒྱལ་ས་ལྟེ་བ་ནིའུ་ལྡི་ལི་ལུ་གཞུང་འབྲེལ་གཟིགས་སྐོར་ནང་བྱོན་ཏེ་རྒྱ་གར་གྱི་དབུ་ཁྲིད་དང་གཞན་ཆེ་མཐོའི་འགོ་དཔོན་ཚུ་དང་གཅིག་ཁར་མཇལ་འཕྲད་གནང་མི་དེ་གིས་རྒྱ་འབྲུག་གཉིས་ཀྱི་མཐུན་ལམ་འདི་སྔར་ལས་ལྷག་སྟེ་ཡར་རྒྱས་གནང་ཡོདཔ་ཨིན་མས། By ending our age-old policy of isolation, we have closed the door on past, and with Indian guidance and assistance have entered the modern world. There has ཏེ་མི་དབང་མཆོག་གིས་ཚོགས་ཐུན་གྱི་གསུང་བཤད་ནང་ལུ་རྒྱ་གར་རྒྱལ་ཁབ་ཀྱིས་འཆར་དངུལ་གྱི་གྲོགས་རམ་ཚུ་གནང་མི་ལུ་བཀའ་དྲིན་དགའ་ཚོར་སྦོམ་ཡོད་ཟེར་གསུངས་གནངམ་མ་ཚད་རྒྱ་འབྲུག་གཉིས་ཀྱི་མཛའ་བཤེས་མཐུན་ལམ་དམ་ཟབ་ཡོད་མི་དེ་ག་གིས་ཡང་མེདཔ་བཏང་མི་ཚུགས་ཟེར་གསུངས་གནང་ཡོདཔ་ཨིན་མས། སྤྱི་ལོ་1961ལུ་འབྲུག་གི་ལོ་ལྔའི་འཆར་གཞི་འགོ་བཙུགས་པའི་ཤུལ་ལས་རྒྱལ་སྤྱིའི་འདུས་ཚོགས་ཀྱི་འཐུས་མི་གྲངས་སུ་འགོ་དང་པ་ར་ཀོ་ལོམ་བོ་འཆར་གཞི་ནང་ཟུར་ཡོདཔ་ཨིན་མས། དེ་ལས་སྤྱི་ལོ་1969ལུ་འཛམ་གླིང་ཡོངས་ཀྱི་འགྲེམས་ཀྱི་ཚོགས་སྡེའི་འཐུས་མི་གྲངས་སུ་འཛུལ་ཞུགས་འབད་ནུག། ཏེ་མི་དབང་མངའ་བདག་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཐུགས་རིག་མཁྱེན་རྒྱ་བླ་ན་མེད་པའི་སྒོ་ལས་རང་དབང་རང་བཙན་གྱི་འབྲུག་གི་རྒྱལ་ཁབ་ཆུང་ཀུ་འདི་འཛམ་གླིང་རྒྱལ་སྤྱིའི་འཐུས་མི་རྒྱལ་ཁབ་འཛུལ་ནི་གི་དོན་ལས་ཆ་རྐྱེན་ལུ་བརྩོན་ཤུགས་བསྐྱེད་གནངམ་ལས་བརྟེན་ཏེ་སྤྱི་ལོ་1971ཟླཝ་དགུ་པའི་གི་ཚེས་21ལུ་འབྲུག་རྒྱལ་ཁབ་ཡང་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་ཡོདཔ་ཨིན་མས། With the admission of the Kingdom of Bhutan, I would like to greet His Royal Highness Prince Namgyel Wangchuck here with us. ཏེ་འཛམ་གླིང་སྤྱི་ཚོགས་དང་རྒྱལ་སྤྱིའི་ལས་ཚོགས་ཀྱི་འཐུས་མི་སྦེ་འཛུལ་ནི་ལུ་གྲོགས་རམ་ཚུ་རྒྱ་གར་གཞུང་གིས་འབད་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་བའི་གི་ཤུལ་ལས་མི་དབང་མཆོག་གིས་ནིའུ་ཡོག་ལུ་འབྲུག་གི་གཏན་འཇགས་སྐུ་ཚབ་ཡིག་ཚང་གཞི་བཙུགས་གནང་ནུག། ཏེ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་འཛམ་གླིང་ནང་འགྱུར་བ་མགྱོགས་དྲགས་སྦེ་འགྱོ་བའི་དུས་ཚོད་ལུ་གནས་སྟངས་གསརཔ་དང་བསྟུན་ཏེ་གཟུར་གནས་སྦེ་སྡོད་འོས་ས་ལས་བཏོན་ཏེ་གོང་འཕེལ་གྱི་ལམ་ལུ་ཞུགས་གནངམ་ལས་མི་དབང་མཆོག་གིས་འབྲུག་རྒྱལ་ཁབ་ནང་བསམ་བརྗོད་ལས་འདས་པའི་མི་སྡེ་དང་དཔལ་འབྱོར་དེ་ལས་སྲིད་དོན་གྱི་འགྱུར་བ་ཚུ་བྱུང་སྟེ་ད་རེས་ནངས་པའི་དུས་སྐལ་བཟོ་གནང་ཡོད་མི་ལས་བརྟེན་དཔལ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་འབྲུག་གི་རིག་གསར་བཟོ་བཀོད་ཀྱི་སྲོལ་གཏོད་གནང་མི་ཡབ་རྗེ་དམ་པ་སྦེ་ཞུཝ་ཨིན། ཏེ་འདི་གི་སྐོར་ལས་དྲག་ཤོས་པ་སངས་དབང་འདུས་དང་སློབ་དཔོན་ཉག་ཕྱི་གཉིས་ཀྱིས་བསམ་འཆར་བཤད་མི་ནང་། ད་ཁོ་གིས་རིག་གསར་གྱི་རྒྱལཔོ་བཟུམ་ཅིག་སྦེ་བྱོན་ཡི་ང་བཅས་རྒྱལ་ཁབ་ནང་ལུ། ཏེ་ཨ་ནི་བཟུམ་སྦེ་བྱོན་སྦེ་འབདཝ་ད་ད་ང་བཅས་ཀྱི་མི་སེར་མང་རབས་ཅིག་གིས་ར་ཏེ་པའོ་ད་Father of Modern Bhutan ཟེར་མིང་གཏམ་ཡང་ཨ་ནི་སྦེ་བཞག། ད་རྒྱལ་ཁབ་དང་མི་སེར་ལུ་བརྩེ་བ་འདི་གནམ་མེད་ས་མེད་ཀྱི་ཐུགས་ཀྱི་བརྩེ་བ་ཨིན། མི་སེར་གྱི་སྐྱིད་སྡུག་ག་དེ་སྦེ་གཟིགས་ནི་ན་ཡར་རྒྱས་ག་དེ་སྦེ་གཏང་དགོ་ག། ཏེ་ཨ་ནི་སྦེ་ཐུགས་བཞེད་གནངམ་མ་གཏོགས་ཅིག་པོ་ལུ་དེ་ཁར་ཁོ་ལུ་སློབ་སྟོན་པ་ཡང་མིན་འདུག། ཁོ་ལུ་ཆ་རོགས་འབད་མི་ཡང་མིན་འདུག། ཏེ་ཡར་རྒྱས་ཨ་ནེམ་ཅིག་འདི་ར་ཏེ་ད་ཏེ་ང་བཅས་རྒྱལཔོ་འབྲུག་རྒྱལ་གསུམ་པ་གིས་འགོ་བཙུགས་གནང་དཔ་ཨིན། ཏེ་ང་བཅས་རའི་མི་དབང་མཆོག་འབྲུག་རྒྱལ་ཁབ་དང་མི་སེར་ཚུ་གི་དོན་ལུ་མཐར་འཁྱོལ་ཅན་གྱི་ཕྱག་ལཱ་ལེ་ཤ་གཟིགས་གནང་ཡོདཔ་ལས་མི་དབང་མཆོག་སྤྱི་ལོ་1972ཟླཝ་བདུན་པའི་གི་ཚེས་21ལུ་གློ་བུར་དུ་ཞིང་ལུ་ཕེབས་སོང་མི་འདི་གིས་འབྲུག་གི་མི་སེར་ཡོངས་ལུ་མྱ་ངན་དང་སྡུག་བསྔལ་སྦོམ་ཕོག་ཡོདཔ་ཨིན་མས། འབྲུག་རྒྱལ་གསུམ་པ་གིས་ཏེ་གནམ་མེད་ས་མེད་ཀྱི་ཕྱག་ལཱ་ཏེ་ཡར་རྒྱས་བཏང་སྟེ་ཧེ་མ་གི་ཐོབ་ཤོག་འདི་ཚུ་ཁེབ་འདི་ཚུ་ག་ར་ཏེ་མ་བཏུབ་མི་འདི་ཚུ་ག་ར་དགོངས་ཡངས་དགོངས་ལས་གནམ་མེད་ས་མེད་དགོངས་ཡངས་ག་ར་ཏེ་དགོངས་ཡངས་རྩ་དེ་ནང་མེདཔ་སྦེ་ཏེ་དགོངས་ཡངས་བཏང་། ག་ཏོག་ཏོ་སྐྱིད་ཏོང་ཏོ་སྦེ་བཟོ་ཚརཝ་ད་ཏེ་ཁོ་ར་ཏེ་དེམ་ཅིག་བར་ན་ཏེ་དགོངས་པ་རྫོགས་ནི་འདི་གིས་ཏེ་མི་སེར་ཚུ་ག་ར་ཏེ་གནམ་མེད་ས་མེད་བློ་ཕམ་སྟེ་ག་ར་ཏེ་ས་མེད་གནམ་མེད་ཀྱི་སྡུག་བསྔལ་འོང་སྟེ་བཟོ་ནི་སྦེ་ཨིན། འབྲུག་རྒྱལ་ཁབ་འདི་ནང་ལུ་ཉིམ་དཀར་པོ་གནམ་སྲུབ་སྲུབ་བཟུམ་ཏེ་ཐལ་སོ་ཡི་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ཐལ་དགོ་མི་གི་བློན་ཆེན་འདི་ཚུ་ག་ཅི་སྨོ་ཟེར་སླབ་དོ་ཅིག་འབད་བ་ཅིན་ཏེ་བློ་ཕམ་དགོ་མི་ཁུངས་ག་ཅི་སྨོ། དང་པ་ང་བཅས་ར་གི་གཏམ་དཔྱེ་གཏམ་འདུག། ཏེ་ཏེའུ་ཏོག་ས་ཁྲོད་པོ་ཀོ་ཟེར་སླབ་པའི་གི་དཔྱེ་གཏམ་ཅིག་འདུག། དེ་ལྟ་བུ་ཅིག་སྦེ་ཏེ་གཤགས་ཏེ་ཏེ་མར་རོགས་ཀྱི་གཡུས་ཁ་སྦེ་ཡར་སོང་སྦེ་མི་སེར་ལུ་བློ་ཕམ་དགོཔ་ཅིག་དེ་ལས་བརྟེན་ཡར་སོ་འདུག་ཟེར་ཞུ་ནི་སྦེ་ཨིན། ད་ཏེ་གཉིས་པ་ཟེརཝ་ད་ལུ་ད་རེས་ཀྱི་ང་བཅས་རའི་རྒྱལཔོ་བཞི་པ་དེ་དགུང་ལོ་16སྦེ་བཞུགས། འབདཝ་ལས་བརྟེན་ཏེ་ཏེ་ག་ར་མི་སེར་ཆ་མཉམ་ད་ག་དེ་སྦེ་འོང་ག་ནཱ་ལས་ཕར་ད་ང་བཅས་རྒྱལཔོ་འདི་ཐད་ཁར་ཨ་ནི་སྦེ་ཐལ་སོ་འདུག་ཟེར་ཏེ་གནམ་མེད་ས་མེད་བློ་ཕམ་སྟེ་སྦེ་སྡོད་དགོ་མི་ཁུངས་འདི་བློན་ཆེན་འདི་ལས་བརྟེན་ཏེ་སྦེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱལཔོ་འདི་ཚུ་ཆེ་འབྲིང་ཆུང་གསུམ་ར་ནཱ་ལུ་མཇལ་འཕྲད་གནང་བ་ནེམ་འབད་དེ་གིས་ར་འབད་ཟེར་ཅི་རུང་གནམ་མེད་ས་མེད་སྤྲོ་བ་ལེན་ཏེ་གིས་སྦེ་གནམ་མེད་ས་མེད་ཞལ་གྱིས་ཤོག་ཤོག་ས་ཏེ་ང་བཅས་ཀྱི་འབངས་མི་སེར་འདི་ཚུ་དང་ཏེ་མཇལ་འཕྲད་གནང་སྟེ་གིས་སྦེ་ཨ་ནེ་སྦེ་ཏེ་འབད་དེ་ར་འབད་ཟེར་ཅི་རུང་གནམ་མེད་ས་མེད་ཐུགས་འཇམ་ཏོང་ཏོ་གི་སྒོ་ལས་ཏེ་ཞལ་གྱིས་ཤོག་ཤོག་ས་ར་ཏེ་དེ་སྦེ་མཛད་གནང་མི་ལགས། ཏེ་འཆམ་དང་ཏེ་ཞབས་ཁྲ་འདི་གནམ་མེད་ས་མེད་སྤྲོ་བ་ཡོད་ལགས། ཏེ་ཁོ་ར་གིས་མཁྱེན་ཡང་མཁྱེན་མི་གནམ་མེད་ས་མེད་ཞབས་ཁྲ་ཡང་མཁས་དྲགས་སྦེ་གནང་མི། ཏེ་མདའ་རྩེད་འདི་གུ་ཏེ་གནམ་མེད་ས་མེད་མཁས་དྲགས་སྦེ་ཏེ་ཕྱག་ཡང་གཡས་གཡོན་མེད་པར་སྦེ་དེ་སྦེ་གནང་མི་ཨིན་ཟེར་ཏེ་དེ་སྦེ་ཞུ་ནི་ཨིན་ལགས། མདའ་རྩེད་འདི་གུ་གནང་ས་ལུ་ཏེ་གནམ་མེད་ས་མེད་སྤྲོ་བ་བསྐྱེད་དེ་ཨ་ནི་སྦེ་ཏེ་ཞུ་མི་ཅིག་ཨིན། ཏེ་ཨིན་དེ་ར་འབད་ཟེར་ཅི་རུང་དེམ་ཅིག་བར་ན་ལུ་ཏེ་སྐུ་ཚེ་བར་ཆད་ཞུགས་སྦེ་གནམ་མེད་ས་མེད་ཏེ་ང་བཅས་ཀྱི་རྒྱལཔོ་འདི་སྐུ་ཚེ་ཐུང་སྟེ་གིས་སྦེ་ཏེ་དེ་ལས་དགོངས་པ་རྫོགསཔ་ད་ཏེ་ང་བཅས་ཀྱི་འབངས་མི་སེར་འདི་ཚུ་གནམ་མེད་ས་མེད་ཏེ་ཏེ་མི་དབང་མཆོག་གི་ཐུགས་ཀྱི་རེ་སྨོན་ཟེར་རུང་རྒྱལ་སྲས་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་རྒྱལ་སྲིད་སྐྱོང་གནང་མིའི་དུས་སྐབས་ལུ་འབྲུག་རྒྱལ་ཁབ་འདི་ནང་གི་འབངས་མི་སེར་ཚུ་ཡར་རྒྱས་གོང་འཕེལ་དང་ བདེ་སྐྱིད་ཕུན་སུམ་ཚོགས་ཏེ་སྡོད་ནི་འདི་ཨིན་ཟེར་གསུངས་གནང་ཡོདཔ་ཨིན་མས། ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་ཀླད་ཀོར་2336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོགས་དཔོན་བགྲེསཔ་དྲག་ཤོས་ཨོ་རྒྱན་རྡོ་རྗེ་དང་ཨ་ཞེ་བི་དཱ་གཉིས་ཀྱིས་གཙོས་དད་ལྡན་བསྟན་པའི་སྦྱིན་བདག་ཚུ་གིས་མཛད་ཐོག་བུམ་ཐང་སྐོར་བཞི་ལྷ་ཁང་ལུ་ལོ་ལྟར་གནང་སྲོལ་ཡོད་པའི་རྒྱལ་ཁབ་དང་བསྟན་སྤྱིའི་སྐུ་རིམ་བཛྲ་གུ་རུ་དུང་སྒྲུབ་དེ་རང་ཟླ་3པའི་ཚེས་15ལས་འགོ་བཙུགས་ཉིན་གྲངས་15གི་རིང་ཀྲོང་གསར་རབ་སྡེ་དང་བུམ་ཐང་བྱ་དཀར་བླམ་གནས་བརྟན་གཉིས་ཀྱིས་གཙོས་པའི་དགེ་སློང་ཞལ་གྲངས་200དེ་ཅིག་གིས་གནང་ནི་ཨིནམ་ལས་དད་ལྡན་ཡོངས་བཛྲ་གུ་རུ་བགྱང་ནི་དང་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQRལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQRའདི་ལག་ལེན་འཐབ་གནང་ཟེར་ཞུ་ནི།